ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་དགེ་སྐྱོང་བའི་དགེ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་གྱི་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་མཆོག་གིས་ཏེ་ད་རིས་ལས་འགོ་བཙུགས་ཏེ་ལྷུན་རྩེ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་13་པ་དེ་དབུ་བཞུགས་གནང་དོ་ཡོདཔ་ཨིན་པས། ཏེ་ཨུ་ཚུགས་སློབ་གྲྭ་ལྟེ་བའི་ནང་ལུ་སྦེ་གནང་མི་སྨོན་ལམ་ཆེན་མོ་དེ་ནང་བླ་སློབ་དང་དགེ་སློང་ཞལ་གྲངས་3000་ལྷགཔ་ཅིག་གིས་གྲལ་བཞུགས་གནང་མི་ག་འདུག། དེ་བཟུམ་སྦེ་ཏེ་དད་ཅན་གྱི་མི་སེར་10000་ལྷགཔ་ཅིག་གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་དེ་འགྲོ་བ་རིགས་དྲུག་གི་སེམས་ཅན་ཚུ་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། ཏེ་ད་རིས་སྐྱབས་རྗེ་རིན་པོ་ཆེ་གིས་ཏེ་གཏེར་སྟོན་སངས་རྒྱས་གླིང་པའི་གི་གཏེར་ཆོས་བླ་མ་དགོངས་པ་འདུས་པའི་གི་ཏེ་ཆོས་སྐོར་གྱི་དབང་ལུང་ཁྲིད་གསུམ་གནང་མི་ག་ཡོད་མི་དེ་ད་རིས་སྨོན་ལམ་ཆེན་མོ་མ་གྲོལ་ཚུན་ཚོད་ལུ་ཏེ་མཚམས་འཇོག་གནང་ཡོདཔ་ཨིན་མས། དུས་ཅི་ན་གཞོན་ཚུ་གི་རྟགས་མ་གི་ལས་རིམ་དེ་ཐེངས་16་པའི་གི་ནང་ལས་ཏེ་སྤུ་ན་ཁ་ལུ་ཡོད་པའི་ཨོ་རྒྱན་རིག་པའི་འབྱུང་གནས་ཀྱི་སློབ་ཕྲུག་གཡུ་སྒྲོན་ལགས་ཀྱིས་མཚོ་མོ་གིས་ཏེ་རྒྱལ་ཁ་ཐོབ་ནུག། ཏེ་ད་ལས་ཕར་མོ་གིས་ཕྱི་རྒྱལ་ལུ་ཤེས་ཡོན་སྦྱང་ནི་གི་ཏེ་སློབ་གཉེར་གྲོགས་རམ་ཐོབ་ནི་ཨིནམ་ད་ཏེ་ལས་རིམ་འདི་ནང་ལུ་རྫོང་ཁག་20་གི་ནང་ལས་སློབ་ཕྲུག་80་གིས་གྲལ་ཁར་གཏོགས་ནུག། ཏེ་ཁ་ཙ་མཐའ་དཔྱད་ཀྱི་ལས་རིམ་ནང་ལུ་བློན་ཆེན་ཚེ་རིང་སྟོབས་རྒྱས་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། ལོ་ལྟར་གྱི་ལས་རིམ་ཅིག་ཨིན་མི་ན་གཞོན་གསེར་གྱི་རྟགས་མའི་ལས་རིམ་ནང་རྒྱལ་ཁབ་ནང་འཁོད་ལས་སློབ་ཕྲུག་80་ལྷགཔ་ཅིག་ཐིམ་ཕུག་ལུ་འཛོམས་ནུག། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་ཤེས་ཡོན་དང་རྩེད་རིགས་དེ་ལས་བློ་རིག་དང་རིག་རྩལ་དེ་བཟུམ་སྦེ་བརྡ་དོན་སྤྲོད་ལེན་གྱི་རིག་རྩལ་ཚུ་བརྟག་ཞིབ་འབད་ཡོདཔ་ཨིན་མས། Special congratulations to this year's Golden Youth Award winner, Eden Lucky Thomo. དུས་ཅི་ན་གཞོན་གསེར་གྱི་རྟགས་མ་དེ་ཨི་ཌེན་ལགས་ཀྱིས་མཚོ་མོ་གིས་ཐོབ་ཡོདཔ་ད་མོ་གིས་སླབ་མི་ནང་གྲུབ་འབྲས་དེ་སྦེ་ཐོན་མི་ལུ་དགའ་བ་ཚད་མེདཔ་ཅིག་བྱུང་ཡི་ཟེར་བཤད་ཅི། I did not even think that I stood a chance because I could see that every other nominees were equally competent. གཞན་མི་མཉམ་རོགས་ཚུ་ཡང་ལྕོགས་གྲུབ་ཅན་ཙང་ཙ་ར་འབདཝ་ལས་རྒྱལ་ཁ་འདི་ང་གིས་ཐོབ་འོང་ཟེར་རེ་བ་ར་མ་དེ། ལས་རིམ་འདི་ནང་འགྲན་བསྡུར་གྱི་དབྱེ་ཁག་ལེ་ཤ་ཡོདཔ་ལས་གྲལ་ཁར་གཏོགས་ཡོད་པའི་ངོས་འཛིན་གྱི་ལག་ཁྱེར་འདི་རྐྱངམ་ཅིག་ཐོབ་འོང་ཟེར་མནོ་ཡི། ཨིན་རུང་ད་རིས་རྒྱལ་ཁ་ཐོབ་ཡོདཔ་ལས་ལྟ་རྒྱ་མཐོང་རྒྱ་ཚུ་ཡར་དྲག་འགྱོ་ནི་ཨིནམ་མ་ཚད་མ་འོངས་པའི་ནང་ཡང་གོ་སྐབས་ལེགས་ཤོམ་ཚུ་ཐོབ་པའི་རེ་བ་ཡོད། I'm looking forward to greater opportunities in the future. དེ་དང་གཅིག་ཁར་བུམ་ཐང་ཏང་སློབ་གྲྭ་ལྟེ་བའི་སློབ་ཕྲུག་དཔལ་ལྡན་རྡོ་རྗེ་གིས་ཨང་གཉིས་པ་ཐོབ་ཡོདཔ་ད་པདྨ་དགའ་ཚལ་ཡུལ་ཅན་སློབ་གྲྭ་ལྟེ་བའི་སློབ་ཕྲུག་འཕྲིན་ལས་འོད་ཟེར་ཕུན་ཚོགས་ཀྱིས་ཨང་གསུམ་པ་ཐོན་ནུག། དེ་བཟུམ་སྦེ་པདྨ་དགའ་ཚལ་ནང་སྐོར་སློབ་གྲྭ་ལྟེ་བའི་སློབ་ཕྲུག་ཐེག་མཆོག་བློ་གྲོས་ཀྱིས་ཨང་བཞི་པ་འཐོན་ཏེ་འདུག། ན་གཞོན་གསེར་གྱི་རྟགས་མ་འདི་སྤྱི་ལོ་2005ལུ་འགོ་བཙུགས་ཡོད་རུང་གཞུང་འབྲེལ་དུ་སྤྱི་ལོ་2008ལུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ལས་རིམ་འདི་ཡང་ན་གཞོན་ཚུ་ལུ་ཤེས་ཡོན་གྱིས་མ་དོ་བར་གཞན་མི་གནད་དོན་ག་ཅི་གི་ཐད་ལས་འབད་རུང་མཁས་པ་གི་གྲུབ་འབྲས་ཚུ་སྟོན་ནི་ནང་སེམས་ཤུགས་བྱིན་ནི་གི་ས་གོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་རྫོང་ཁག་ཁ་ལ་མཚོ་ཨར་ཌེན་སྤྱི་འོག་གི་མི་སེར་ཚུ་ལུ་ཏེ་འོང་འབབ་ཀྱི་དོན་ལས་རྡོག་མ་ལུ་བརྟེན་དོ་ཡོད་རུང་ཏེ་མི་ཚུ་རྡོག་མ་པགས་ཀོ་བཤུ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་དེ་གིས་སྦེ་མི་ཚུ་གིས་རྡོག་མ་གི་ཐོན་ཤུགས་ཡར་དྲག་བཏང་ནི་དང་རྡོག་མ་ལུ་བརྟེན་དངུལ་གྱི་འོང་འབབ་ཡར་སེང་འབད་ནི་གི་དོན་ལུ་སྤྱི་འོག་འདི་ནང་གི་མི་སེར་ཚུ་ལུ་རྡོག་མ་པགས་ཀོ་བཤུ་ནི་གི་ཏེ་འཕྲུལ་ཆས་ཅིག་བྱིན་ནུག། ཨིན་རུང་ད་རེས་སྤྱི་འོག་འདི་ནང་ལུ་ཐྲི་ཕེསི་ཟེར་མི་ཏེ་གློག་མེ་གི་ཤུགས་ཚད་འདི་མེདཔ་ལས་རྡོག་མ་པགས་ཀོ་བཤུ་ནི་གི་འཕྲུལ་ཆས་འདི་གཡོག་བཀོལ་མ་ཚུགས་པར་ཡོདཔ་ཨིན་མས། ན་ཧིང་སྤྱི་ཟླ་11པའི་ནང་རྫོང་ཁག་སོ་ནམ་ལས་ཚན་གྱིས་སྤྱི་འོག་འདི་ནང་གི་མི་སེར་ཚུ་ལུ་རྡོག་མ་པགས་ཀོ་བཤུ་ནི་གི་འཕྲུལ་ཆས་ཅིག་དངུལ་ཀྲམ་འབུམ་ཕྱེད་དང་གསུམ་སྤྲོད་དེ་ཉོ་ཡོདཔ་ཨིན་མས། མེ་ཤིན་འདི་མ་པ་ཐྲི་ཕེསི་ཅིག་རྐྱངམ་ཅིག་གིས་འབད་ཚུགས་ཡོད་པ་ལགས། ཨ་ནི་ཊུ་ཕེསི་གིས་མི་ཚུགས་ཨ་ནི་འབད་མི་ཚུགས་ཡོད་པ་ལགས། ཨ་ནི་འདི་ཨ་ཙི་ཅིག་དཀའ་ངལ་ཐོན་མས་ཟེར་ཞུ་དོ་ལགས། ན་ཧིང་ང་གིས་འདི་ཨ་ནི་རྒེད་འོག་ནང་ཨ་ནི་ཡི་གུ་ཅིག་ཕུལ་ཡི་ཟེར་ཞུ་དོ་ལགས། ཨ་ནི་ང་བཅས་ཐྲི་ཕེསི་དགོ་ནི་གི་ལགས། ང་བཅས་ནཱ་ལུ་མགྱོགས་པ་ར་གློག་ཤུགས་གསུམ་ཕེསི་འབད་མི་ཅིག་ཐོབ་ཚུགས་པའི་རེ་བ་བསྐྱེད་དོ། ཏེ་རྡོག་མ་འདི་སེར་རུ་རུ་མཚམས་ཅིག་འགྱོ་བའི་སྒང་ལས་བསྡུ་སྟེ་བཞགཔ་ཨིན། ཏེ་པདྨ་དགའ་ཚལ་ལུ་འབྲུག་གློག་མེ་ལས་འཛིན་གྱི་ཡིག་ཚང་དང་འཁྲིལ་བ་ཅིན་སྤྱི་འོག་འདི་ནང་གློག་ཤུགས་ཡར་སེང་འབད་ནིའི་དོན་ལས་མ་དངུལ་གྱི་གྲོས་འཆར་ཚུ་བཙུགས་ཏེ་ཡོདཔ་ལས་ད་རེས་ཡིག་ཚང་ལྟེ་བ་ལས་ལན་གསལ་ལུ་སྒུག་སྟེ་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ཀྱི་མི་སེར་ཚུ་ཡང་འབྲུག་གློག་མེ་ལས་འཛིན་གྱིས་མགྱོགས་པ་ར་གློག་ཤུགས་ཡར་སེང་འབད་དེ་གནང་བའི་རེ་བ་བསྐྱེད་དེ་འདུག། རྡོག་མ་ལགཔ་གིས་པགས་ཀོ་བཤུབ་ནི་འདི་ལཱ་ཁག་འདུག། ཏེ་ན་ཧིང་རྡོག་མ་པགས་ཀོ་བཤུབ་པའི་སྐབས་ཀྱི་ན་ཟུག་འདི་ད་ལྟོ་ཡང་སངས་མ་ཚུགས་པར་ཡོད། ཨིན་རུང་རྡོག་མ་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་ཐོབ་སྟེ་ཡོདཔ་ལས་དེ་དང་བསྟུན་པའི་གློག་མེ་གི་ཞབས་ཏོག་ཡང་མགྱོགས་སུ་ཅིག་སྦེ་ཐོབ་པའི་རེ་བ་བསྐྱེད་དོ། ཏེ་རྡོག་མ་འདི་པགས་ཀོ་བཤུབ་སྟེ་བཙོང་ཚུགས་པ་ཅིན་གོང་ལེགས་ཤོམ་ཐོབ་པས། ཧེ་མ་འབད་བ་ཅིན་ཏེ་ང་བཅས་ལགཔ་གིས་པགས་ཀོ་བཤུབ་དཀའཝ་སྤྱད་དེ་སྡོད་པ་ལགས། ཨ་ནི་འདི་ད་རེས་ནངས་པ་འདི་གཞུང་བཀའ་དྲིན་ཆེ་ནི་སྦེ་ཏེ་ང་བཅས་མེ་ཤིན་ཅིག་གནང་དེ་ལས་སྦེ་ང་བཅས་གནམ་མེད་ས་མེད་ཡར་རྒྱས་འགྱོ་ནི་གི་རེ་བ་བསྐྱེད་དོ་ཟེར་ཞུ་དོ་ལགས། ཏེ་རྡོག་མ་པགས་ཀོ་བཤུབ་ནིའི་འཕྲུལ་ཆས་འདི་གིས་སྤྱི་འོག་འདི་ནང་གི་ཁྱིམ་གུང་པ་10དེ་ཅིག་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་ཡོདཔ་ད་ལོ་ཨ་རྟག་ར་སྤྱི་འོག་འདི་ནང་ལས་རྡོག་མ་མེ་ཊིག་ཊོན་4དེ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་ཁ་ཙ་ཕྱི་རུ་ཨརཐ་ཨ་ཝར་ཟེར་མི་ཏེ་གནམ་གཤིས་འགྱུར་བ་དང་འབྲེལ་བའི་གི་གོ་བརྡ་སྤྲོད་ནི་གི་དུས་སྟོན་ལས་རིམ་ནང་ལུ་མི་ངོམ་བརྒྱ་ལྷགཔ་ཅིག་གིས་ཏེ་ཕྱག་བརྡ་གི་ལས་རིམ་ཅིག་འགོ་འདྲེན་འཐབ་ནུག། དེ་ཁར་ཁོང་ཆ་ཁྱབ་ཀྱིས་འབྲུག་སློབ་གྲྭ་དང་ཀུན་གསལ་ཕོ་བྲང་གི་བར་ན་ལུ་ཕྱགས་སྙིགས་ཚུ་འཐུ་ཡོདཔ་ཨིན་པས། ཏེ་ལས་རིམ་འདི་ནང་ལུ་ཏེ་གྲལ་ཁར་གཏོགས་མི་མང་ཤོས་ཅིག་ར་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་རྒྱལ་པོ་གཞན་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ཏེ་དེ་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་སློབ་ཕྲུག་དང་YPO ཟེར་མི་ན་གཞོན་སྡེ་ཚན་གྱི་ཏེ་འཐུས་མི་ཚུ་ཨིན་པས། དེ་བཟུམ་སྦེ་ཏེ་འཛམ་གླིང་རི་དྭགས་མ་དངུལ་གྱི་ནང་ལས་ལས་བྱེདཔ་10གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ཏེ་འཛམ་གླིང་ཞི་བདེ་གི་དོན་ལུ་དཀར་མེ་སྟོང་མཆོད་དང་སྨོན་ལམ་ཚུ་ཡང་ཕུལ་ནུག། ཏེ་ལས་རིམ་དེ་ཡང་འཛམ་གླིང་རི་དྭགས་མ་དངུལ་གྱི་ཏེ་མཐའ་འཁོར་ཤེས་རིག་ཚོགས་སྡེ་དང་ཏཱ་ར་ཡ་ན་གཞི་ཚོགས་ཏེ་དེ་ལས་YPO ན་གཞོན་སྡེ་ཚན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཕྱག་བརྡ་གི་ལས་རིམ་འདི་མཇུག་བསྡུ་བའི་གི་ཤུལ་ལུ་Guardians of Himalayan Foothills ཟེར་མི་ཏེ་དངོས་གསལ་གློག་བརྙན་གྱི་བསྐྱར་ཞིབ་འབྲི་ནི་གི་ཏེ་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་དངུལ་རྐྱང་གི་གསོལ་རས་ཚུ་ཡང་བྱིན་ནུག། ཏེ་གློག་བརྙན་འདི་ཡང་འབྲུག་ལུ་གཅན་གཟན་སྟག་ཉམས་སྲུང་གིས་མ་དོ་བར་སྐྱེ་ལྡན་རིགས་སྣ་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་མི་ཚུ་གི་སྐོར་ལས་བཟོ་སྟེ་ཡོདཔ་ཨིན་མས། The general objective is to create awareness about climate action. The youth is the future leader of Bhutan. དུས་སྟོན་འདི་གཙོ་བོ་ར་མི་ཚུ་ལུ་གནམ་གཤིས་འགྱུར་བའི་སྐོར་ལས་གོ་བ་བརྡ་སྤྲོད་འབད་ནི་འདི་ཨིན། ན་གཞོན་ཚུ་མ་འོངས་པའི་འགོ་ཁྲིདཔ་ཨིནམ་ལས་ཁོང་ཆ་ཁྱབ་ཀྱིས་ནང་འཁོད་གོ་བརྡ་ཚུ་སྤེལ་ཏེ་མཐའ་འཁོར་གནས་སྟངས་ནང་ལེགས་བསྒྱུར་འབད་བཅུག་ནི་འདི་ཨིན། དུས་ཅི་ན་གཞོན་སྡེ་ཚན་ལེ་ཤ་ཅིག་ནང་ལས་རྒྱབ་སྐྱོར་ཚུ་ཐོབ་ཚུགས་ཅི། Managed to get support from many of the youth organizations. ཐིམ་ཕུག་ཁས་བླངས་རི་མོ་ཚོགས་པའི་གི་ནང་ལས་ཏེ་ཡོངས་གྲགས་ལུ་ཨ་ཞང་ཀརྨ་དབང་འདུས་དང་པདྨ་ཚེ་རིང་གིས་ཏེ་ནིའུ་ཡོག་ལུ་འགོ་འདྲེན་འཐབ་པའི་སྒང་ཡོད་མི་ཏེ་རི་མོ་གི་འགྲེམས་སྟོན་ལས་རིམ་ཅིག་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ནང་ལུ་ཨ་ཞང་ཀརྨ་གིས་འགྲེམས་སྟོན་ཁང་གི་ཐོག་དྲུག་པ་ལས་རླུང་རྟ་གི་དར་སྣ་ལྔ་དཔྱངས་ཏེ་ཏེ་འགྲེམས་སྟོན་འབད་དོ་ཡོདཔ་ད་པདྨ་ཚེ་རིང་གིས་སངས་རྒྱས་ཀྱི་སྐུ་འདྲའི་རི་མོ་ཅིག་འགྲེམས་སྟོན་འབད་བའི་སྒང་འདུག། ཏེ་འབྲུག་པའི་རི་མོ་མཁནམ་གཉིས་ཀྱིས་འགྲེམས་སྟོན་ཁང་འདི་ནང་ལུ་སྤྱི་ཟླ་འདི་གི་སྤྱི་ཚེས་15ལས་འགྲེམས་སྟོན་འབད་ནི་འགོ་བཙུགས་ཏེ་ཡོདཔ་ད་དེ་ནང་མང་ཤོས་ཅིག་ར་ཧི་མ་ལ་ཡ་གི་ལུང་ཕྱོགས་ཀྱི་ནང་ལས་ཨིན་མི་ཏེ་གཞན་མི་ དེང་སང་གི་རི་མོ་མཁནམ་ཏེ་30་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་འདི་ནང་ལུ་ཧི་མ་ལ་ཡ་གི་རི་མོ་ཚུ་འཛམ་གླིང་ནང་ལུ་ཏེ་གསལ་སྟོན་འབད་མི་འགྲེམས་སྟོན་ཁང་ཅིག་ཨིན་མས། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་བ་ཅིན་ནངས་པ་རང་ཟླ་2་པའི་ཚེས་15་གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་7་དང་སྐར་མ་37་ལས་བཟངམ་ལས་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་དྲོ་པ་ཆུ་ཚོད་7་དང་སྐར་མ་37་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2་པའི་ཚེས་16་གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་9་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་རིག་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4་པའི་སྤྱི་ཚེས་9་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.cst.edu.bt དང་ཡང་ཅིན་བདག་སྐྱོང་འགོ་དཔོན་དང་གཅིག་ཁར་17161635་དང་བདག་སྐྱོང་ལས་རོགསཔ་དང་གཅིག་ཁར་17755313་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀ་ལས་ལྟོ་ཚོད་སོ་པ་ཅིག་འབག་ཤོག་ཝེ། འོ་འབག་འོང་དོ། ཨོའི། ཆུ་བོ་དེ་ཝེ། ཨོ་ཡབ་དེ། ཁ་ཤི་མ་གཏོགས་ཁ་ར་མ་རེགཔ་བཟུམ་ལྟོ་འདི་ར་ཟ། ཚོདམ་དེ་སྦེ་ར་བཞག་ནུག་པ་ཡ། ཚོདམ་འདི་མ་ཞིམ་དྲན་མེན་ན། ཆུམ་ག་ཏེ་ཟེར་མི་ནང་ལས་འབག་འབགཔ་སྨོ་ཟེར། ཚོདམ་ཁར་མ་ལྷོདཔ་ལས་ལྟོ་ཁོལ་མ་ཤོང་འོང་མས་ཏེ། ཨ་ནི་བཟུམ་ཅིག་གིས་ལྟོ་ཞིམ་ཏོག་ཏོ་བཟོ་བྱིན་ཏེ་ར་ཡོད་པ་ཅིན་ཏེ་ནངས་པ་ལས་ཏེ་ཚོདམ་མེད་རུང་བཏུབ་པས་ཏེ། ཨ་ཨཔ་དེ་ལྟོ་འདི་ར་ཟ་སྡོད་ས་ཨ་ནེམ་འདྲ་པོ་ཏེ། ཁྱོད་མ་ཤེས་བོ། བསམ་གྲུབ་ལྗོངས་མཁར་ཕུན་ཚོགས་ཐང་གི་ཡོངས་གྲགས་ཅན་གྱི་འབྲུག་གི་ཁམ་ཏི་ཟེར་མི་འདི་ཨིན་ཏེ། ཨ་ནཱ་ད་འབདན་ང་བཅས་ར་བསམ་གྲུབ་ལྗོངས་མཁར་ཕུན་ཚོགས་ཐང་ལས་ཐོན་མི་གི་འབྲུག་གི་ཁམ་ཏི་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་འབྲུག་མི་ཡོངས་ཀྱིས་འབྲུག་གི་ཁམ་ཏི་འདི་བཞེས་པ་ཅིན་ཚོདམ་མེད་རུང་བཏུབ་པས་མས་ལགས། ག་ར་གིས་འབྲུག་གི་ཁམ་ཏི་ཟེར་མི་འདི་བཞེས་གནང་ཟེར་ཞུ་ནི་ཨིན་ལགས། འབྲུག་གི་ཁམ་ཏི་ཟེར་མི་འདི་འབྲུག་བཟའ་ཆས་ལས་འཛིན་དང་སོ་ནམ་འཕྲུལ་ཆས་ལྟེ་བ་གཉིས་མཉམ་འབྲེལ་གྱི་ཐོག་ལས་བཟོ་སྐྲུན་འབད་བའི་ཆུམ་འདི་ཨིན། ཟ་ཡི་ཟ་ཡི་ར་ཟ་དགོ་མནོ་མི་འབྲུག་གི་ཁམ་ཏི་འདི་འབྲུག་བཟའ་ཆས་ལས་འཛིན་གྱི་ཐིམ་ཕུག་དང་ཕུན་ཚོགས་གླིང་སྤུ་ན་ཁ་དང་སྤ་རོ་གི་མཛོད་ཁང་ཚུ་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་755,000་ལེབ་བདུན་སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚད་གཅིག་ལས་བརྒལ་མེདཔ་ད་ཡང་ན་བཙོང་མ་ཚར་ཚུན་གཱ་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་17884057་དང་17980569་ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་5་པའི་སྤྱི་ཚེས་12་ལས་སྤྱི་ཟླ་6་པའི་སྤྱི་ཚེས་2་ཚུན་ཉིན་གྲངས་82་ཀྱི་རིང་ལུ་ཏི་རུ་དངུལ་ཀྲམ་160,000་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་6་པའི་ནང་ཉིན་གྲངས་12་ཀྱི་རིང་ལ་དྭགས་དང་མཚོ་པདྨ་ཚུ་ནང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། ལྟ་བཤལ་ལས་སྡེ་འདི་གིས་དད་ཅན་གྱི་མི་སེར་ཚུ་ལུ་གོང་ཚད་རིན་ཏོག་ཏོ་དང་ཞབས་ཏོག་ཚུ་བྱ་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17749861་དང་77354259་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ཀི་ལི་མཁར་དང་གཞན་གོ་ས་ལུ་མི་ཊར་25་འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བ་གོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4་པའི་སྤྱི་ཚེས་18་ཀྱི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutan Resorts Private Limited ཨ་མན་ཀོ་ར་གིས་གསལ་བསྒྲགས་འབད་མི་ནང་Assistant Reservation Manager གི་ས་སྟོང་གཅིག་དང་Reservation Supervisor གི་ས་སྟོང་གཉིས་དེ་ལས་Food and Beverage ཞབས་ཏོག་ལས་ཁུངས་ནང་ས་སྟོང་བཞི་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་amankorasus@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གསུམ་པའི་གི་སྤྱི་ཚེས་30་རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་འབྲུག་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10ལུ་ལྷོད་དགོ་ཟེར་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་སྤ་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་སྦྱོང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་གཉིས་པའི་21ལས་གནམ་གང་སྤྱི་ཟླ་གསུམ་པའི་སྤྱི་ཚེས་31ལས་སྤྱི་ཟླ་བཞི་པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་གནང་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ད་རིས་ཀྱི་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ང་བཅས་ལས་རིམ་བཟོ་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་དང་སྤ་རོ་དབང་གསལ་སྤེལ་ཁང་ནང་ལས་རྫོང་ཁ་འགྱུར་མེད་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་21གི་ཚེ་ན་གཞོན་གསེར་གྱི་རྟགས་མ་གི་ལས་རིམ་ཐེངས་16པའི་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡི། རྒྱ་གར་གྱི་བློན་ཆེན་གྱིས་འབྲུག་གི་ལོ་ལྔའི་འཆར་གཞི་13པ་དང་དཔལ་འབྱོར་ལྷན་ཐབས་ཀྱི་མ་དངུལ་ལུ་རྒྱ་གར་གཞུང་གི་ཧོངས་ལས་རྒྱབ་སྐྱོར་ཡར་སེང་འབད་དེ་གནང་འོང་ཟེར་གསུངས་ཡོདཔ་ཨིན་མས། དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་ཅིག་སྒོ་ཕྱེ་མི་དེ་གིས་སྤ་རོ་ལས་སྐྱེས་ལོ་38ལང་མི་ཕ་ཇོ་དངོས་གྲུབ་ལུ་བཙོན་ཁྲིམས་ལོ་21ལྷགཔ་ཅིག་བཀལ་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་21གི་ཚེ་ན་གཞོན་གསེར་གྱི་རྟགས་མ་གི་ལས་རིམ་ཐེངས་16པའི་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། ཏེ་གཟའ་ཟླཝ་ལས་འགོ་བཙུགས་ཏེ་ཡོད་མི་ལས་རིམ་དེ་ནང་ལུ་སློབ་ཕྲུག་80གིས་གྲལ་ཁར་གཏོགས་ཏེ་ཡོདཔ་ད་ཁོང་ཆ་ཁྱབ་ཡང་རྫོང་ཁག་20ནང་ལས་མི་ངོམ་བཞི་བཞི་གདམ་ཁ་རྐྱབ་སྟེ་ཡོད་མི་ཚུ་ཨིན་མས། ཏེ་ན་གཞོན་གསེར་གྱི་རྟགས་མའི་ལས་རིམ་འདི་མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོདཔ་ད་ལས་རིམ་འདི་ཡང་ན་གཞོན་གོང་འཕེལ་མ་དངུལ་གྱིས་འགོ་འདྲེན་འཐབ་དོ་ཡོདཔ་ཨིན། ཏེ་ལོ་ལྟར་བཞིན་དུ་ར་ན་གཞོན་གསེར་གྱི་རྟགས་མ་ཐོབ་མི་སློབ་ཕྲུག་འདི་གིས་འཛམ་གླིང་ནང་ལུ་United World Colleges ཟེར་མི་མཐོ་རིམ་སློབ་གྲྭ་མ་འདྲཝ་ཚུ་ནང་ལུ་ཤེས་ཡོན་གྱི་སློབ་གཉེར་གྲོགས་རམ་ཐོབ་ཨིན་མས། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་འབྲུག་གི་ལོ་ལྔའི་འཆར་གཞི་13པའི་ནང་རྒྱ་གར་གཞུང་གི་ཧོངས་ལས་རྒྱབ་སྐྱོར་ཡར་སེང་འབད་དེ་གནང་ནི་ཨིན་པས་གསུངས་ཡོདཔ་ཨིན་མས། ད་རུང་རྒྱ་གར་གྱི་བློན་ཆེན་གྱིས་འབྲུག་གཞུང་གི་ཧོངས་ལས་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཡང་གནང་ནི་སྦེ་ཁས་ལེན་གནང་ནུག། དེ་ཡང་འབྲུག་གི་བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱ་གར་ལུ་གཟིགས་སྐོར་གནང་མི་དང་བསྟུན་རྒྱལ་ཁབ་གཉིས་ཀྱི་མཉམ་འབྲེལ་གྱི་སྙན་ཞུ་འབད་མི་དང་འཁྲིལ་ཏེ་ཨིན་མས། ད་རུང་རྒྱ་གར་གཞུང་གིས་འབྲུག་གི་ནུས་ཤུགས་དང་ནམ་མཁའི་འཕྲུལ་རིག་ཤེས་རིག་དང་གཞན་མི་ཁག་ཆེ་བའི་ལས་རིམ་ཚུ་ནང་ལུ་ཡང་རྒྱབ་སྐྱོར་ཡོདཔ་ཨིན་མས། རྒྱལ་ཁབ་གཉིས་ཀྱི་མཉམ་འབྲེལ་སྙན་ཞུ་དེ་ནང་ལུ་རྒྱ་གར་གཞུང་གི་གོང་འཕེལ་གྱི་རྒྱབ་སྐྱོར་ཚུ་ཡང་གཞི་རྟེན་མཁོ་ཆས་གོང་འཕེལ་དང་འཁོར་ལམ་དེ་ལས་རེ་ལི་དེ་ལས་མཁའ་འགྲུལ་གྱི་མཐུད་འབྲེལ་ཡར་དྲག་བཏང་ནི་དེ་བཟུམ་སྦེ་སོ་ནམ་དང་གསོ་བ་ཤེས་རིག་དང་རིག་རྩལ་དེ་བཟུམ་སྦེ་རང་ལུགས་ཀྱི་ལམ་སྲོལ་ཉམས་སྲུང་འབད་ནི་ཚུ་ཡར་དྲག་བཏང་ནི་ཨིནམ་སྦེ་བཀོད་ནུག། ད་རུང་རྒྱལ་ཁབ་གཉིས་ཀྱི་བསམ་རྩེ་དང་ཝེསཊ་བེང་གཱལ་དེ་ལས་དགེ་ལེགས་ཕུག་དང་ཨ་སམ་གྱི་བར་ན་རེ་ལི་ལམ་འགོ་བཙུགས་ནི་གི་སྐོར་ལས་ཡང་བཀོད་དེ་ཡོདཔ་ཨིན། ཏེ་ད་རེས་རེ་ལི་ལམ་གྱི་ཐད་ཁར་མཐའ་དཔྱད་ཀྱི་ས་འཇལ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་གཟའ་པ་སངས་ཀྱི་ཚེ་རྒྱལ་ཁབ་གཉིས་ཀྱི་གཞུང་གི་དབུ་ཁྲིདཔ་གཉིས་ཀྱི་བར་ན་གསུང་གྲོས་གནང་བའི་སྐབས་རྒྱ་གར་གྱི་བློན་ཆེན་གྱིས་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རང་བྱུང་ལུང་ཕྱོགས་ཀྱི་འཆར་གཞི་འདི་ལུ་ཉེ་རང་ཡོདཔ་སྦེ་གསུངས་མི་དང་འཆར་གཞི་འདི་གིས་འབྲུག་གི་ལུང་ཕྱོགས་ནང་ལུ་ཡུན་བརྟན་དཔལ་འབྱོར་གོང་འཕེལ་དང་རྒྱལ་ཁབ་གཉིས་ཀྱི་བར་ན་དཔལ་འབྱོར་དང་མ་རྩ་གཞི་བཙུགས་ཀྱི་མཉམ་འབྲེལ་ཡར་དྲག་བཏང་ནི་ཨིན་པའི་སྐོར་ལས་ཡང་བཀོད་དེ་ཡོདཔ་ཨིན་མས། ད་རུང་གཞུང་གི་དབུ་ཁྲིདཔ་གཉིས་ཀྱིས་གློག་མེ་ཡར་དྲག་གི་མཉམ་འབྲེལ་དང་ལས་འགུལ་གསརཔ་ཚུ་གི་ལཱ་ཚུ་གི་གྲོས་བསྟུན་ཚུ་ཚ་ངེས་བཏོན་ནི་ཨིནམ་སྦེ་ཁས་ལེན་གནང་ནུག། དེ་བཟུམ་སྦེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ལཱ་གི་གྲུབ་འབྲས་དང་ཉེ་རང་དང་འཕྲུལ་ཁང་འདི་སང་ཕོད་ལས་གཡོག་བཀོལ་ནི་འགོ་བཙུགས་པའི་སྐོར་ལས་ཡང་གསུང་གྲོས་གནང་ཡོདཔ་ཨིན་མས། ཏེ་རྒྱལ་ཁབ་གཉིས་ཀྱི་བློན་ཆེན་གཉིས་ཆ་ར་གིས་ནུས་ཤུགས་ཉེན་སྲུང་གི་ཐབས་ལམ་ཚུ་གིས་མ་དོ་བར་ཉིན་དྲོད་དང་རླུང་ལས་བརྟེན་པའི་ནུས་ཤུགས་ཚུ་ནང་ལས་ཡང་མཉམ་འབྲེལ་ཚུ་འབད་ནི་སྦེ་ངོས་ལེན་གནང་ཡོདཔ་ཨིན་མས། བློན་ཆེན་གཉིས་ཀྱིས་གནམ་སྟོང་མཉམ་འབྲེལ་གྱི་ཐད་ཁར་མཉམ་འབྲེལ་གྱི་འཆར་གཞི་བཟོ་ནི་ནང་ངོས་ལེན་གནང་ཡོདཔ་མ་ཚད་འཕྲུལ་རིག་དང་ཚོང་ལཱ་འགོ་བཙུགས་དེ་ལས་ཚན་རིག་འཕྲུལ་རིག་དང་བཟོ་རིག་རྩིས་རིག་བཟུམ་གྱི་ས་གོ་གསརཔ་མ་འདྲཝ་ཚུ་ནང་མཉམ་འབྲེལ་ཚུ་རྩ་བརྟན་དང་སྒྲིང་སྒྲིང་བཟོ་ནི་སྦེ་ཞལ་འཆམ་བྱུང་ནུག། ད་རུང་རྒྱལ་ཁབ་གཉིས་ཆ་རའི་ཧོངས་ལས་ན་གཞོན་དང་རྩེད་རིགས་གོང་འཕེལ་བཏང་ནི་དང་ཤེས་རིག་གི་ལས་སྡེ་ནང་མཉམ་འབྲེལ་ཡར་དྲག་བཏང་ནི་སྦེ་ཡང་ཁས་ལེན་འབད་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལུ་མགྱོགས་སུ་ཅིག་སྦེ་ར་འབྲུག་ལུ་གཟིགས་སྐོར་ནང་བྱོན་དགོ་པའི་མགྲོན་བརྡ་ཕུལ་ཡོདཔ་ཨིན། ཏེ་མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལཝ་ད་བློན་ཆེན་མོ་དི་གིས་མགྲོན་བརྡ་དེ་ལུ་ངོས་ལེན་གནང་སྟེ་ཡོདཔ་ཨིན་མས། དེ་དང་གཅིག་ཁར་བློན་ཆེན་གྱིས་མུམ་བཱའི་ལུ་མ་བྱོན་པའི་ཧེ་མ་དྲོ་པ་ཁམས་ཅིག་ཁར་རྒྱ་གར་ནིའུ་ལྡི་ལི་ལུ་India Today Conclave ཟེར་མི་ཞལ་འཛོམས་ནང་གྲལ་བཞུགས་གནང་ནུག། དེ་སྒང་བློན་ཆེན་གྱིས་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་དགེ་ལེགས་ཕུག་གི་རང་སྐྱོང་ལུང་ཕྱོགས་ཀྱི་སྐོར་ལས་གསུང་བཤད་ཅིག་གནང་ཡོདཔ་ཨིན་མས། དེ་གི་ཤུལ་ལས་བློན་ཆེན་དང་འབྲུག་པའི་འཐུས་མི་སྡེ་ཚན་འདི་ད་རེས་ཉིནམ་ཁམས་ཅིག་ཁར་ཁྲོམ་སྡེ་མུམ་བཱའི་ལུ་ཕེབས་གནང་ནུག། ཏེ་བློན་ཆེན་གྱིས་རྒྱ་གར་གྱི་ཚོང་དང་བཟོ་གྲྭ་ཚོགས་སྡེ་གིས་འགོ་འདྲེན་འཐབ་མི་ལྟ་བཤལ་གྱི་དུས་སྟོན་ཅིག་ནང་གྲལ་བཞུགས་གནང་ཡོདཔ་ད་དེ་ཡང་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་ལས་སྡེ་འདི་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། དེ་ལས་བློན་ཆེན་དང་འབྲུག་པའི་སྡེ་ཚན་གྱིས་རཱཇ་བྷ་ཝན་ལུ་བྱོན་ཏེ་མ་ཧཱ་རཱཤྟྲ་མངའ་སྡེའི་སྤྱི་ཁྱབ་དང་གཅིག་ཁར་ཕྱད་གནང་ནུག། བློན་ཆེན་གྱིས་ནངས་པ་ཚོང་ལཱ་འབད་མི་ཚུ་དང་གཅིག་ཁར་ཕྱད་གནང་ནི་ཨིནམ་ད་དེ་ཡང་རྒྱལ་ཁབ་གཉིས་ཀྱི་བར་ན་དཔལ་འབྱོར་ཡར་དྲག་གཏང་ནི་ནང་མཉམ་འབྲེལ་དང་མ་རྩ་གཞི་བཙུགས་ཀྱི་གོ་སྐབས་ཚུ་བལྟ་ནི་གི་དོན་ལུ་ཨིན་མས། ཏེ་བློན་ཆེན་དང་འབྲུག་པའི་འཐུས་མི་སྡེ་ཚན་འདི་གཟའ་མིག་དམར་ལུ་ལོག་རྒྱལ་ཁབ་ནང་ཕེབས་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྒྱ་གར་མུམ་བཱའི་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཧེ་མའི་ལོ་ཚུ་ནང་རྒྱལ་ཁབ་ནང་གཅན་གཟན་སྟག་གི་གྱངས་ཁ་ཡར་སེང་འགྱོ་མི་དང་བསྟུན་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་དེ་ཡང་ཡར་སེང་སོང་སྟེ་འདུག། ཨིན་རུང་སྟག་གིས་མི་དང་སྒོ་ནོར་སེམས་ཅན་ཚུ་ལུ་གནོད་པ་འབྱུང་ནི་གི་ཉེན་ཁ་ཡོད་དེ་འབད་རུང་ Vanishing Treasures ཟེར་མི་ལས་རིམ་འདི་གིས་མི་དང་རི་དྭགས་སེམས་ཅན་གཉིས་ཀྱི་འབྲེལ་བ་འདི་ཡར་དྲག་བཏང་ཚུགས་དོ་ཡོདཔ་སྦེ་ཨིན་མས། ཏེ་ཀྲོང་གསར་ནུབ་རི་རྒེད་འོག་ནང་ལུ་ལས་རིམ་འདི་གིས་སེམས་ཅན་ཚུ་གི་དོན་ལས་རྩྭ་འབྲོག་ཚུ་བཟོ་སྟེ་སྦེ་ཡོད་མི་ལུ་བརྟེན་རྒེད་འོག་ནང་ལུ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་འདི་མར་ཕབ་འབད་ཚུགས་ནུག། འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་གྱིས་ནུབ་རི་རྒེད་འོག་གི་ས་ཆ་ཨེ་ཀར་100ཀ་ཀོ་ཅིག་རྩྭ་འབྲོག་སྦེ་བཟོ་ནུག། ཏེ་ནུབ་རི་རྒེད་འོག་གི་རྩྭ་འབྲོག་དང་ཕྱདཔ་ད་འཇོང་ཐང་ལུ་ཡོད་མི་རྩྭ་འབྲོག་འདི་སྦོམ་སྦེ་ཡོདཔ་ད་དེ་ཡང་འཇོང་ཐང་གི་རྩྭ་འབྲོག་འདི་ས་ཆ་ཨེ་ཀར་55དེ་ཅིག་ཁྱབ་དོ་ཡོདཔ་ད་དེ་བཟུམ་སྦེ་སེམས་སྐྱིད་ཀྱི་རྩྭ་འབྲོག་འདི་ས་ཆ་ཨེ་ཀར་45དེ་ཅིག་ནང་ཁྱབ་ཡོདཔ་ཨིན་མས། རྩྭ་འབྲོག་ཚུ་ནང་ལུ་མཚོ་དང་རོང་ཆུ་ཚུ་ཡོདཔ་མ་ཚད་རྩྭ་འབྲོག་གི་མཐའ་འཁོར་བདའ་སྟེ་གློག་མེའི་ར་བ་ཚུ་བསྒོར་ཡོདཔ་ཨིན་མས། དེ་དང་གཅིག་ཁར་མི་ཚུ་གིས་སྒོ་ནོར་སེམས་ཅན་ཚུ་རྩྭ་འབྲོག་ཚུ་ནང་ལས་ཕར་གཅན་གཟན་སྟག་ཚུ་གིས་གནོདཔ་བཀལ་བའི་ཚ་གྱང་མེད་པར་རྩྭ་ཟ་བར་བཏང་ཚུགས་ནི་ཨིནམ་སྦེ་བཤད་ཅི། ཏེ་ཧེ་མ་འབད་བ་ཅིན་མི་ཚུ་གིས་ཁོང་རའི་སྒོ་ནོར་ཚུ་གཅན་གཟན་སྟག་གི་ཁ་ལུ་ཤོར་དོ་ཡོདཔ་སྦེ་ཨིནམ་ད་དེ་ཡང་ཉིནམ་གཅིག་ལུ་ནོར་གསུམ་དང་བཞི་དེ་ཅིག་བསད་དོ་ཡོདཔ་སྦེ་ཨིན་མས། ང་བཅས་ནཱ་གཡུས་ཁ་ལུ་ནོར་བསད་ནི་འདི་ཚུ་ཨ་ཙི་གནམ་མེད་ས་མེད་ཉུངམ་ཡར་སོ་ཡི་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ང་བཅས་ཨའི་སྒང་སྟེང་རྒྱབ་ཁ་ལས་ཕར་ད་འཛུལ་ཅིག་ཏེ་ད་ནོར་གྱི་དུར་ཁྲོད་ཟེར་སླབ་ཨིན། ང་བཅས་ཨ་ནི་འབད་བ་ཅིན་ཏེ་ནོར་ཏེ་ད་རིས་ཨའི་ལས་ཕར་འཛུལ་འགྱོ་བ་ཅིན་ཕྱི་རུ་འོང་ག་མི་འོང་ག་ཏན་ཏན་ག་གིས་སླབ་མི་ཤེས་ལགས། ཏེ་ཨ་ནི་འབདཝ་ད་ད་རིས་ནངས་པ་འདི་ཨའི་ལས་ཕར་ག་ར་ར་བ་རྐྱབ་སྦེ་ནོར་ཕར་ད་འགྱོ་ས་མེད། ཕར་གྱི་སེམས་ཅན་ཚུར་ད་འོང་ས་མེད་པས། ཏེ་ཨ་ནི་སྦེ་སྟབས་བདེ་ཏོག་ཏོ་སོང་ཡི་ཟེར། ཏེ་ད་ཧེ་མ་འབད་བ་ཅིན་འདི་ནོར་འདི་མི་གཅིག་ག་ཏེ་འགྱོ་ནི་མེད་ལགས། ལྟ་བུ་ལྟ་བུ་ནོར་གྱི་རྟིང་བདའ་ད་སོང་སྟེ་འབདཝ། ཏེ་ད་ཨ་ནི་ར་བ་རྐྱབ་གཞུང་གི་ཁ་ཐུག་ལས་གྲོགས་རམ་གནང་སྦེ་སྦེ་ར་བ་རྐྱབ་ཞིནམ་ལས་ཚུར་ཏེ་ད་ང་བཅས་ག་ཏེ་ར་འགྱོ་སྟེ་འབད་རུང་ཏེ་ནོར་ད་ལྟ་སྟེ་སྡོད་མི་ཡོད་རུང་ཨིན་པས་མེད་རུང་ཏེ་ད་ཚ་གྱང་མེད་པ་ལགས། སེམས་ཅན་གྱི་ས་མིག་གིས་ཏེ་ད་ཨ་ནི་ར་བ་ནང་ལུ་བཙུགས་དམ་བཞག་སྦེ་སྦེ་ཏེ་ག་ཏེ་འགྱོ་རུང་ཏེ་ད་བློ་བདེ་ཏོག་ཏོ་སྦེ་འགྱོ་ནི། ཏེ་ཀྲོང་གསར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་སྙན་ཞུ་དང་འཁྲིལ་བ་ཅིན་ཧེ་མའི་ལོ་ལྔ་ནང་ཀྲོང་གསར་ལུ་ནོར་སེམས་ཅན་580དེ་ཅིག་གཅན་གཟན་སྟག་གིས་བསད་ཡོདཔ་སྦེ་སྙན་ཞུ་འབད་ནུག། དེ་ནང་ལས་ནོར་360དེ་ཅིག་ནུབ་རི་རྒེད་འོག་ནང་ལུ་བསད་ཡོདཔ་ཨིན་མས། ཨིན་རུང་རྩྭ་འབྲོག་ཚུ་གིས་སྦེ་ཁོང་གི་སྒོ་ནོར་སེམས་ཅན་ཚུ་གཅན་གཟན་སྟག་དང་གཟིག་དེ་ལས་འཕརཝ་ཚུ་ལས་ཉེན་སྲུང་འབད་ནི་ནང་ཕན་ཐོགས་དོ་ཡོདཔ་སྦེ་བཤད་ཅི། ཏེ་རྩྭ་འབྲོག་སྦེ་བཟོ་ནི་འདི་ཡང་ལས་འགུལ་གོ་རིམ་དང་པའི་ཆ་ཤས་ལས་རིམ་ཅིག་ཨིནམ་ད་ལས་འགུལ་འདི་སྤྱི་ལོ་2019ལུ་འགོ་བཙུགས་ཏེ་དུས་ཅི་སྤྱི་ཟླ་དྲུག་པའི་ནང་མཇུག་བསྡུ་ནི་ཨིན་མས། ལས་རིམ་གོ་རིམ་དང་པའི་ནང་མི་སེར་ཚུ་ལུ་འཕྲུལ་གླང་དང་རྒུད་འཐུས་ཚུ་བྱིན་ཡོདཔ་ཨིན་མས། ད་སེམས་ཅན་འདི་ཚུ་ག་ར་བསད་སྨོ་ལགས། ཨ་ནི་གླང་རྨོ་ནི་དགྲ་བོ་འབད་རུང་ར་དེ་ལས་བ་འབད་རུང་ཨ་ནི་གླང་རྨོ་ནི་གི་ད་ཨ་ནི་འདི་ཚུ་ཡང་ག་ར་བསད་ཚར་ཡི་པ་ལགས། ཏེ་བསད་ཚར་འབད་ཞིནམ་ལས་ཏེ་རོགས་གཞུང་གི་ཁ་ཐུག་ལས་ལས་འགུལ་གྱི་སྦེ་མི་སེར་འདི་ཚུ་ག་ར་འཚོ་བའི་གནས་སྟངས་འདི་སོ་ནམ་ལས་བརྟེན་འབད་ནི་འདི་གིས་ཏེ་པ་ཝར་ཊི་ལར་སྤྱི་འོག་ལྔ་ནང་ལུ་ལགས་ང་བཅས་པ་ཝར་ཊི་ལར་རེ་རེ་གནང་སྟེ་ཡོད་ཟེར་ཞུ་དོ་ལགས། འདི་གིས་ཕན་ཐོགས་པས་ཟེར་ཞུ་དོ། We have done. ང་བཅས་ཀྱིས་མི་སྡེ་གཞི་བཞག་གི་ཐབས་ལམ་དཔེར་ན་རི་དྭགས་སེམས་ཅན་གྱི་སྟབས་མ་བདེཝ་ལེ་ཤ་ཡོད་ས་ལས་ཕར་གཡུས་ཁའི་མི་ཚུ་ལུ་གློག་མེའི་ར་བ་བྱིན་ནི་བཟུམ་ཚུ་འབད་ཡི། ཁོང་ཆ་ཁྱབ་ཀྱིས་ཧེ་མ་དང་ཕྱདཔ་ད་ཐོག་ལེ་ཤ་བསྡུ་ཚུགས་ཏེ་ཡོདཔ་ཨིན། ད་རུང་ང་བཅས་ཀྱིས་ཁོང་གི་ནོར་སེམས་ཅན་ཚུ་གི་དོན་ལས་རྩྭ་གཞི་བཟོ་ནི་ནང་ཆ་རོགས་འབད་དེ་ཡོད། Them develop pastures for the livestock. ཏེ་ལས་འགུལ་འདི་བརྒྱུད་དེ་ཐབས་ལམ་བསྒྱུར་བཅོས་ལེ་ཤ་ཅིག་འབད་ཡོདཔ་ལས་དེ་ལུ་མི་སེར་ཚུ་གི་ཧོངས་ལས་དགའ་ཚོར་ཡོདཔ་སྦེ་བཤད་ཅི། ཚར་གཅིག་འདི་ང་བཅས་ནཱ་གཡུས་ཁ་གི་ཨ་ལུ་ཅིག་ཏེ་ལྟ་བར་འགྱོ་བའི་སྒང་ལས་ཨ་ནི་གི་ར་བ་འདི་གི་ཕྱི་ཁར་སྟག་གསུམ་ཉལ་སྦེ་སྡོད་ནུག་ལོ། ཏེ་ཁོ་འདི་དུར་ཁྲོད་ལས་འདྲོག་ཡང་མ་འདྲོག་པར་ཚར་གཅིག་ཧང་སྟོང་མ་སྦེ་པར་ཅིག་བཏབ་དགོ་ན་ཟེར་བའི་སྒང་ལས་སྟག་ལོང་ཡར་སོ་ཡི་ཟེར་མས། ཏེ་འདི་གི་བར་ན་ར་སྟག་ལོང་འགྱོ་བའི་སྒང་ལས་ཤུལ་ལས་མནོ་བསམ་ཅིག་བཏང་མི་ཁ་ལས་ཡ་སྟག་འདི་གིས་ཁོ་གུ་འོང་པ་ཅིན་ག་དེ་སྦེ་འབད་འོང་ག་ཟེར་བའི་མནོ་བསམ་འདི་ཤུལ་ལས་རྐྱངམ་ཅིག་ལས་གིས་མ་བཏང་པས་ཟེར། ད་རུང་གཡུས་ཁའི་མི་ཚུ་གིས་ཧེ་མའི་ལོ་ཚུ་ནང་ལས་ཕྱི་རུ་མི་ཕར་ཚུར་འགྱོ་ནི་དེ་ཡང་མར་ཕབ་སོང་ཡི་ཟེར་ཨིན་མས། ཏེ་རྒྱལ་ཡོངས་གཅན་གཟན་སྟག་གི་ཞིབ་འཇུག་སྙན་ཞུ་2023ནང་ལུ་རྒྱལ་ཁབ་ནང་གཅན་གཟན་སྟག་གི་གྱངས་ཁ་འདི་སྤྱི་ལོ་2015ལུ་103འབད་ས་ལས་ད་རེས་131ལུ་ལྷོད་དེ་ཡོདཔ་སྦེ་ཨིན་མས། དེ་དང་གཅིག་ཁར་འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་ནང་སྐྱེ་ལྡན་རིགས་སྣ་དང་ས་ཆའི་འགོ་འཛིན་གྱིས་སླབ་མི་ནང་རྒྱལ་ཁབ་ནང་སྟག་གི་གྱངས་ཁ་རྩ་བརྟན་སོང་སྟེ་ཡོད་ཟེར་བཤད་ཅི། We know that's not always easy. Tigers prey on ལཱ་འདི་འཇམ་ཏོང་ཏོ་ཅིག་མེན་ཟེར་ང་བཅས་ཀྱིས་ཤེས། གཅན་གཟན་ཚུ་གིས་ནོར་སེམས་ཅན་ཚུ་ཟ། སྟག་ཚུ་གིས་སྟབས་མ་བདེཝ་བཟོ་དོ་ཡོདཔ་མ་ཚད་སྐྱེ་ལྡན་རིམ་ལུགས་ནང་ལུ་ཐབས་ལམ་ཚུ་ཡང་འགྲིགཔ་ཨིན། དེ་འབདཝ་ལས་ང་བཅས་ཀྱིས་གྲུབ་འབྲས་ཚུ་ཡང་མི་དང་རི་དྭགས་སེམས་ཅན་གྱི་སྟབས་མ་བདེཝ་ཚུ་སེལ་ཐབས་ལུ་རྩྭ་གཞི་དང་རི་རྒྱུད་ཚུ་བདག་འཛིན་འབད་ནིའི་དོན་ལུ་མ་རྩ་བཙུགས་མི་དེ་ཨིན། Resolve the issues of tigers and humans living in peaceful coexistence. We will also need to think about the habitat. ང་བཅས་ཀྱིས་མི་སྡོད་སའི་མཐའ་འཁོར་གྱི་ས་གཞི་དང་ནགས་ཚལ་ཚུ་གི་སྐོར་ལས་ཡང་མནོ་བསམ་བཏང་དགོ་པས། ཏེ་གཅན་གཟན་སྟག་འདི་ཚུ་ཉེན་སྲུང་འབདཝ་ད་ལུ་ང་བཅས་ཀྱིས་ས་གནས་འདི་ཚུ་ནང་སྟག་དང་གཅིག་ཁར་སྡོད་མི་མི་ཚུ་ལུ་ཡང་ཕན་ཐོགས་པའི་ལཱ་ཚུ་མནོ་བསམ་བཏང་དོ། Make sure that the people that are living with these tigers also benefit. ཏེ་ནུབ་རི་རྒེད་འོག་ནང་མོ་བཏབ་ཀྱི་རྩྭ་འབྲོག་གཉིསཔ་འདི་གིས་ མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་འདི་སེལ་ནི་ནང་ཕན་ཐོགས་འབྱུང་སྟེ་ཡོདཔ་མ་ཚད་ད་རུང་ལས་རིམ་གོ་རིམ་གཉིས་པའི་ནང་ཐབས་ལམ་ལེ་ཤ་སྟོན་ནི་སྦེ་འདུག། ལས་འགུལ་འདི་ཡང་འབྲུག་གཅན་གཟན་སྟག་གི་ལྟེ་བ་དང་Bhutan for Life དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཁ་ཙ་ཁ་ཉིནམ་གཞལམ་སྒང་གི་རྫོང་ཁག་ཚོགས་འདུ་ནང་ལུ་རྫོང་ཁག་བདག་སྐྱོང་གི་ཁ་ཐུག་ལས་གནད་དོན་ག་ཅི་གི་ཐད་ལས་འབད་རུང་གྲོས་ཐག་བཅདཔ་ད་ལུ་བཙག་འཐུ་ལས་གྲུབ་པའི་གི་མི་སྡེའི་འགོ་ཁྲིདཔ་ཚུ་དང་བསྟུན་གྲོས་ག་ནི་ཡང་མི་འབད་བས་ཟེར་བའི་གི་གནད་དོན་གུ་ལུ་གསུང་གྲོས་ཚ་ཕག་ཕག་སྦེ་ཡུན་རིངམོ་སྦེ་ར་གནང་ནུག། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་འབད་བ་ཅིན་ཁོང་ཆ་ཁྱབ་བཙག་འཐུ་ལས་གྲུབ་པའི་གི་ངོ་ཚབ་འབདཝ་ལས་གྲོས་ཐག་བཅད་ནི་གི་བྱ་རིམ་ཚུ་ནང་ལུ་ཞུ་དགོཔ་བཅར་དགོཔ་རེ་ཐོན་འོང་ཟེར་ཨིན་མས། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་རྫོང་ཁག་གི་གནད་དོན་ཚུ་ཁོང་ལུ་བསྟུན་གྲོས་ག་ནི་ཡང་མ་འཚོལ་བར་ཐག་བཅདཔ་མས་ཟེར་ཨིན་རུང་རྫོང་ཁག་གིས་འབད་བ་ཅིན་དེ་ཚུ་མི་བདེན་ཟེར་ཨིན་མས། མི་སྡེའི་འགོ་ཁྲིདཔ་ཚུ་གིས་བཤད་མི་ནང་རྫོང་ཁག་དང་ཁོང་གི་བར་ན་བརྡ་སྤྲོད་དང་མཉམ་འབྲེལ་ཚུ་ག་ཅི་སྦེ་མེདཔ་ཨིན་ན་ཧ་གོ་མ་ཚུགས་ཟེར་ཨིནམ་ད་ཁོང་ཆ་ཁྱབ་སྣང་མེད་སྦེ་བཞག་མི་ལུ་སེམས་མ་དགའ་ཟེར་ཨིན་མས། ཁོང་ཆ་ཁྱབ་ཀྱིས་འབད་བ་ཅིན་གཞལམ་སྒང་གི་མི་སེར་ཚུ་ལུ་ཕྱག་ལེགས་ཤོམ་སྦེ་ཞུ་ཚུགས་ནིའི་དོན་ལུ་མཉམ་འབྲེལ་དང་བསྟུན་གྲོས་ཚུ་ཁག་ཆེ་ཤོས་ཅིག་ཨིན་ཟེར་ཞུ་ཡི། ད་གྲོས་བསྟུན་འདི་ཏེ་མང་ཤོས་ར་ང་ཡོད་པ་ཅིན་འདི་གནང་ས་མ་བཞེས་ཟེར་ཞུ་ནི། གནང་ས་མ་པ་ལས་མ་མཐོང་། ཏེ་མང་ཤོས་ར་ཏེ་ཐག་ཡར་ལས་བཅད་དེ་གིས་སྦེ་ར་ཏེ་ལཱ་འབད་མཇུག་བསྡུ་ད་ཙམ་ཁྲིག་ཁྲི་སྦེ་ཏེ་ང་བཅས་མཇུག་བསྡུ་སྟེ་མི་ཤེས་པས་ཟེར་ཞུ་ནི། མ་གཞི་ང་བཅས་བཅའ་ཁྲིམས་ལྟར་དུ་འབད་བ་ཅིན་འདི་རྫོང་ཁག་བདག་སྐྱོང་འབད་རུང་འདྲ་དྲུང་ཁག་འབད་རུང་འདྲ་ཏེ་གཞན་ལས་ཀྱི་ལུང་ཕྱོགས་ཁག་གི་ཧོ་མ་ལས་སྦེ་ཏེ་ལས་འགུལ་དང་ཏེ་ཤ་ཉེ་ག་ཅི་ར་འབག་འོང་སྟེ་འབད་རུང་ཏེ་ས་གནས་ག་ཏེ་ཨིན་ན་དེའི་འགོ་ཁྲིདཔ་དང་ཏེ་མི་སེར་ཚུ་ལུ་ཏེ་གྲོས་བསྟུན་འདི་འབད་དགོ་པས། ཏེ་གསལ་རི་རི་སྦེ་ར་ཡོད་ཟེར་ཞུ་ནི་ལགས། ས་གནས་གཞུང་འདི་ཡུན་རིང་བཏུབ་སྦེ་མི་རིང་བཏུབ་སྦེ་གཞལམ་སྒང་རྫོང་ཁག་ནང་མེད་པར་ཡར་སོང་ནུག་ཟེར་ཞུ་ནི་ལགས། ང་བཅས་ཀྱིས་ཞུཝ་ད་སེམས་མི་དགའ་ཡང་མིན་འདུག་ཟེར་ཞུ་ནི། ད་ནཱ་ལས་མར་ས་གནས་གཞུང་བཞི་པ་གི་དོན་ལུ་ང་བཅས་ཀྱིས་ག་ར་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཨ་ནེ་སྦེ་མཛདཔ་ད་འབད་བ་ཅིན་ཤུལ་མ་གི་འདི་ནང་ལུ་གནམ་མེད་ས་མེད་ཐབས་ཆག་འོང་ཟེར་ཞུ་ནི་ལགས། ང་བཅས་ཀྱི་མཛད་སྒོ་རིམ་པ་འདི་ཚུ་ཡང་གཅིག་གཅིག་ལུ་མཐུན་ལམ་དང་དམ་ཟབ་ཀྱི་སྒོ་ལས་དགེ་བཤེས་ཀྱི་སྒོ་ལས་མཛད་དགོཔ་འདི་རེ་ན་རེ་ཅིག་ཨིན་ཟེར། ཨ་ཙི་ཅིག་ང་བཅས་ཀྱིས་འདི་ནང་ལུ་འཐུས་ཤོར་དོ་བཟུམ་ཅིག་སྦེ་འདི་ནང་ལུ་ང་བཅས་ར་གཅིག་གཅིག་ལུ་ཡིད་ཆེས་དང་ཡིད་ཆེས་མེདཔ་བཟུམ་ཅིག་བྱུངམ་ད་ར་དེ་ལས་གཅིག་གཅིག་ལུ་གུས་ཞབས་དང་བརྩི་བཀུར་ཡང་མེད་པའི་གི་དབང་ལུ་ཐལ་ཏེ་གིས་སྦེ་དེ་ལས་ད་མ་ཁེ་རེ་རྣམ་གསུམ་འདི་ད་ནཱ་ལས་མར་གནམ་མེད་ས་མེད་ཡིད་ཕུང་གི་དཀའ་ངལ་ཐེབས་མ་ཐོན་ཅིག་གུ་ལུ་འདི་ནང་སེལ་ཚུགས་པའི་གི་དཀའ་ངལ་འདི་ང་གིས་མ་མཇལ་ཟེར་ཞུ་ནི། ད་རུང་ནང་སྐོར་རྒཔོ་གིས་ཞུ་མི་ནང་ས་གནས་གཞུང་གི་ལམ་ལུགས་དང་སྒྲིག་གཞི་ཚུ་ལུ་ལེགས་ཤོམ་སྦེ་ར་གནས་ཏེ་འབད་བ་ཅིན་འདི་གིས་གཞལམ་སྒང་གི་ད་ལྟོ་དང་མ་འོངས་གནས་སྟངས་ཚུ་ཕན་ཐོགས་ཟེར་ཨིན་མས། ཧེ་མ་འབད་བ་ཅིན་རུང་མ་དངུལ་འདི་ཚུ་ཡང་ནང་ན་ཚུ་ཁ་བསྡམ་སྦེ་བསྡམ་རནམ་ད་ལུ་མ་བསྡམ་པའི་གི་ཧེ་མ་ད་ཨ་ནི་བཟུམ་སྦེ་འགྲོ་ཕན་འབད་སྦེ་གཅིག་ཁར་བསྟུན་གྲོས་འབད་སྦེ་ག་ཏེ་ལྷག་ནི་ཡོད་པའི་ནང་ཚུ་ག་ར་འབད་བའི་གི་ཨ་ནི་ཧེ་མ་གི་རྒཔོ་ཚུ་ལུ་གོ། ད་འབད་ཞིནམ་བསྟུན་གྲོས་ད་ཨ་ནི་ཚུ་ཡང་ག་ནི་ཡང་མེད་ཡ། མ་འབད་རུང་བཏུབ་མ་འབད་རུང་བཏུབ་ད་ཨ་ནི་བཟུམ་སྦེ་མས། དེ་ལས་ནངས་པ་གནངས་ཚེ་ཨ་ཙི་རེ་སྟབས་མ་བདེ་ཐོན་ཕར་རྒྱབ་ཁར་སྟབས་མ་བདེ་ཐོན་འབད་ཞིནམ་འགན་འཁྲི་ག་ལུ་ཕོགཔ་ང་བཅས་ལུ་བཀལ་མས། ཨ་ནི་འབད་ནི་འདི་ནཱ་ལས་ཕར་འབད་ཅིག་ག་ར་སྟབས་བདེ་ཏོག་ཏོ་འགྱོ་བ་ཅིན་གཅིག་གིས་གཅིག་དང་བསྟུན་གྲོས་ལེགས་ཤོམ་སྦེ་འབད་ན་ཨ་ནི་སྟབས་མ་བདེ་མི་ཚུ་རྒྱབ་བཤུད་རྐྱབ་ན་ཨ་ནི་གཅིག་འདི་ཐད་རི་བ་རི་སྦེ་ར་འབད་དགོ་པས་ཟེར་ཞུ་ནི། ཨིན་རུང་གཞལམ་སྒང་རྫོང་ཁག་བདག་སྐྱོང་གིས་འབད་བ་ཅིན་ཁོང་གི་ཁ་ཐུག་ལས་མཁོ་ཆེ་བའི་བྱ་སྒོའི་རིམ་པ་ཚུ་ལུ་གནས་ཏེ་ར་ཡོད་ཟེར་ཨིན་མས། ད་རུང་རྫོང་ཁག་གིས་བཀོད་མི་ནང་སྟབས་མ་བདེཝ་ཚུ་ཐོན་མི་བཅུག་ནིའི་དོན་ལུ་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་བརྡ་སྤྲོད་དང་མཉམ་འབྲེལ་ཡར་དྲག་བཏང་ཆོག་ཆོག་སྦེ་ཡོད་ཟེར་ཨིན་མས། རྫོང་ཁག་གིས་བཤད་མི་ནང་སྟབས་མ་བདེཝ་འདི་སེལ་ནིའི་དོན་ལུ་གཞན་བཟུམ་ཅིག་ལོགས་སུ་སྦེ་ཚོང་ཟེར་ཨིན་མས། ང་བཅས་ཀྱིས་འདི་དོགས་པ་ག་ནི་མེད་ཟེར་ཞུ་ནི་མེད་ལགས། ང་ར་གིས་འབད་བ་ཅིན་འདི་སྔོན་མ་འཆར་གཞི་བརྩམ་པའི་སྐབས་དེ་ལས་ང་བཅས་རྫོང་ཁག་ཚོགས་འདུ་ནང་ར་ཕུལ་དོ་ལགས། འཆར་གཞི་འདི་ཨ་ནི་སྦེ་ཨིན། ལས་སྣ་ཨ་ནི་བཟུམ་ཅིག་ས་གནས་ཨ་ནཱ་འབད་ནི་ཨིན་ཟེར་ག་ལུ་དེ་ག་ལུ་ག་ནི་ཡང་མིན་འདུག་ཟེར་ཞུ་ནི་མེད་ལགས། ཏེ་ཨ་ནི་འདི་རང་རྐྱང་གི་ཨ་ནི་ཁེ་ཕན་ལུ་བལྟ་སྟེ་གིས་ཏེ་འགྱུར་བ་ཨ་ནི་བཟུམ་བཀོདཔ་མས་ཟེར་ཞུ་ནི་ཨིན་ལགས། རྫོང་ཁག་ཚོགས་འདུ་མཇལ་བར་འཛོམས་མི་ལ་ལུ་ཅིག་གིས་ས་གནས་གཞུང་གི་འགོ་ཁྲིདཔ་ཚུ་གིས་དེ་སྦེ་སྐྱོན་བཏགས་མི་དེ་ཡང་གཙོ་བོ་ར་སྒེར་དོན་ཨིནམ་མ་ཚད་རྫོང་ཁག་ཚོགས་འདུའི་ཧོངས་ལས་ཚོགས་ཁང་ནང་སྒྲིག་ཁྲིམས་བདག་འཛིན་འབད་ནི་ལས་འཐུས་ཤོར་ཡི་ཟེར་ཨིན་མས། གཞལམ་སྒང་ལུ་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་འདི་སྤྱི་ཟླ་འདི་གི་སྤྱི་ཚེས་7གྱི་ཚེ་ཚོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་སྒོམ་དར་རྒེད་འོག་བདག་སྐྱོང་གི་ཡིག་ཚང་གསརཔ་ཅིག་ཁོ་ཡར་ཟེར་ས་ལུ་རྐྱབ་སྟེ་སྦེ་ཡོད་རུང་དེ་ཁར་ལུ་མ་སྤོ་བར་ཡོདཔ་ཨིན་མས། ཏེ་ཡིག་ཚང་གསརཔ་འདི་ཟླཝ་7གྱི་ཧེ་མ་ལས་རྐྱབ་ཚར་ཏེ་འབད་རུང་མི་ཚུ་གི་བར་ན་མ་འགྲིགཔ་ཐོན་ཏེ་སྦེ་སྤོ་མ་ཚུགས་པར་ལུས་སོ་ནུག། ཏེ་སྤྱི་ལོ་2021ལུ་རྒེད་འོག་གི་ཡིག་ཚང་རྙིངམ་འདི་ས་རུད་ཀྱི་འོག་ལུ་ཚུད་པའི་ཤུལ་བདག་སྐྱོང་གི་ལཱ་ཚུ་རྒེད་འོག་གི་མགྱོན་ཁྱིམ་ནང་ལས་འབད་དགོཔ་ཐོན་ཡོདཔ་ལས་རྒེད་འོག་གི་ཡིག་ཚང་གསརཔ་འདི་རྐྱབ་ནུག། དངུལ་ཀྲམ་ས་ཡ་12འགྲོ་སོང་བཏང་སྟེ་རྐྱབ་ཡོད་མི་རྒེད་འོག་ཡིག་ཚང་གསརཔ་འདི་ད་རེས་སྟོངམ་སྦེ་འདུག། ཏེ་ཡིག་ཚང་གསརཔ་འདི་གཙང་ཆུ་ལུ་ལུ་ད་རེས་ཀྱི་རྒེད་འོག་ཡིག་ཚང་ཡོད་ས་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་ཨིན་མས། མི་ཚུ་གིས་སླབ་མི་ནང་དངུལ་ཁང་དང་སློབ་གྲྭ་དེ་ལས་སྨན་ཁང་ཚུ་གཙང་ཆུ་ལུ་ལུ་འབདཝ་ལས་རྒེད་འོག་གི་ཡིག་ཚང་འདི་ཁོ་ཡར་ལུ་སྤོ་བ་ཅིན་མི་སེར་ཚུ་ལུ་སྟབས་མི་བདེ་ནི་མས་ཟེར་བཤད་ཅི། ནཱ་ལུ་འབད་བ་ཅིན་མི་ཚུ་སྨན་ཁང་ནང་འགྱོ་ནི་དང་སློབ་གྲྭ་ནང་ཡོད་མི་ཁོང་རའི་ཨ་ལུ་ཚུ་འཁྱིད་ནི་དེ་ལས་རྒེད་འོག་ཡིག་ཚང་ནང་འགྱོ་ནི་ཚུ་སྟབས་གཅིག་ལུ་འབད་ཚུགས་ནི་མས། ཡིག་ཚང་འདི་ནཱ་ར་བཞག་པ་ཅིན་སྟབས་བདེ་བས། སྦོ་ལོགས་ཁར་སྡོད་མི་ཚུ་ལཱ་ཁག་མི་བཏང་ནི་ཨིན་རུང་ཐག་རིང་ས་ལས་འོང་མི་ཚུ་འབད་བ་ཅིན་ལཱ་ཁག་བཏང་འོང་། ཡིག་ཚང་གསརཔ་འདི་ཐག་རིང་ས་འབདཝ་ལས་ད་རེས་ཡོད་ས་ར་སྟབས་བདེ་བས། རྒེད་འོག་ཡིག་ཚང་འདི་ད་རེས་ཡོད་ས་ར་བཞག་པ་ཅིན་དགའ་ནི་མས། དེ་མེན་པ་ཅིན་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་འགྱོ་དགོཔ་ཨིནམ་མ་ཚད་སྣུམ་འཁོར་འཚོལ་ཏེ་འགྱོ་བ་ཅིན་དངུལ་ཀྲམ་2000དེ་ཅིག་སྤྲོད་དགོ། ད་རུང་མི་ཚུ་གིས་སླབ་མི་ནང་ད་རེས་ཡིག་ཚང་སྤོ་ནིའི་ཐད་ཁར་ཁོང་ལས་ངོས་ལེན་མེད་མི་འདི་ཡང་ཧེ་མའི་མི་སྡེ་འགོ་ཁྲིདཔ་འདི་གིས་མི་མང་བསྟུན་གྲོས་ལེགས་ཤོམ་སྦེ་མ་འབདཝ་མ་ཚད་དེ་སྦེ་ཡིག་ཚང་སྤོ་ནི་ཨིན་པའི་སྐོར་ལས་བཤད་ཡང་མ་བཤད་ཟེར་ཨིན་མས། ཨིན་རུང་རྒཔོ་བགྲེསཔ་འདི་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་རྒེད་འོག་ཡིག་ཚང་ཁོ་ཡར་ལུ་སྤོ་ནིའི་དོན་ལུ་བྱ་སྒོའི་རིམ་པ་ཚུ་ག་ར་འགོ་འདྲེན་འཐབ་ཅི་ཟེར་ཨིན་མས། རྒེད་འོག་བདག་སྐྱོང་ལུ་ཡང་རྒཔོ་བགྲེསཔ་འདི་གིས་ཡིག་ཚང་སྤོ་ནིའི་སྐོར་ལས་མི་སྡེ་དང་བསྟུན་གྲོས་རྐྱབ་ཡོད་པའི་སྙན་ཞུ་ཚུ་འདུག། ཏེ་སྒོམ་དར་རྒེད་འོག་བདག་སྐྱོང་གིས་ཡིག་ཚང་གསརཔ་རྐྱབ་ནིའི་དོན་ལུ་ཟད་འགྲོ་སྦོམ་བཏང་ཡོདཔ་ལས་མི་སེར་ལ་ལུ་ཅིག་གིས་བཤད་མི་ནང་རྒེད་འོག་ཡིག་ཚང་གིས་ཡིག་ཚང་གསརཔ་ནང་མ་སྤོ་བར་གཞུང་གི་མཐུན་རྐྱེན་འཕྲོ་བརླག་བཏངམ་མས་ཟེར་ཨིན་མས། གཞུང་གིས་ནཱ་ལུ་ཡིག་ཚང་རྐྱབ་ནི་གི་དོན་ལས་ཟད་འགྲོ་སྦོམ་བཏང་ཡི། ཨིན་རུང་རྒེད་འོག་ཡིག་ཚང་འདི་ནཱ་ལུ་མ་སྤོ་བར་ཡོད། སྟབས་མ་བདེཝ་འདི་ག་ཅི་ཨིན་ན་ཧ་མ་གོ། ཡིག་ཚང་གསརཔ་ནང་མ་སྤོ་བ་ཅིན་ཡིག་ཚང་འདི་མེདཔ་ཐལ་འོང་། ཡིག་ཚང་གསརཔ་འདི་གྲུབ་སྟེ་ཡོདཔ་ལས་དེ་ཁར་སྤོ་བ་ཅིན་ལེགས་ཤོམ་འོང་། ཁོང་ཆ་ཁྱབ་ནཱ་ལུ་མ་སྤོ་མི་འདི་ག་ཅི་སྦེ་ཨིན་ན་མ་ཤེས། ཡིག་ཚང་འདི་གྲུབ་སྟེ་ཡོདཔ་ལས་ཡུན་རིངམོ་སྦེ་སྟོངམ་སྦེ་བཞག་པ་ཅིན་ཡིག་ཚང་ཡང་མེདཔ་ཐལ་དོ་འོང་། གནད་དོན་འདི་གི་སྐོར་ལས་ཁ་ཙ་རྫོང་ཁག་ཚོགས་འདུ་ནང་གསུང་གྲོས་གནང་ཡོདཔ་ད་དེ་སྒང་སྒོམ་དར་རྒཔོ་གིས་རྫོང་ཁག་ཚོགས་འདུ་ལུ་རྒེད་འོག་ཡིག་ཚང་སྤོ་ནི་ཨིན་ན་མེན་ན་གི་ཐད་ལུ་གཡུས་ཁའི་མི་སེར་ཚུ་ལས་ཚོགས་རྒྱན་12ཀྱིས་གནང་བ་ཞུ་ནུག། མ་པ་རྒེད་འོག་འདི་རྐྱབ་སྦེ་ད་ཟླཝ་བདུན་དེ་ཅིག་འགྱོ་སྟེ་འབད་རུང་ཏེ་སྤོ་མ་ཚུགས་མི་གི་གནད་དོན་འདི་ཏེ་དང་པ་ང་བཅས་མི་སེར་གྱིས་གནམ་མེད་ས་མེད་ང་བཅས་ལུ་ཉོགས་བཤད་བཀལ་ཨ་ནི་འོང་ནི་འདི་གིས་ད་སྤོ་མ་ཚུགས་ཟེར་ཞུ་ནི་ལགས། ཏེ་གཉིས་པ་འདི་འབདཝ་ད་ལུ་ང་བཅས་ཀྱི་ཅ་ཆས་ཡིག་ཚང་ནང་གི་ཅ་ཆས་འདི་ཚུ་ག་ནི་ཡང་མེད་ནི་འདི་གིས་ལགས། ཨ་ནི་འབད་ནི་འདི་གིས་མ་པ་ལས་སྤོ་མ་ཚུགས་མི་ནི་གནད་དོན་འདི་ཅིག་དེ་ལས་བརྟེན་ཨིན་ཟེར་ཞུ་ནི་ལགས། ཨིན་རུང་ཡིག་ཚང་གསརཔ་འདི་རྒེད་འོག་ཡིག་ཚང་སྦེ་རྐྱབ་ཡོདཔ་ལས་རྒཔོ་གིས་ཞུ་བ་ཕུལ་མི་འདི་ཆ་མེད་གནང་ཡོདཔ་ཨིན་མས། ཏེ་རྫོང་ཁག་ཚོགས་འདུ་གིས་རྫོང་ཁག་བདག་སྐྱོང་ལུ་སྒོམ་དར་རྒེད་འོག་བདག་སྐྱོང་ལུ་རྒེད་འོག་ཡིག་ཚང་འདི་ཁོ་ཡར་ལུ་སྤོ་དགོ་པའི་ཡི་གུ་བཏང་དགོ་པའི་བཀའ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་ཅིག་སྒོ་ཕྱེ་མི་དེ་གིས་སྤ་རོ་ལས་སྐྱེས་ལོ་38ལང་མི་ཕ་ཇོ་དངོས་གྲུབ་ལུ་ནང་གསུག་སྤྲོད་མི་དང་གཡོ་སྒྱུ་གི་ལཱ་ངན་འབད་མི་དེ་ལས་ཡིག་ཆ་ཚུ་རྫུན་མ་བཟོ་སྟེ་ཡོད་མི་དང་གཞན་མི་གནད་དོན་ཚུ་ལུ་བརྟེན་བཙོན་ཁྲིམས་ལོ་21ལྷགཔ་ཅིག་བཀལ་ནུག། ཏེ་དེ་ཡང་གནས་སྐབས་ཅིག་གི་ཁྲིམས་ཁྲི་གིས་ཉིནམ་གཉིས་ཀྱི་སྙན་གསན་འབད་བའི་ཤུལ་ལུ་སྤྱི་ཚེས་15གི་ཚེ་ཉེས་རྩོད་ཀྱི་གནད་དོན་ཁག་17གྱི་འཁྲུན་ཆོད་གནང་ཡོདཔ་ཨིན་མས། ཏེ་ཁྲིམས་ཁྲི་གསརཔ་དེ་ཡང་སྤྱི་ལོ་2022སྤྱི་ཟླ་དགུ་པའི་ནང་ཁྲིམས་སྤྱི་བློན་པོ་གིས་ཁྲིམས་ཀྱི་བྱ་རིམ་ཚུ་སྟབས་བདེ་ཏོག་ཏོ་སྦེ་འགོ་འདྲེན་འཐབ་ནི་གི་དོན་ལས་ཁྲིམས་ཁྲི་ཅིག་ལོགས་སུ་སྦེ་བཙུགས་དགོ་པའི་བཀའ་རྒྱ་གནང་མི་དང་འཁྲིལ་ཏེ་ཨིན་མས། ཉེས་ཅན་ཕ་ཇོ་དངོས་གྲུབ་ཀྱིས་བཙོན་ཁྲིམས་ལོ་9མ་ལངམ་ཅིག་བཀལ་མི་དེ་ནང་གསུག་སྤྲོད་མི་དང་ལོ་3མ་ལངམ་ཅིག་གཡོ་སྒྱུ་གི་ལཱ་ངན་འབད་མི་དེ་ལས་ལོ་5མ་ལངམ་ཅིག་དེ་ཡིག་ཆ་རྫུན་མ་བཟོ་མི་དེ་བཟུམ་སྦེ་བཙོན་ཁྲིམས་ལོ་2ལྷགཔ་ཅིག་དེ་ཡིག་ཆ་སྐྱོན་ཞུགས་འབད་མི་དང་ལོ་ཕྱེད་དང་གཉིས་དེ་ལོག་འདྲེན་འབད་ཡོད་མི་ལུ་བརྟེན་ཏེ་ཨིན་མས། ཨིན་རུང་དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཚན་དང་འཁྲིལ་བ་ཅིན་བཙོན་ཁྲིམས་ལོ་15ལྷགཔ་ཅིག་དེ་ཉེས་ཅན་གྱི་དབྱེ་རིམ་ནང་དང་གཞན་མི་ལྷག་ལུས་ཚུ་ཁྲིམས་མཐུན་བཏབ་ཆོག་པའི་བཙོན་ཁྲིམས་ཕོག་སྟེ་ཡོདཔ་སྦེ་བཤད་ཅི། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་བའི་སྐབས་སྤྱི་ལོ་2016ལས་2019གི་བར་ན་ཕ་ཇོ་དངོས་གྲུབ་ཀྱིས་ཨོ་ཌི་གི་སྐྱིན་འགྲུལ་ཁག་102ནང་ལུ་དངུལ་ཀྲམ་ས་ཡ་785ལེན་ཡོདཔ་སྦེ་ཨིནམ་ད་དེ་ནང་ལས་སྐྱིན་འགྲུལ་ཁག་82དེ་སྤྱི་ལོ་2022ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གྲལ་ཁར་ཚུད་དེ་སྦེ་ཐོན་ནུག། དེ་གིས་སྦེ་ཞིབ་དཔྱད་ཚུ་འབྲེལ་བ་ཡོད་པའི་དབང་འཛིན་ཚུ་གིས་འབད་ཡོདཔ་ཨིན་མས། ད་རུང་ཁ་ཙ་ཁྲིམས་སྒྲིག་གསརཔ་དེ་གིས་ཕ་ཇོ་དངོས་གྲུབ་ཀྱི་རྩོད་གཞི་ནང་འབྲེལ་བ་ཡོད་མི་དངུལ་ཁང་དང་ཞི་གཡོགཔ་དེ་ལས་སྒེར་སྡེ་ནང་ལཱ་འབད་མི་མི་ངོམ་49ལུ་ཡང་བཙོན་ཁྲིམས་ཚུ་བཀལ་ནུག། དེ་ཡང་ཕུན་ཚོགས་གླིང་ཁྲོམ་སྡེ་ནང་ལས་བདེ་སྐྱིད་དང་འཆི་མེད་ལྷ་སྒྲོན་གྱིས་ནང་སོ་ལེན་ཏེ་ཡིག་ཆ་རྫུན་མ་བཟོ་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་3ལས་5གི་བར་ན་བཀལ་ཡོདཔ་ཨིན་མས། དེ་བཟུམ་སྦེ་ཕུན་ཚོགས་གླིང་དྲུང་ཁག་ནང་ལས་བསོད་ནམས་རབ་རྒྱས་དང་ལྷ་མོ་སྒྲོལ་མ་ལུ་ཡང་བཙོན་ཁྲིམས་ལོ་2ལྷགཔ་རེ་བཀལ་ནུག། ད་རུང་ཁོང་མི་ངོམ་གཉིསཔོ་དེ་ནང་སོ་ལེན་མི་དང་ཡིག་ཚང་གི་བྱ་སྤྱོད་ངན་པ་འབད་དེ་འཐུས་ལེན་ཡོད་མི་ལུ་བརྟེན་གཞུང་ལུ་དངུལ་ཀྲམ་སྟོང་ཕྲག་20རེ་ལོག་བཏབ་དགོཔ་ཨིན་མས། དེ་ལས་རྒྱལ་ཡོངས་ས་སྐྱ་ལྷན་ཚོགས་ནང་ལས་དམ་ཆོས་ལྷུན་གྲུབ་རིན་ཆེན་རྡོ་རྗེ་དེ་ལས་ཚེ་བརྟན་རྡོ་རྗེ་གསུམ་ཡང་བཙོན་ཁྲིམས་ལོ་ཕྱེད་དང་གཉིས་ལས་གསུམ་དེ་ཅིག་གི་རྩིས་བཀལ་ཡོདཔ་ད་དེ་ཡང་ཁོང་འགོ་དཔོན་ཆ་ཁྱབ་ཀྱིས་ཡང་ནང་སོ་ལེན་མི་དང་ལོག་འདྲེན་འབད་ཡོད་པའི་ཉེས་པ་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ཁྲིམས་སྲུང་འགག་པ་གཉིས་ལུ་ཡང་ལོ་ཕྱེད་དང་གཉིས་ལྷགཔ་ཅིག་ལས་ལོ་5མ་ལངམ་ཅིག་གི་བཙོན་ཁྲིམས་བཀལ་ཡོདཔ་ད་དེ་ཡང་ཐུབ་བསྟན་ཆོས་བཟང་དང་ཀརྨ་འཕྲིན་ལས་གཉིས་ནང་སོ་ལེན་ནི་ནང་ཡིག་ཆ་རྫུན་མ་བཟོ་མི་དེ་ལས་ཡིག་ཚང་གི་བྱ་སྤྱོད་ངན་པ་འབད་དེ་འཐུས་ལེན་ཡོད་མི་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ད་རུང་ཁྲིམས་སྲུང་གི་མི་ངོམ་གཉིསཔོ་དེ་གིས་དངུལ་ཀྲམ་འབུམ་གསུམ་དང་སྟོང་ཕྲག་60དང་གཞན་མི་དེ་གིས་དངུལ་ཀྲམ་འབུམ་གཉིས་དང་སྟོང་ཕྲག་32མ་ལངམ་ཅིག་ལོག་བཏབ་དགོ་པའི་འཁྲུན་ཆོད་གནང་ཡོདཔ་ཨིན་མས། དེ་ཧེ་མའི་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་ནང་ལཱ་འབད་མི་གནའ་རྡོ་གིས་ནང་སོ་ལེན་མི་དང་ཡིག་ཚང་གི་བྱ་སྤྱོད་ངན་པ་འབད་བའི་འཐུས་ལེན་ཡོད་མི་ལུ་བརྟེན་བཙོན་ཁྲིམས་ལོ་8ལྷགཔ་ཅིག་བཀལ་ས་ལས་ལོ་ཕྱེད་དང་བཞི་དེ་ཉེས་ཅན་དང་གཞན་མི་ལྷག་ལུས་བཙོན་ཁྲིམས་དེ་ཁྲིམས་མཐུན་བཏབ་ཆོགཔ་སྦེ་ཨིན་མས། དེ་ལས་ཧེ་མའི་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་ནང་ལཱ་འབད་མི་ནི་ཏྲ་པྲ་སཱད་ཀར་ཀི་དེ་ཧེ་མ་ཚར་གཅིག་མི་མང་གི་བརྗེད་ཐོར་སྐྱོན་ཞུ་འབད་བའི་ཉེས་འཛུགས་བཀལ་ཡོད་རུང་ཉེས་འཛུགས་དེ་ཆ་མེད་བཏང་སྟེ་ལས་སྡེ་གི་ཧོངས་ལས་བདག་སྐྱོང་གི་ངོས་ལེན་འབད་དགོ་པའི་བཀའ་རྒྱ་གནང་ནུག། དེ་བཟུམ་སྦེ་འབྲུག་རྒྱལ་ཉེན་སྲུང་ལས་འཛིན་ནང་ལཱ་འབད་མི་གནས་བརྟན་ཚེ་རིང་དང་བསོད་ནམས་དར་རྒྱས་གཉིས་ལུ་ཡང་བཙོན་ཁྲིམས་བཀལ་ཡོདཔ་ད་དེ་ཡང་གནས་བརྟན་ཚེ་རིང་ལུ་ལོ་1དང་བསོད་ནམས་དར་རྒྱས་ལུ་ལོ་ཕྱེད་དང་གཉིས་ཀྱི་བཙོན་ཁྲིམས་བཀལ་ཡོདཔ་ཨིན་མས། དེ་ཡང་ཁོང་མི་ངོམ་གཉིསཔོ་དེ་གིས་ཡིག་ཚང་གི་བྱ་སྤྱོད་ངན་པ་འབད་བའི་འཐུས་ལེན་ཡོདཔ་ཨིན་མས། ད་རུང་རྩོད་གཞི་དེ་ནང་ལུ་འབྲུག་པན་ཇབ་དངུལ་ཁང་ནང་ལས་ལཱ་འབད་མི་དགུ་ཡང་འབྲེལ་བ་ཡོདཔ་ཨིནམ་ད་ཁོང་ཆ་ཁྱབ་ཡང་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་དེ་ཝེན་དྲ་ཀུ་མར་གུབ་ཏ་དང་བཀོད་ཁྱབ་གཙོ་འཛིན་འགོ་དཔོན་འོགམ་ཨེཤ་བྷ་དུར་རའི་དེ་ལས་ཨ་རུན་པུ་ཏི་སི་རི་དང་ཡོན་ཏན་རྡོ་རྗེ་ཏི་ལག་ཅན་གིམ་རི་དང་ཤེས་རབ་རྒྱལ་མཚན་དེ་བཟུམ་སྦེ་ཐུགས་རྗེ་བཟང་པོ་དང་སྐལ་བཟང་ཕུན་ཚོགས་དེ་ལས་ཚེ་རིང་ཚུ་ཡོདཔ་ཨིན་མས། ཏེ་ཁོང་མང་ཤོས་ཅིག་གིས་ར་ཡིག་ཚང་གི་བྱ་སྤྱོད་ངན་པ་འབད་བའི་འཐུས་ལེན་ཡོདཔ་ལས་ཁོང་ཆ་ཁྱབ་ལུ་བཙོན་ཁྲིམས་ལོ་1ལས་ལོ་3གྱི་བར་ན་བཀལ་ནུག། དེ་བཟུམ་སྦེ་འབྲུག་གི་དངུལ་ཁང་ནང་ལཱ་འབད་མི་བཀྲ་ཤིས་བསྟན་འཛིན་དང་རྡོ་རྗེ་དབང་ཕྱུག་ཏིལ་བྷ་དུར་གུ་རུང་དང་ཀརྨ་འོད་ཟེར་དེ་ལས་སྐལ་བཟང་བཀྲ་ཤིས་དང་ཏེག་བྷ་དུར་ཏི་ཝ་རི་ཚུ་ལུ་ཡང་བཙོན་ཁྲིམས་ལོ་1ལས་ལོ་7མ་ལངམ་ཅིག་གི་རྩིས་བཀལ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་ནང་སོ་ལེན་མི་དང་ཡིག་ཚང་གི་བྱ་སྤྱོད་ངན་པ་འབད་མི་དེ་ལས་འཐུས་ཚུ་ལེན་ཡོད་མི་ལུ་བརྟེན་ཏེ་ཨིན་མས། ཏེ་འབྲུག་རྒྱལ་ཡོངས་དངུལ་ཁང་ནང་ལཱ་འབད་མི་བློ་བཟང་ཉི་མ་དང་ཀུན་ལེགས་རྡོ་རྗེ་ལུ་ཡང་བཙོན་ཁྲིམས་ལོ་4ལྷགཔ་རེ་བཀལ་ནུག། ཁོང་གཉིས་ཀྱིས་ཡང་ནང་སོ་ལེན་པའི་ཁར་ཡིག་ཚང་གི་བྱ་སྤྱོད་ངན་པ་འབད་བའི་འཐུས་ལེན་ཡོདཔ་ཨིན་མས། ཏེ་འབྲུག་གོང་འཕེལ་དངུལ་ཁང་ནང་ལས་རྟ་མགྲིན་རྡོ་རྗེ་དང་ཡེ་ཤེས་སྐྱིད་ཚེ་རིང་ལུ་ཡང་ནང་སོ་དང་འཐུས་ལེན་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་2ལྷགཔ་རེ་བཀལ་ཡོདཔ་ཨིན་མས། དེ་བཟུམ་སྦེ་བཀྲ་ཤིས་དངུལ་ཁང་གི་ཨ་ཤོག་སུ་བ་གིས་ཡང་ཡིག་ཚང་གི་བྱ་སྤྱོད་ངན་པ་འབད་མི་ལུ་བརྟེན་བཙོན་ཁྲིམས་ལོ་1ལྷགཔ་ཅིག་བཀལ་ནུག། དེ་དང་གཅིག་ཁར་ཟིམ་བི་མོ་ཊརསི་ནང་ལཱ་འབད་མི་སངས་རྒྱས་རབ་བརྟན་དང་སན་ཇིབ་ནི་རོ་ལ་ས་གར་གུ་རུང་དང་སངས་རྒྱས་གཡུ་སྒྲོན་ཚུ་གིས་ཡང་ཡིག་ཆ་རྫུན་མ་བཟོ་བའི་གནད་དོན་ནང་གྲལ་ཁར་གཏོགས་ཡོདཔ་ལས་བཙོན་ཁྲིམས་ལོ་1ལས་4གི་བར་ན་བཀལ་ནུག། དེ་བཟུམ་སྦེ་སྒེར་གྱི་མི་ངོམ་ཟླ་བ་བཟང་པོ་དང་ལས་ཀྱི་མཁའ་འགྲོ་ར་ཇུ་ཨ་པྲི་ཏི་ཀརྨ་བསྟན་འཛིན་འཇིགས་མེད་དེ་ལས་ཀུན་ལེགས་དབང་འདུས་དང་ཚེ་རིང་དབང་རྒྱལ་མཆོད་རྟེན་རྡོ་རྗེ་དང་ཅནྡྲ་བྷ་དུར་ག་ལེ་དེ་བཟུམ་སྦེ་ལས་ཀྱི་རྡོ་རྗེ་དང་ཀརྨ་བསྟན་འཛིན་ཀརྨ་དངོས་གྲུབ་དང་མ་དན་བླ་མ་དགུ་ལུ་ཡང་བཙོན་ཁྲིམས་ཟླ་ངོ་1ལས་ལོ་3ཚུན་ཚོད་བཀལ་ནུག། དེ་ཡང་ཁོང་ཆ་ཁྱབ་ཀྱིས་བྱ་ངན་འདི་ཚུ་ནང་ཡིག་ཆ་རྫུན་མ་བཟོ་མི་དང་གཡོ་སྒྱུ་འབད་མི་གདོང་བརྡ་དང་བརྒྱུད་སྐུལ་འབད་མི་དང་མ་བདེན་པའི་སྙན་ཞུ་འབད་མི་ནང་སོ་དང་ངན་ལྷད་ནང་གྲལ་ཁར་གཏོགས་མི་ཚུ་ལུ་བརྟེན་ཏེ་ཨིན་མས། ཏེ་གནས་སྐབས་ཅིག་གི་ཁྲིམས་ཁྲིམས་ཀྱིས་ལོ་ལྷགཔ་ཅིག་ནང་ཕ་ཇོ་དངོས་གྲུབ་དང་འབྲེལ་བའི་རྩོད་གཞི་ཁག་104ནང་ཕྱག་ལཱ་ཚུ་གནང་ནུག། ཨིན་རུང་ཕ་ཇོ་དངོས་གྲུབ་ཀྱི་གཞི་རྩའི་གི་འཁྲུན་ཆོད་འདི་གནས་སྐབས་ཅིག་ཕར་འཕུལ་རྐྱབ་སྟེ་ཡོདཔ་ཨིནམ་ད་དེ་ཡང་ཉེས་རྩོད་ནང་ལུ་ཡང་གཞི་རྩའི་གི་གནད་དོན་ཚུ་འབྲེལ་བ་ཡོད་ནི་དེ་གིས་ཨིན་མས། ཏེ་ ཏེ་དྲང་ཁྲིམས་ལྷན་སྡེ་དང་འཁྲིལ་བ་ཅིན་ཕ་ཇོ་དངོས་གྲུབ་ཀྱིས་སྐྱིན་འགྲུལ་གྱི་རྩོད་གཞི་དང་གཅིག་ཁར་གཞན་མི་གཞི་རྩའི་གི་གཞི་ཚུ་ཉེས་རྩའི་གི་འཁྲུན་ཆོད་ཚུ་གནང་ཚར་བའི་ཤུལ་མགྱོགས་པ་ར་ལོག་སྟེ་འགོ་བཙུགས་འོང་ཟེར་ཨིན་མས། ད་རུང་གཞི་རྩའི་ནང་ལུ་དངུལ་སོར་ཆུད་འབད་ནི་ནང་གཙོ་རིམ་བཟུང་ནི་སྦེ་ཨིན་མས། ཨིན་རུང་རྩོད་གཞི་དེ་ནང་ལུ་འབྲེལ་གཏོགས་འབད་མི་འཁྲུན་ཆོད་གནང་མི་དེ་ལུ་ཁྱོད་ཀྱིས་མ་བཏུབ་པ་ཅིན་ཆེ་མཐོ་ཁྲིམས་ཀྱི་འདུན་ས་དང་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་གིས་སྤྱི་ཟླ་འདི་གི་སྤྱི་ཚེས་19གི་ཚེ་ཀུན་ཕན་མོ་ཊོརསི་ཟེར་མི་སྣུམ་འཁོར་གྱི་ཚོང་འབྲེལ་ལས་སྡེ་ལུ་ཟླཝ་གཅིག་གི་ནང་འཁོད་MGZS་ཟེར་མི་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་ལྔ་ལུ་དངུལ་ཀྲམ་15000་རེ་སྤྲོད་དགོ་པའི་གི་འཁྲུན་ཆོད་བཏོན་ཏེ་འདུག། ཨིན་རུང་ནེ་ཊ་གི་གླ་འཁོར་ཉོ་མི་ཚུ་གི་ཐད་ཁར་ལུ་ཆེ་མཐོ་ཁྲིམས་ཀྱི་འདུན་ས་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་བཏོན་མི་འཁྲུན་ཆོད་དེ་ར་ཆ་གནས་འབད་དེ་ཡོདཔ་ལས་ལས་སྡེ་དེ་གིས་རྒུད་འཐུས་སྤྲོད་མི་དགོ་ནི་ཨིན་མས། ན་ཧིང་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་55དེ་ཅིག་གིས་ཀུན་ཕན་མོ་ཊོརསི་ལས་སྡེ་གི་ཁ་ཐུག་ལས་MGZS་དང་ནེ་ཊ་གི་འགྲུལ་འཁོར་ཚུ་ཁྱད་ཆོས་དང་མཐུནམ་སྦེ་བཀྲམ་སྤེལ་མ་འབད་ཟེར་སླབ་སྟེ་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོག་བཤད་བཀོད་ཡོདཔ་ཨིན། ཏེ་དབང་འཛིན་དེ་གིས་ལས་སྡེ་དེ་ལུ་གླ་འཁོར་བཏང་མི་ཚུ་ལུ་དངུལ་ཀྲམ་30000་རེ་སྤྲོད་དགོ་པས་སླབ་ནུག། ཨིན་རུང་གླ་འཁོར་བཏང་མི་ཚུ་གྲོས་ཆོད་དེ་ལུ་བསམ་མ་རྫོགས་པར་ལས་སྡེ་དེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ཡོདཔ་ཨིན། དེ་ལུ་རྫོང་ཁག་ཁྲིམས་ཀྱི་འདུན་ས་གིས་MGZS་དང་ནེ་ཊ་གི་འགྲུལ་འཁོར་གཉིས་ཆ་ར་ལུ་རྒུད་འཐུས་དངུལ་ཀྲམ་30000་རེ་སྤྲོད་དགོཔ་མེདཔ་སྦེ་མཐོང་ནུག། དེ་ཡང་རྫོང་ཁག་ཁྲིམས་ཀྱི་འདུན་ས་དང་འཁྲིལཝ་ད་གླ་འཁོར་བཏང་མི་ཚུ་གིས་ཉོག་བཤད་ཚུ་ཞག་དུས་ཁར་བཀོད་དེ་མེདཔ་མ་ཚད་འབྲེལ་ཡོད་དབང་འཛིན་དང་ཀུན་ཕན་མོ་ཊོརསི་ལས་སྡེ་ནང་ལས་མཁས་མཆོག་ཚུ་གིས་འབྲུག་གི་སའི་ཆགས་ཚུལ་དང་སུད་འབྲེལ་གནས་སྟངས་ལས་བརྟེན་ཏེ་འགྲུལ་འཁོར་གྱི་འཕྲུལ་རྟོག་ཚུ་ལུ་སྟབས་མ་བདེཝ་ཐོན་ནི་ཨིན་པའི་སྐོར་ལས་གོ་བརྡ་ཚུ་སྤེལ་ཏེ་འདུག་ཟེར་ཨིན་མས། དེ་གི་ཤུལ་ལས་རྩོད་གཞི་དེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་འབད་ནུག། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ཐོག་མའི་ཁྲིམས་དོན་གྱི་འཁྲུན་ཆོད་དེ་བསྒྱུར་བཅོས་དུམ་གྲ་ཅིག་འབད་དེ་ཀུན་ཕན་མོ་ཊོརསི་གིས་MGZS་གི་གླ་འཁོར་བཏང་མི་ཚུ་ལུ་དངུལ་ཀྲམ་15000་རེ་སྤྲོད་དགོ་པའི་འཁྲུན་ཆོད་བཏོན་ཏེ་འདུག། ཨིན་རུང་ནེ་ཊ་གི་གླ་འཁོར་བཏང་མི་ཚུ་གི་ཐད་ཁར་ཐོག་མའི་ཁྲིམས་དོན་གྱི་འཁྲུན་ཆོད་དེ་ར་ཆ་གནས་འབད་དེ་གླ་འཁོར་བཏང་མི་35གིས་ཀུན་ཕན་མོ་ཊོརསི་ལས་སྡེ་ལུ་མཐོ་གཏུགས་ཀྱི་འཐུས་3750སྤྲོད་དགོཔ་སྦེ་ཨིན་མས། ཏེ་འཁྲུན་ཆོད་དེ་ལུ་བསམ་མ་རྫོགས་པ་ཅིན་རྩ་ཕན་གཉིས་ཆ་རའི་ཧོངས་ལས་ཉིན་གྲངས་10གྱི་ནང་འཁོད་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་འབད་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་དེ་ཅིག་རྡོ་རྗེ་གིས་བསྡུ་ལེན་འབདཝ་ཨིན། ལགས་སོ། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་སྤྱི་ཚེས་9གི་ནང་འཁོད་ཚུད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.cst.edu.bt དང་ཡང་ཅིན་བདག་སྐྱོང་འགོ་དཔོན་དང་གཅིག་ཁར་1716635དང་བདག་སྐྱོང་ལས་རོགསཔ་དང་གཅིག་ཁར་17755313གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀ་ལས་ལྟོ་ཚོད་སོ་པ་ཅིག་འབག་ཤོག་ཝེ། འོ་འབག་འོང་དོ། ཝེ། ཆུ་བོ་དེ་ཝེ། ཝེ་ཨཔ་དེ། ག་ཅི་སྨོ་ལྟོ་ཁ་ར་མ་རེགཔ་བཟུམ་ལྟོ་འདི་ར་ཟ། ཚོདམ་དེ་སྦེ་ར་བཞག་ནུག་པ་ཡ། ཚོདམ་འདི་མ་ཞིམ་དྲན་མེན་ན། ཆུམ་ག་ཏེ་ཟེར་མི་ནང་ལས་འབག་འབགཔ་སྨོ་ཟེར། ཚོདམ་ཁར་མ་ལྷོདཔ་ལས་ལྟོ་ཁོལ་མ་ཤོང་འོང་མས་ཏེ། ཨ་ནི་བཟུམ་ཅིག་གིས་ལྟོ་ཞིམ་ཏོང་ཏོ་བཟོ་བྱིན་ཏེ་ར་ཡོད་པ་ཅིན་ཏེ་ནངས་པ་ལས་ཏེ་ཚོདམ་མེད་རུང་བཏུབ་པས་ཏེ། ཨ་ཨཔ་དེ། ལྟོ་འདི་ར་ཟ་སྡོད་ས་ཨ་ནེམ་འདྲ་པོ་ཏེ། ཁྱོད་མ་ཤེས་བོ། བསམ་གྲུབ་ལྗོངས་མཁར་ཕུན་ཚོགས་ཐང་གི་ཡོངས་གྲགས་ཅན་གྱི་འབྲུག་གི་ཁམས་བདེ་ཟེར་མི་འདི་ཨིན་ཏེ། ཨ་ནཱ་ད་འབདན་ང་བཅས་ར་བསམ་གྲུབ་ལྗོངས་མཁར་ཕུན་ཚོགས་ཐང་ལས་ཐོན་མི་གི་འབྲུག་གི་ཁམས་བདེ་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ང་བཅས་ར་འབྲུག་མི་ཡོངས་ཀྱིས་ འབྲུག་གི་ཁམས་ཏེ་འདི་བཞེས་པ་ཅིན་ཚོདམ་མེད་རུང་བཏུབ་པས་མས་ལགས། ག་ར་གིས་འབྲུག་གི་ཁམས་ཏེ་ཟེར་མི་འདི་བཞེས་གནང་ཟེར་ཞུ་ནི་ཨིན་ལགས། འབྲུག་གི་ཁམས་ཏེ་ཟེར་མི་འདི་འབྲུག་བཟའ་ཆས་ལས་འཛིན་དང་སོ་ནམ་འཕྲུལ་ཆས་ལྟེ་བ་གཉིས་མཉམ་འབྲེལ་གྱི་ཐོག་ལས་བཟོ་སྐྲུན་འབད་བའི་ཆུམ་འདི་ཨིན། བཟའ་ཡི་བཟའ་ཡི་ར་བཟའ་དགོ་མནོ་མི་འབྲུག་གི་ཁམས་ཏེ་འདི་འབྲུག་བཟའ་ཆས་ལས་འཛིན་གྱི་ཐིམ་ཕུག་དང་ཕུན་ཚོགས་གླིང་སྤུ་ན་ཁ་དང་སྤ་རོ་གི་མཛོད་ཁང་ཚུ་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེག་སིང་གཱལ་ཀེ་བིན་ལུ་750,000་ལེབ་བདུན་སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་དང་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། ཁུངས་སྐྱེལ་གྱི་དོན་ལུ་17884057དང་17980569 ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེགསི་པི་ལོར་ཨེ་མེ་ཛིང་ཧི་མ་ལ་ཡ་ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་12ལས་སྤྱི་ཟླ་དྲུག་པའི་སྤྱི་ཚེས་2ཚུན་ཉིན་གྲངས་22ཀྱི་རིང་ལུ་ཏུའུ་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་དྲུག་པའི་ནང་ཉིན་གྲངས་12ཀྱི་རིང་ལ་དྭགས་དང་མཚོ་པདྨ་ཚུ་ནང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། ལྟ་བཤལ་ལས་སྡེ་འདི་གིས་དད་ཅན་གྱི་མི་སེར་ཚུ་ལུ་གོང་ཚད་རིན་ཏོག་ཏོ་དང་ཞབས་ཏོག་ཚུ་བྱ་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17749861དང་77354259 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ཀི་ལི་མཁར་དང་གཞན་གོ་ས་ལུ་མི་ཊར་25འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutan Resorts Private Limited ཨ་མན་ཀོ་ར་གིས་གསལ་བསྒྲགས་འབད་མི་ནང་ཨེ་སིས་ཊེནཊ་རི་ཛར་ཝེ་ཤཱན་མེ་ནེ་ཇར་གྱི་ས་སྟོང་གཅིག་དང་རི་ཛར་ཝེ་ཤཱན་སུ་པར་ཝའི་ཛར་གྱི་ས་སྟོང་གཉིས་དེ་ལས་ཕུཌ་ཨེནཌ་བེ་ཝ་རེཇ་ཞབས་ཏོག་ལས་ཁུངས་ནང་ས་སྟོང་བཞི་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་amankorasus@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་གི་སྤྱི་ཚེས་30རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་འབྲུག་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10ལུ་ལྷོད་དགོ་ཟེར་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code སི་ཀེན་འབད་ནི་དང་ཡང་ཅིན་17131300 གྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་སྤ་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་སྦྱོང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་གསུམ་པའི་སྤྱི་ཚེས་31ལས་སྤྱི་ཟླ་བཞི་པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་གནང་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659591དང་ཡང་ཅིན་77638388དེ་ལས་17422005གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS་inverters་དང་DC་fans་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་26་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་མཆོག་གིས་ལྷུན་རྩེ་གི་སྨོན་ལམ་ཆེན་མོ་དབུ་བཞུགས་གནང་དོ་ཡོདཔ་ཨིན་མས། ན་གཞོན་གསེར་གྱི་རྟགས་མ་དེ་ཐེངས་16པ་དེ་ཨོ་རྒྱན་རིག་པའི་འབྱུང་གནས་ཀྱི་སློབ་ཕྲུག་གཡུ་སྒྲོན་ལགས་ཀྱི་མཚོ་མོ་གིས་ཐོབ་ནུག། བསམ་གྲུབ་ལྗོངས་མཁར་ལུ་ལའུ་རི་རྒེད་འོག་གི་མི་ཚུ་གིས་ཏེ་དུས་ཅི་ཤིང་སྨན་གྱི་ཐོན་སྐྱེད་ཚུ་གི་གོང་ཚད་མཐོ་ཤོས་ཐོབ་སྟེ་འདུག། ད་གནས་ཚུལ་ཁ་གསལ། རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་མཆོག་གིས་ད་རིས་ལས་འགོ་བཙུགས་ཏེ་ལྷུན་རྩེ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་13པ་དེ་དབུ་བཞུགས་གནང་དོ་ཡོདཔ་ཨིན་པས། ཏེ་འུ་ཚོ་སློབ་གྲྭ་ལྟེ་བའི་ནང་ལུ་གནང་མི་སྨོན་ལམ་ཆེན་མོ་དེ་ནང་ལུ་བླ་སློབ་དང་དགེ་སློང་ཞལ་གྲངས་3000ལྷགཔ་ཅིག་གིས་དབུ་བཞུགས་གནང་བའི་སྒང་དུ། དེ་བཟུམ་སྦེ་དད་ཅན་གྱི་མི་སེར་10000ལྷགཔ་ཅིག་གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་སྨོན་ལམ་ཆེན་མོ་དེ་ཡང་འགྲོ་བ་རིགས་དྲུག་སེམས་ཅན་ཚུ་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་པས། ཏེ་ད་རིས་སྐྱབས་རྗེ་རིན་པོ་ཆེ་གིས་ཏེ་གཏེར་སྟོན་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་པ་འདུས་པའི་གི་ཏེ་ཆོས་སྐོར་གྱི་དབང་ལུང་ཁྲིད་གསུམ་གནང་མི་ག་ཡོད་མི་དེ་སྨོན་ལམ་ཆེན་མོ་མ་གྲོལ་ཚུན་ཚོད་ལུ་མཚམས་འཇོག་གནང་ཡོདཔ་ཨིན་མས། དུས་ཅི་ན་གཞོན་གསེར་གྱི་རྟགས་མ་ཐེངས་16པའི་ནང་ལས་ཏེ་སྤུ་ན་ཁ་ལུ་ཡོད་པའི་ཨོ་རྒྱན་རིག་པའི་འབྱུང་གནས་ཀྱི་སློབ་ཕྲུག་གཡུ་སྒྲོན་ལགས་ཀྱི་མཚོ་མོ་གིས་རྒྱལ་ཁ་ཐོབ་ནུག། ཏེ་ད་ལས་ཕར་མོ་གིས་ཕྱི་རྒྱལ་ལུ་ཤེས་ཡོན་སྦྱང་ནི་གི་དོན་ལས་སློབ་གཉེར་གྲོགས་རམ་ཐོབ་ནི་ཨིནམ་ད་ཏེ་ལས་རིམ་འདི་ནང་རྫོང་ཁག་20གི་ནང་ལས་སློབ་ཕྲུག་80གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཁ་ཙ་མཐའ་དཔྱད་ཀྱི་ལས་རིམ་ནང་ལུ་བློན་ཆེན་ཚེ་རིང་སྟོབས་རྒྱས་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་གྲལ་བཞུགས་གནང་ནུག། ལོ་ལྟར་གྱི་ལས་རིམ་ཅིག་ཨིན་མི་ན་གཞོན་གསེར་གྱི་རྟགས་མའི་ལས་རིམ་ནང་རྒྱལ་ཁབ་ནང་འཁོད་ལས་སློབ་ཕྲུག་80ལྷགཔ་ཅིག་ཐིམ་ཕུག་ལུ་འཛོམས་ནུག། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་ཤེས་ཡོན་དང་རྩེད་རིགས་དེ་ལས་བློ་རིག་དང་རིག་རྩལ་དེ་བཟུམ་སྦེ་བརྡ་དོན་སྤྲོད་ལེན་གྱི་རིག་རྩལ་ཚུ་བརྟག་ཞིབ་འབད་ཡོདཔ་ཨིན་མས། Special congratulations to this year's Golden Youth Award winner, Eden Lucky Tsomo. དུས་ཅི་ན་གཞོན་གསེར་གྱི་རྟགས་མ་འདི་ཨི་ཌེན་ལགས་ཀྱི་མཚོ་མོ་གིས་ཐོབ་ཡོདཔ་ད་མོ་གིས་སླབ་མི་ནང་གྲུབ་འབྲས་དེ་སྦེ་ཐོན་མི་ལུ་དགའ་བ་ཚད་མེདཔ་ཅིག་བྱུང་ཡི་ཟེར་བཤད་ཅི། I did not even think that I stood a chance because I could see that every other nominees were equally competent. གཞན་མི་མཉམ་རོགས་ཚུ་ཡང་ལྕོགས་གྲུབ་ཅན་ཙང་ཙ་ར་འབདཝ་ལས་རྒྱལ་ཁ་འདི་ང་གིས་ཐོབ་འོང་ཟེར་རེ་བ་ར་མ་དེ། ལས་རིམ་འདི་ནང་འགྲན་བསྡུར་གྱི་དབྱེ་ཁག་ལེ་ཤ་ཡོདཔ་ལས་གྲལ་ཁར་གཏོགས་ཡོད་པའི་ངོས་འཛིན་གྱི་ལག་ཁྱེར་འདི་རྐྱངམ་ཅིག་ཐོབ་འོང་ཟེར་མནོ་ཡི། ཨིན་རུང་ད་རིས་རྒྱལ་ཁ་ཐོབ་ཡོདཔ་ལས་ལྟ་རྒྱ་མཐོང་རྒྱ་ཚུ་ཡར་དྲག་འགྱོ་ནི་ཨིནམ་མ་ཚད་མ་འོངས་པའི་ནང་ཡང་གོ་སྐབས་ལེགས་ཤོམ་ཚུ་ཐོབ་པའི་རེ་བ་ཡོད། I'm looking forward to greater opportunities in the future. དེ་དང་གཅིག་ཁར་བུམ་ཐང་ཏང་སློབ་གྲྭ་ལྟེ་བའི་སློབ་ཕྲུག་དཔལ་ལྡན་རྡོ་རྗེ་གིས་ཨང་གཉིས་པ་ཐོབ་ཡོདཔ་ད་པདྨ་དགའ་ཚལ་ཡུལ་ཅན་སློབ་གྲྭ་ལྟེ་བའི་སློབ་ཕྲུག་འཕྲིན་ལས་འོད་ཟེར་ཕུན་ཚོགས་ཀྱིས་ཨང་གསུམ་པ་ཐོན་ནུག། དེ་བཟུམ་སྦེ་པདྨ་དགའ་ཚལ་ནང་སྐོར་སློབ་གྲྭ་ལྟེ་བའི་སློབ་ཕྲུག་ཐེག་མཆོག་བློ་གྲོས་ཀྱིས་ཨང་བཞི་པ་ཐོན་ཏེ་འདུག། ན་གཞོན་གསེར་གྱི་རྟགས་མ་འདི་སྤྱི་ལོ་2005ལུ་འགོ་བཙུགས་ཡོད་རུང་གཞུང་འབྲེལ་དུ་སྤྱི་ལོ་2008ལུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ལས་རིམ་འདི་ཡང་ན་གཞོན་ཚུ་ལུ་ཤེས་ཡོན་གྱིས་མ་དོ་བར་གཞན་མི་གནད་དོན་ག་ཅི་གི་ཐད་ལས་འབད་རུང་མཁས་པ་གི་གྲུབ་འབྲས་ཚུ་སྟོན་ནི་ནང་སེམས་ཤུགས་བྱིན་ནི་གི་ས་གོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ཚེ་དབང་གཡུས་ཚན་གྱི་ནང་ལུ་ཏེ་གནམ་སྐམ་པའི་དུས་ཚོད་ཁར་ལུ་འཐུང་ཆུའི་དཀའ་ངལ་ཐོན་ཏེ་ལོ་ལས་བཅད་དེ་སོང་ནུག། ཨིན་རུང་འཕྲལ་ཁམས་ཅིག་ཁར་ལུ་ཆུའི་རྐ་གསརཔ་ཅིག་གི་ནང་ལས་འཐུང་ཆུ་བཏོན་ཏོག་ཏོ་ཅིག་བཏོན་ཏེ་ཡོདཔ་ལས་ཏེ་ད་ལས་ཕར་ས་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་པའི་རེ་བ་ཡོདཔ་ཨིན་མས། གཡུས་ཁའི་མི་ཚུ་གིས་སླབ་མི་ནང་ཟི་ཝང་ཨོམ་ཆུ་ནང་ལས་འཐུང་ཆུ་བཏོན་མི་འདི་ལང་མ་ཚུགས་པའི་ཁར་གནམ་བཟང་སྟེ་ར་སྡོད་པའི་སྒང་ལས་ཧེང་སྐལ་ར་དཀའ་ངལ་བྱུང་དོ་ཡོདཔ་ཨིན་མས། ཨིན་རུང་ད་རིས་མེ་རྩ་གི་ཆུ་རྐ་གསརཔ་ཅིག་ནང་ལས་ཆུ་ལངམ་སྦེ་བཏོན་ཏེ་ཡོདཔ་ལས་ད་ལས་ཕར་འཐུང་ཆུ་མ་ལང་པའི་དཀའ་ངལ་བྱུང་མི་འདི་སེལ་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ཏེ་འཐུང་ཆུ་འདི་བཏོན་ནི་གི་དོན་ལས་བསམ་གྲུབ་ལྗོངས་མཁར་རྫོང་ཁག་དང་བདེ་བ་ཐང་རྒེད་འོག་བདག་སྐྱོང་གིས་རྒྱབ་སྐྱོར་འབད་དེ་ལཱ་ཚུ་གཡུས་ཁའི་མི་ཚུ་གིས་འབད་བའི་ཤུལ་འཐུང་ཆུ་མར་ལས་ལངམ་སྦེ་བཏོན་ཏེ་འདུག། དེ་གིས་སྦེ་ད་རིས་འཐུང་ཆུ་འདི་གིས་ཁྱིམ་ནང་རྐྱངམ་གཅིག་གིས་མ་དོ་བར་འོང་འབབ་བཟོ་ནི་གི་དོན་ལས་ཚོད་བསྲེ་དང་ཤིང་འབྲས་ཀྱི་ལཱ་ཡང་འབད་ཚུགས་ནི་མས་ཟེར་བཤད་ཅི། ང་བཅས་ནཱ་ལུ་ཆུ་ལངམ་སྦེ་མེདཔ་ལས་ཚོད་བསྲེ་དང་ཤིང་འབྲས་ཀྱི་ལཱ་ཚུ་འབད་མ་ཚུགས་པར་སྡོད། ཏེ་ད་ལས་ཕར་འབདན་ལཱ་འདི་ཚུ་འབད་ཚུགས་པའི་རེ་བ་བསྐྱེད་དོ། ཧེ་མ་ཆུ་འདི་ཁྱིམ་ནང་བཟའ་འཐུང་གི་དོན་ལུ་ཡང་ལང་མ་ཚུགས་པར་ཡོད་རུང་ད་ལས་ཕར་ཚོད་བསྲེ་གི་ལཱ་ཡང་འབད་ཚུགས་ནི་མས། ད་རུང་ཧེ་མ་འབད་བ་ཅིན་འཐུང་ཆུ་བརྟན་ཏོག་ཏོ་ཅིག་མེདཔ་ལས་ཧོད་ནང་བཟེད་དེ་བསགས་བཞག་དགོ། ད་རེས་འབད་བའི་སྒང་ལས་ཕྲང་ཕྲང་ས་ཆུའི་ཀ་ལི་ནང་ལས་བཟེད་རུང་བཏུབ་པས། ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་གནམ་ས་སྐམ་རྡོ་སྐམ་གྱི་དུས་ཚོད་ཁར་ང་བཅས་འཐུང་ཆུ་མེད་པར་དཀའ་ངལ་སྦོམ་སྦེ་ར་ཡོད། དེ་བཟུམ་སྦེ་སོ་ནམ་གྱི་ལཱ་ཚུ་ཡང་འབད་མ་ཚུགས། ཨིན་རུང་དུས་ཅི་ལས་འབདན་ལཱ་ག་ཅི་འབད་རུང་འབད་ཚུགས་ནི་མས། བརྒྱ་ཆ་100་ར་དཀའ་ངལ་འདི་སེལ་ཚུགས་པའི་གི་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ལགས། དེ་ག་ཁྱབ་ཚུན་ད་ད་ལྟོ་གི་འབད་བ་ཅིན་འདི་ཅ་ཆས་འདི་ཚུ་ག་ར་ཏེ་གཞུང་ལས་གནང་སྟེ་སྦེ་གི་དེ་ལས་ཆུ་ཡང་ཆུའི་ཀ་ཡང་བརྟན་ཏོག་ཏོ་ཅིག་ཆུ་ཀ་ཡང་སྦོམ་ལས་ཏེ་འབག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་གཡུས་ཚན་འདི་ནང་འཐུང་ཆུ་འདི་བཏོན་ནི་གི་དོན་ལས་བདེ་བ་ཐང་རྒེད་འོག་བདག་སྐྱོང་གིས་ཟད་འགྲོ་དངུལ་ཀྲམ་འབུམ་བརྒྱད་དེ་ཅིག་ཟད་འགྲོ་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། པདྨ་དགའ་ཚལ་རྫོང་ཁག་ཁ་ལ་མཚོ་ཨ་ཌེན་སྤྱི་འོག་གི་མི་སེར་ཚུ་འོང་འབབ་ཀྱི་དོན་ལས་རྡོག་མ་ལུ་བརྟེན་དོ་ཡོད་རུང་ཏེ་མི་ཚུ་རྡོག་མ་པགས་ཀོ་བཤུབ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་པས། དེ་གིས་སྦེ་ཏེ་མི་ཚུ་གིས་རྡོག་མ་གི་ཐོན་ཤུགས་ཡར་དྲག་བཏང་ནི་དང་རྡོག་མ་ལུ་བརྟེན་དངུལ་གྱི་འོང་འབབ་ཡར་སེང་འབད་ནི་གི་དོན་ལུ་སྤྱི་འོག་དེ་ནང་གི་མི་སེར་ཚུ་ལུ་རྡོག་མ་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་བྱིན་ནུག། ཨིན་རུང་ཏེ་ད་རེས་སྤྱི་འོག་དེ་ནང་ལུ་ཐྲི་ཕེསི་ཟེར་མི་ཏེ་གློག་མེ་གི་ཤུགས་ཚད་དེ་མེདཔ་ལས་རྡོག་མ་པགས་ཀོ་བཤུབ་ནི་གི་འཕྲུལ་ཆས་དེ་གཡོག་བཀོལ་མ་ཚུགས་པར་འདུག། ན་ཧིང་སྤྱི་ཟླ་11པའི་ནང་རྫོང་ཁག་སོ་ནམ་ལས་ཚན་གྱིས་སྤྱི་འོག་དེ་ནང་གི་མི་སེར་ཚུ་ལུ་རྡོག་མ་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་དངུལ་ཀྲམ་འབུམ་ཕྱེད་དང་གསུམ་སྤྲོད་དེ་ཉོ་ཡོདཔ་ཨིན་མས། མེ་ཤིན་འདི་མ་པ་ཐྲི་ཕེསི་ཅིག་རྐྱངམ་ཅིག་གིས་འབད་ཚུགས་ཡོད་པ་ལགས། ཨ་ནི་ཊུ་ཕེསི་གིས་མི་ཚུགས་ཨ་ནི་འབད་མི་ཚུགས་ཡོད་པ་ལགས། ཨ་ནི་འདི་ཨ་ཙི་ཅིག་དཀའ་ངལ་ཐོན་མས་ཟེར་ཞུ་དོ་ལགས། ན་ཧིང་ང་གིས་འདི་ཨ་ནི་རྒེད་འོག་ནང་ཨ་ནི་ཞུ་ཡིག་ཅིག་ཕུལ་ཡི་ཟེར་ཞུ་དོ་ལགས། ཨ་ནི་ང་བཅས་ཐྲི་ཕེསི་དགོ་ནི་གི་ལགས། ང་བཅས་ནཱ་ལུ་མགྱོགས་པ་ར་གློག་ཤུགས་གསུམ་ཕེསི་འབད་མི་ཅིག་ཐོབ་ཚུགས་པའི་རེ་བ་བསྐྱེད་དོ། ཏེ་རྡོག་མ་འདི་སེར་རུ་རུ་མཚམས་ཅིག་འགྱོ་བའི་སྒང་ལས་བསྡུ་སྟེ་བཞགཔ་ཨིན། ཏེ་པདྨ་དགའ་ཚལ་ལུ་འབྲུག་གློག་མེ་ལས་འཛིན་གྱི་ཡིག་ཚང་དང་འཁྲིལ་བ་ཅིན་སྤྱི་འོག་འདི་ནང་གློག་ཤུགས་ཡར་སེང་འབད་ནིའི་དོན་ལས་མ་དངུལ་གྱི་གྲོས་འཆར་ཚུ་བཙུགས་ཏེ་ཡོདཔ་ལས་ད་རེས་ཡིག་ཚང་ལྟེ་བ་ལས་ལན་གསལ་ལུ་སྒུག་སྟེ་ཡོདཔ་ཨིན་མས། འདི་དང་གཅིག་ཁར་ས་གནས་ཀྱི་མི་སེར་ཚུ་ཡང་འབྲུག་གློག་མེ་ལས་འཛིན་གྱིས་མགྱོགས་པ་ར་གློག་ཤུགས་ཡར་སེང་འབད་དེ་གནང་བའི་རེ་བ་བསྐྱེད་དེ་འདུག། རྡོག་མ་ལགཔ་གིས་པགས་ཀོ་བཤུབ་ནི་འདི་ལཱ་ཁག་འདུག། ཏེ་ན་ཧིང་རྡོག་མ་པགས་ཀོ་བཤུབ་པའི་སྐབས་ཀྱི་ན་ཟུག་འདི་ད་ལྟོ་ཡང་སངས་མ་ཚུགས་པར་ཡོད། ཨིན་རུང་རྡོག་མ་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་ཐོབ་སྟེ་ཡོདཔ་ལས་དེ་དང་བསྟུན་པའི་གློག་མེ་གི་ཞབས་ཏོག་ཡང་མགྱོགས་སུ་ཅིག་སྦེ་ཐོབ་པའི་རེ་བ་བསྐྱེད་དོ། ཏེ་རྡོག་མ་འདི་པགས་ཀོ་བཤུབ་སྟེ་བཙོང་ཚུགས་པ་ཅིན་གོང་ལེགས་ཤོམ་ཐོབ་པས། ཧེ་མ་འབད་བ་ཅིན་ཏེ་ང་བཅས་ལགཔ་གིས་པགས་ཀོ་བཤུབ་དཀའཝ་སྤྱད་དེ་སྡོད་པ་ལགས། ཨ་ནི་འདི་ད་རེས་ནངས་པ་འདི་གཞུང་བཀའ་དྲིན་ཆེ་ནི་སྦེ་ཏེ་ང་བཅས་མེ་ཤིན་ཅིག་གནང་དེ་ལས་སྦེ་ང་བཅས་གནམ་མེད་ས་མེད་ཡར་རྒྱས་འགྱོ་ནི་གི་རེ་བ་བསྐྱེད་དོ་ཟེར་ཞུ་དོ་ལགས། ཏེ་རྡོག་མ་པགས་ཀོ་བཤུབ་ནིའི་འཕྲུལ་ཆས་འདི་གིས་སྤྱི་འོག་འདི་ནང་གི་ཁྱིམ་གུང་པ་10དེ་ཅིག་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་ཡོདཔ་ད་ལོ་ཨ་རྟག་ར་སྤྱི་འོག་འདི་ནང་ལས་རྡོག་མ་མེ་ཊིག་ཊོན་4དེ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཚོང་པ་ཚུ་གིས་ཚེས་10དང་དུས་སྟོན་གྱི་ལས་རིམ་ཚུ་གི་སྐབས་ལུ་འོང་འབབ་ལེགས་ཤོམ་བཟོ་ཚུགས་དོ་ཡོད་རུང་ཏེ་འཕྲལ་ཁམས་ཅིག་ཁར་མགར་ས་རྫོང་ཁག་གི་ཚེས་10གི་སྐབས་ལུ་ཚོང་པ་ཚུ་གིས་འོང་འབབ་དེ་ཅིག་ར་བཟོ་མ་ཚུགས་པར་འདུག། ཏེ་དེ་ཧེ་མ་དང་ཕྱདཔ་ད་དུས་ཅི་མགར་ས་ཚེས་10གི་སྐབས་ཚོང་ཉོ་མི་དེ་ཅིག་ར་མ་འོངམ་ཨིན་མས། ཏེ་ཚེས་10གི་སྐབས་ཐིམ་ཕུག་དང་སྤུ་ན་ཁ་དེ་ལས་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཚོང་པ་25ལྷགཔ་ཅིག་གིས་ཚོང་ཚུ་བཙུགས་ནུག། འཕྲལ་ཁམས་ཅིག་ཁར་མགར་ས་ཚེས་10གི་སྐབས་ཚོང་པ་མང་ཤོས་ཅིག་ར་ཚོང་ཉོ་བར་འོང་མི་མེད་པར་སྡོད་དགོཔ་ཐོན་ཏེ་ཡོདཔ་ད་དེ་ཡང་ཚོང་པ་ལ་ལུ་ཅིག་གིས་ཚོང་ག་ནི་ཡང་བཙོང་མ་ཚུགས་པས། དེ་བཟུམ་སྦེ་ཟ་ཁང་བཙུགས་མི་ཚུ་ནང་ཡང་མི་འོང་མི་མིན་འདུག་ཟེར་ཨིན་མས། ཏེ་རྫོང་ཁག་བདག་སྐྱོང་གིས་ཚོང་ཁང་བཙུགས་ནི་གི་ས་གོ་ཚུ་རྐང་རྩེད་ཐང་ནང་བྱིན་ཏེ་འབད་རུང་ཚོང་པ་ཚུ་གིས་ཚོང་ཉོ་མི་དེ་ཅིག་ར་མིན་འདུག་ཟེར་བཤད་ཅི། ད་ནཱ་མགར་ས་ལུ་ཚོང་དང་ཚོང་རེ་རྐྱབ་རྩེདམོ་རེ་རྩེ་སྦེ་སྦེ་ལོ་15་16ཅིག་ཡར་སོ་ཡི་ལགས། ཨ་ནི་ཅིག་གི་རྒྱབ་ལས་འབདཝ་ད་ད་རེས་ལོ་གཉིས་དེ་ཅིག་གི་ཧེ་མ་ལས་འགོ་བཟུང་སྟེ་ད་རེས་ཚུན་ཚོད་འབདཝ་ད་འདི་ཨ་ཙི་ཙི་ད་ཧེ་མ་དང་མ་འདྲཝ་སྦེ་ར་ཡར་སོ་ཡི། མི་ལོ་སྦེ་མ་པ་ལས་ར་མར་ཉུང་ར་ཉུང་སོ་ནུག་ལགས། ད་ལྟོ་ར་འདི་ད་ཉིནམ་གསུམ་ཡར་སོ་ཡི། ཁེ་སང་ར་འདི་གནམ་མེད་ས་མེད་ཅིག་མ་ཐོབ་ལགས། མ་ལས་ཚོང་བཙོང་འོང་སྦེ་ནཱ་ལུ་ཚེས་10སྤྲོད་མས་ཟེར་ཨ་ཙི་མཐོང་སོ་ནུག་སྦེ་རེ་བ་བསྐྱེད་འོང་སོ་བ་ཏེ་མི་མིན་འདུག། ཚོང་ཡང་ག་ནི་བཙོང་མ་ཚུགས་ཟེར་ཞུ་དོ། ད་རེས་ཀྱི་ཉིནམ་གསུམ་ཡར་སོ་ཡི། ཏེ་ད་ཁེ་སང་ཡང་གནམ་མེད་ས་མེད་མིན་འདུག་ཟེར་ཞུ་དོ། རྒུད་ཕོག་ནི་བཟུམ་ཅིག་འདུག་ཟེར་ཞུ་དོ། ཏེ་ཚོང་པ་ལ་ལུ་ཅིག་གིས་སླབ་མི་ནང་ཚེས་10གི་སྐབས་ཁུ་རུའི་རྩེདམོ་རྐྱངམ་ཅིག་གིས་མ་དོ་བར་གཞན་མི་རྩེད་རིགས་ཚུ་བཙུགས་ཆོགཔ་བཟོ་ད་པ་ཅིན་ཁོང་གི་ཚོང་འདི་ལེགས་ཤོམ་སོང་སོངམ་འོང་ཟེར་ཨིན་མས། དེ་དང་གཅིག་ཁར་གཞན་མི་མི་ཚུ་གིས་ཡང་ས་གནས་ནང་མི་མང་གི་ཆབ་གསང་གནས་སྟངས་ལེགས་ཤོམ་སྦེ་མེདཔ་ལས་མི་ཚུ་ཆབ་གསང་ག་ཧེ་འབད་དགོཔ་ཐོན་ཏེ་འདུག་ཟེར་བཤད་ཅི། མགར་ས་རྫོང་ཁག་ལུ་ཏི་རུ་ཨ་ཙི་ཐོབ་པས་མནོ་བའི་རེ་བ་བསྐྱེད་འོང་ཡི་ལགས། འོངམ་ད་ལུ་རང་གི་མནོ་དོན་རང་གིས་སྒྲུབ་མ་ཚུགས་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་སྒྲུབ་མ་ཚུགས་རུང་རོགས་ཀྱིས་ཏེ་ཤོག་ཟེར་འབོཝ་མེན། རང་གིས་ར་འོངམ་ཨིན། ཏེ་མི་སླབ་པའི་མིན་ནུག། ཆུ་འདི་ཐད་ཁར་འདི་ཏེ་མ་པ་སྟབས་མ་བདེཝ་མིན་ནུག། གནམ་མེད་ས་མེད་ལེགས་ཤོམ་སྦེ་འདུག་ཟེར་ཞུ་ནི་ལགས། ཆབ་གསང་ཐད་ལུ་ལྷོད་པ་ཅིན་ཏེ་ཆབ་གསང་མ་པ་ལས་མེད་མེད། ཆབ་གསང་འདི་ཏེ་འདུག་ཟེར་ཞུ་ནི་ལགས། དེ་འབདཝ་ད་ཏེ་གཙང་སྦྲ་དང་ལྡནམ་སྦེ་ག་ནི་ཡང་མེད་ནི་དེ་གིས་ཨ་ནི་གིས་ཨ་ཙི་ཙི་ང་བཅས་ར་གཙང་སྦྲ་འཕྲོད་བསྟེན་ལུ་ཨ་ཙི་ཙི་སྙིགས་དོ་བཟུམ་ཅིག་ཏེ་ག་མནོ་བསམ་ཅིག་སྦེ་ཏེ་ཚོར་ཡི་ཟེར་ཞུ་ནི་ལགས། ཏེ་རྫོང་ཁག་གི་འགོ་དཔོན་ཚུ་གིས་སླབ་མི་ནང་གཞན་མི་རྩེད་རིགས་ཚུ་གྱལ་སྦོམ་སྦེ་སྤུངས་ཏེ་རྩེད་དགོ་དོ་ཡོདཔ་ལས་དེ་ཚུ་ཁྲིམས་ལུགས་ལས་འགལ་བ་ཡོདཔ་ལས་བཀག་ཆ་འབད་ཡི་ཟེར་ཨིན་མས། དེ་བཟུམ་སྦེ་ཆབ་གསང་གི་ཐད་ཁར་ཡང་ཚེས་བཅུ་མ་རན་པའི་ཧེ་མ་ཧིང་སངས་ས་སྦེ་བཞག་ཡི་ཟེར་ཨིནམ་ད་ཤུལ་ལས་གཙང་སྦྲ་བསྟེན་ནི་དེ་ཆབ་གསང་ལག་ལེན་འཐབ་མི་ཚུ་གིས་འགན་ཁུར་འབག་དགོ་ཟེར་བཤད་ཅི། ཨིན་རུང་རྫོང་ཁག་བདག་སྐྱོང་གིས་ཤུལ་ལས་ཆབ་གསང་གཙང་སྦྲ་བསྟེན་ཏེ་བཞག་ནི་གི་དོན་ལས་འཐུས་བསྡུ་ནི་གི་ལམ་ལུགས་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་ཁ་ཙ་ཕྱི་རུ་Earth Hour ཟེར་ཏེ་གནམ་གཤིས་འགྱུར་བ་དང་འབྲེལ་བའི་གི་གོ་བརྡ་སྤྲོད་ནི་གི་དུས་སྟོན་ལས་རིམ་ནང་ལུ་མི་ངོམ་100ལྷགཔ་ཅིག་གིས་ཕྱགས་བདའ་གི་ལས་རིམ་ཅིག་འགོ་འདྲེན་འཐབ་ནུག། དེ་ཁར་ཁོང་ཆ་ཁྱབ་ཀྱིས་འབྲུག་སློབ་གྲྭ་དང་ཀུན་གསལ་ཕོ་བྲང་གི་བར་ན་ལུ་ཕྱགས་སྙིགས་ཚུ་འཐུ་ཡོདཔ་ཨིན་པས། ཏེ་ལས་རིམ་འདི་ནང་ལུ་གྲལ་ཁར་གཏོགས་མི་མང་ཤོས་ཅིག་ར་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ཏེ་དེ་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སློབ་ཕྲུག་དང་YPS ཟེར་མི་ཏེ་ན་གཞོན་སྡེ་ཚན་གྱི་འཐུས་མི་ཚུ་ཨིན་པས། དེ་བཟུམ་སྦེ་ཏེ་འཛམ་གླིང་རི་དྭགས་མ་དངུལ་གྱི་ལས་བྱེདཔ་10གྱིས་ཡང་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་འཛམ་གླིང་ཞི་བདེ་གི་དོན་ལུ་དཀར་མེ་སྟོང་མཆོད་དང་སྨོན་ལམ་ཚུ་ཡང་ཕུལ་ནུག། ཏེ་ལས་རིམ་དེ་འཛམ་གླིང་རི་དྭགས་མ་དངུལ་གྱི་མཐའ་འཁོར་ཤེས་རིག་ཚོགས་སྡེ་དང་ཏཱ་ར་ཡ་ན་གཞི་ཚོགས་ཏེ་དེ་ལས་YPS ན་གཞོན་སྡེ་ཚན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཕྱགས་བདའ་གི་ལས་རིམ་འདི་མཇུག་བསྡུ་བའི་ཤུལ་ལུ་Guardians of Himalayan Foothills ཟེར་མི་ཏེ་མངོན་གསལ་གློག་བརྙན་གྱི་བསྐྱར་ཞིབ་འབྲི་ནི་གི་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་དངུལ་རྐྱང་གི་གསོལ་རས་ཚུ་ཡང་བྱིན་ནུག། ཏེ་གློག་བརྙན་འདི་ཡང་འབྲུག་ལུ་གཅན་གཟན་སྟག་ཉམས་སྲུང་གིས་མ་དོ་བར་སྐྱེ་ལྡན་རིགས་སྣ་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་མི་གི་སྐོར་ལས་བཟོ་སྟེ་ཡོདཔ་ཨིན་མས། The general objective is to create awareness about climate action. Youth is the future leader of Bhutan. དུས་སྟོན་འདི་གཙོ་བོ་ར་མི་ཚུ་ལུ་གནམ་གཤིས་འགྱུར་བའི་སྐོར་ལས་གོ་བ་བརྡ་སྤྲོད་འབད་ནི་འདི་ཨིན། ན་གཞོན་ཚུ་མ་འོངས་པའི་འགོ་ཁྲིདཔ་ཨིནམ་ལས་ཁོང་ཆ་ཁྱབ་ཀྱིས་ནང་འཁོད་གོ་བརྡ་ཚུ་སྤེལ་ཏེ་མཐའ་འཁོར་གནས་སྟངས་ནང་ལེགས་བསྒྱུར་འབད་བཅུག་ནི་འདི་ཨིན། དུས་ཅི་ན་གཞོན་སྡེ་ཚན་ལེ་ཤ་ཅིག་ནང་ལས་རྒྱབ་སྐྱོར་ཚུ་ཐོབ་ཚུགས་ཅི། You know, we managed to get support from many of the youth organizations. བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་གི་མི་ཚུ་གིས་ནགས་ཚལ་ནང་ལས་ཏེ་ཤིང་མིན་གྱི་ཐོན་སྐྱེད་ཚུ་ལས་བརྟེན་འོང་འབབ་བཟོ་ནི་གི་ཐབས་ལམ་ཅིག་ཐོབ་སྟེ་འདུག། ཏེ་སྤྱི་ཟླ་འདི་གི་སྤྱི་ཚེས་21གི་ཚེ་ལའུ་རི་རྒེད་འོག་ལྟེ་བའི་ནང་ལུ་འགོ་འདྲེན་འཐབ་མི་ཏེ་དུས་ཅི་ལོའི་ཤིང་མིན་ཐོན་སྐྱེད་ཀྱི་རིན་བསྡུར་གྱི་ནང་ལུ་མི་ཚུ་གིས་ཏེ་ས་གནས་འདི་ནང་ལུ་བཙོད་དང་དུམ་ལི་ཤིང་ཟེར་མི་ཏེ་ཤིང་མིན་ཐོན་སྐྱེད་ཚུ་གི་གོང་ཚད་ལེགས་ཤོམ་ཐོབ་སྟེ་འདུག། ཏེ་དེ་ཡང་བཙོད་ཀྱི་གོང་ཚད་འདི་དངུལ་ཀྲམ་35དང་དུམ་ལི་ཤིང་གི་གོང་འདི་ཏེ་དངུལ་ཀྲམ་100ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ད་ཏེ་ཐོན་སྐྱེད་འདི་ཚུ་ཡང་གསོ་བའི་འཕྲོད་བསྟེན་ལུ་ཕན་ཐོགས་ཡོདཔ་ཨིན་མས། རིན་བསྡུར་འགོ་འདྲེན་འཐབ་མི་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་ཀྱི་འགོ་དཔོན་ཚུ་གིས་བཙོད་ཀེ་ཇི་རེ་ལུ་གོང་ཚད་ཉུང་ཤོས་ར་དངུལ་ཀྲམ་65བཀལ་ཡོད་རུང་རིན་བསྡུར་འབད་བའི་སྐབས་དངུལ་ཀྲམ་100ལུ་ཡར་སེང་སོང་ནུག། ཏེ་བཙོད་འདི་གིས་མཁྲིས་པའི་ནད་དང་པགས་ཀོ་གི་ནད་གཞི་དེ་ལས་མཁལ་རྡོག་དང་ཁྲག་དང་འབྲེལ་བའི་ནད་གཞི་ཚུ་སྨན་བཅོས་འབད་ནི་ནང་ཕན་ཐོགས་དོ་ཡོདཔ་ཨིན་མས། དེ་ལས་རྒྱ་ནག་དང་རྒྱ་གར་གྱི་བཞེས་སྒོ་ཚུ་ནང་ལག་ལེན་འཐབ་མི་དུམ་ལི་ཤིང་ཀེ་ཇི་རེ་ལུ་དངུལ་ཀྲམ་180བཀལ་ཏེ་ཡོད་ས་ལས་རིན་བསྡུར་འབད་བའི་སྐབས་དངུལ་ཀྲམ་300ལྷགཔ་ཅིག་ལུ་ཡར་སེང་སོང་ནུག། ཏེ་མི་ཚུ་གིས་རི་ཁ་ལས་བསྡུ་མི་ཅི་ར་ཏ་གིས་དངུལ་ཀྲམ་307དེ་རེ་ཐོབ་ཡོདཔ་ཨིན་མས། ལའུ་རི་གཡུས་ཁའི་མི་ཚུ་གིས་ཅི་ར་ཏ་འདི་སོ་ནམ་དང་སྒོ་ནོར་ལྷན་ཁག་བརྒྱུད་དེ་ཚོང་འབྲེལ་འཐབ་ནི་གི་དོན་ལས་ཁྱིམ་གྱི་མཐའ་འཁོར་ལས་ཕར་ཡང་བཙུགས་དོ་ཡོདཔ་ཨིན་མས། ཏེ་རི་ཁ་ལས་ཤིང་སྨན་གྱི་ཐོན་སྐྱེད་བསྡུ་མི་ཅིག་མོམ་རིང་གཡུས་ཚན་ནང་ལས་བཀྲ་ཤིས་ཨིནམ་ད་ཁོ་གི་ཐོན་སྐྱེད་ཚུ་ཡང་སྤྱི་ཟླ་11པ་ལས་སྤྱི་ཟླ་2པ་ཚུན་བསྡུ་ཡོདཔ་ཨིན་མས། རིན་བསྡུར་གྱི་སྐབས་ལུ་ཁོ་གིས་ཐོན་སྐྱེད་ཚུ་བཙོང་སྟེ་འོང་འབབ་དངུལ་ཀྲམ་44000དེ་ཅིག་ཐོབ་ནུག། བཀྲ་ཤིས་ཀྱིས་སླབ་མི་ནང་དུས་ཅི་བཙོད་དང་དུམ་ལི་ཤིང་གི་ཐོན་སྐྱེད་ཚུ་གིས་ད་ལྟོ་ཚུན་ཚོད་ཀྱི་རིང་གོང་ཚད་མཐོ་ཤོས་ཐོབ་སྟེ་ཡོདཔ་སྦེ་བཤད་ཅི། ནཱ་ལུ་འོང་འབབ་ལེགས་ཤོམ་བཟོ་ནི་གི་དོན་ལས་གཞན་མི་ལཱ་ཚུ་མེདཔ་ལས་ཤིང་སྨན་གྱི་ཐོན་སྐྱེད་ཚུ་ལུ་བརྟེན་དོ། ཏེ་མ་གཞི་བཙོད་དང་དུམ་ལི་ཤིང་དེ་ལས་ཅི་ར་ཏ་ཚུ་བསྡུ་ནི་འདི་ལཱ་ཁག་ཡོད་རུང་འོང་འབབ་ལེགས་ཤོམ་བཟོ་ཚུགས་པས། ཏེ་ཐོན་སྐྱེད་འདི་ཚུ་བཙོང་མི་ལས་ཐོབ་པའི་འོང་འབབ་ཚུ་གིས་ཨ་ལུ་ཚུ་སློབ་གྲྭ་ནང་བཏང་བའི་སྐབས་འགྲོ་སོང་བཏང་ནི་ནང་ཕན་ཐོགས་པས། ང་བཅས་ནཱ་ལུ་འོང་འབབ་ཀྱི་གཞི་གཙོ་བོ་ར་རྩོད་དང་ལྡུམ་ལི་ཤིང་དེ་ལས་ཅི་ར་ཏྲ་གི་ཤིང་སྨན་ཐོན་སྐྱེད་ཚུ་ཨིན། ཤིང་སྨན་ཐོན་སྐྱེད་ཀྱི་གཞུང་བཀའ་དྲིན་ཅན་གྱི་གཞུང་གི་ཧོངས་ལས་ང་བཅས་ལུ་ཤིང་སྨན་གྱི་ཐོན་སྐྱེད་ཚུ་བཙོང་ནི་གི་གོ་སྐབས་གནང་མི་ལུ་བཀའ་དྲིན་དགའ་ཚོར་སྦོམ་ཡོད། ཏེ་ང་བཅས་ཀྱིས་ལཱ་ཚུ་བརྩོན་ཤུགས་བསྐྱེད་དེ་ར་འབད་བ་ཅིན་འོང་འབབ་ལེགས་ཤོམ་སྦེ་བཟོ་ཚུགས་པས། ཏེ་དུས་ཅི་རིན་བསྡུར་ནང་གོང་ཚད་ཚུ་ཡང་ཡར་སེང་སོང་སྟེ་ཡོདཔ་ལས་ང་གིས་ཁེབ་ས་མངམ་བཟོ་ཚུགས་པའི་རེ་བ་བསྐྱེད་དོ། ཏེ་ང་ལུ་ཤིང་སྨན་གྱི་ཐོན་སྐྱེད་ཀེ་ཇི་100་དེ་ཅིག་ཡོད། ནགས་ཚལ་འགོ་དཔོན་ཚུ་དང་འཁྲིལཝ་ད་དུས་ཅི་གོང་ཚད་ཡར་སེང་འགྱོ་མི་དེ་ཡང་རིན་བསྡུར་ནང་མི་ལེ་ཤ་ཅིག་གིས་ར་གྲལ་ཁར་གཏོགས་ནི་དེ་གིས་ཨིན་ཟེར་བཤད་ཅི། དེ་ཡང་དུས་ཅི་མི་ངོམ་བདུན་གྱིས་རིན་བསྡུར་ནང་གྲལ་ཁར་གཏོགས་ཏེ་འདུག། ད་རུང་ནགས་ཚལ་འགོ་དཔོན་ཚུ་གིས་སླབ་མི་ནང་མི་ཚུ་གིས་ཤིང་སྨན་གྱི་ཐོན་སྐྱེད་ཚུ་ཡུན་བརྟན་སྦེ་བསྡུ་ཚུགས་ནི་གི་དོན་ལས་ཡུན་བརྟན་གྱི་འཛིན་སྐྱོང་ཐབས་ལམ་ཚུ་ལག་ལེན་འཐབ་དོ་ཡོདཔ་སྦེ་ཨིན་མས། འཛིན་སྐྱོང་འཆར་གཞི་ནང་ལུ་ཚུད་མི་གི་དེ་ལས་ཧར་བེསི་ཊིང་གི་གའིཌ་ལའིན་འདི་ཚུ་ཡོད་པ་ལགས། ཨ་ནི་འཛིན་སྐྱོང་འཆར་གཞི་ནང་ལུ་ལགས་ཧར་བེསི་ཊིང་ཟེར་བ་ཅིན་བསྡུ་ལེན་འབད་ཆོག་པའི་གི་ཨ་ནི་ཤིང་རིགས་འདི་ཚུ་གི་དུས་ཚོད་དེ་ལས་འཐུ་ད་ལུ་ག་དེ་སྦེ་འཐུ་ནི་ཨིན་ན། དེ་ལས་ག་དེམ་ཅིག་མར་ས་ཁར་བཞག་དགོ་ག། ཏེ་ག་དེམ་ཅིག་འདི་འབག་ཆོག་ག། ཨ་ནི་འདི་ཚུ་ག་ར་ཚུད་དེ་ཡོད་ལགས། ཏེ་ང་བཅས་ཀྱིས་ཁོང་གིས་ཨ་ནི་ནང་ལུ་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་ཨ་ནི་ལོ་ལྟར་བཞིན་དུ་མེན་པར་ད་ཨ་ནི་རྩོད་ཟེར་སླབ་མས་པ་ལགས། ཨ་ནི་རུ་བི་ཡ་སྨོ་ལགས། ཨ་ནི་རྩོད་འདི་ད་ལོ་གཉིས་གཉིས་ཀྱི་ནང་འཁོད་ནང་རྐྱངམ་ཅིག་བསྡུ་ལེན་འབད་ནི་སྦེ་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་སྦེ། ཏེ་དུས་ཅི་ལའུ་རི་རྒེད་འོག་གི་མི་སེར་ཚུ་གིས་ཤིང་སྨན་གྱི་ཐོན་སྐྱེད་ཀེ་ཇི་40000་དེ་ཅིག་བསྡུ་ཡོདཔ་ཨིན་མས། ད་རུང་བསམ་གྲུབ་ལྗོངས་མཁར་རྫོང་ཁག་ནང་ཤིང་སྨན་གྱི་ཐོན་སྐྱེད་ཚུ་ལའུ་རི་རྒེད་འོག་གིས་མ་དོ་བར་གསེར་ཐི་དང་མར་ཚ་ལ་རྒེད་འོག་གི་མི་ཚུ་གིས་ཡང་བསྡུ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ཁས་བླངས་རི་མོ་ཚོགས་པའི་གི་ནང་ལས་ཡོངས་གྲགས་ལུ་ཨ་ཞང་ཀརྨ་དབང་འདུས་དང་ཏེ་པདྨ་ཚེ་རིང་གིས་ནིའུ་ཡོག་ལུ་འགོ་འདྲེན་འཐབ་པའི་བསྒང་ཡོད་མི་རི་མོ་གི་ཏེ་འགྲེམས་སྟོན་ལས་རིམ་ཅིག་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ནང་ལུ་ཨ་ཞང་ཀརྨ་གིས་འགྲེམས་སྟོན་ཁང་གི་ཐོག་དྲུག་པ་ལས་རླུང་རྟ་གི་དར་སྣ་ལྔ་དཔྱངས་ཏེ་འགྲེམས་སྟོན་འབད་དོ་ཡོདཔ་ད་པདྨ་ཚེ་རིང་གིས་སངས་རྒྱས་ཀྱི་ཏེ་སྐུ་འདྲའི་རི་མོ་ཅིག་འགྲེམས་སྟོན་འབད་བའི་བསྒང་འདུག། ཏེ་འབྲུག་པའི་རི་མོ་མཁནམ་གཉིས་ཀྱིས་འགྲེམས་སྟོན་ཁང་འདི་ནང་ལུ་སྤྱི་ཟླ་འདི་གི་སྤྱི་ཚེས་15་ལས་འགྲེམས་སྟོན་འབད་ནི་འགོ་བཙུགས་ཡོདཔ་ད་ཏེ་འདི་ནང་མང་ཤོས་ཅིག་ར་ཧི་མ་ལ་ཡ་གི་ལུང་ཕྱོགས་ནང་ལས་ཨིན་མི་ཏེ་གཞན་མི་དེང་སང་གི་རི་མོ་མཁནམ་30་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་འདི་ཡང་ཧི་མ་ལ་ཡ་གི་རི་མོ་ཚུ་འཛམ་གླིང་ལུ་གསལ་སྟོན་འབད་མི་འགྲེམས་སྟོན་ཁང་ཅིག་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་མཆོག་གིས་ལྷུན་རྩེ་གི་སྨོན་ལམ་ཆེན་མོ་དེ་དབུ་བཞུགས་གནང་དོ་ཡོདཔ་ཨིན་མས། ན་གཞོན་གསེར་གྱི་རྟགས་མ་ཐེངས་16་པ་དེ་ཨོ་རྒྱན་རིག་པའི་འབྱུང་གནས་ཀྱི་སློབ་ཕྲུག་གཡུ་སྒྲོན་ལགས་ཀྱིས་མཚོ་མོ་གིས་ཐོབ་ནུག། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་གི་མི་ཚུ་གིས་དུས་ཅི་ཤིང་སྨན་གྱི་ཏེ་ཐོན་སྐྱེད་ཚུ་གི་གོང་ཚད་མཐོ་ཤོས་ཐོབ་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2་པའི་ཚེས་15་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་7་དང་སྐར་མ་37་ལས་བཟངམ་ལས་ཏེ་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་དྲོ་པ་ཆུ་ཚོད་7་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2་པའི་ཚེས་16་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་9་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.cst.edu.bt དང་ཡང་ཅིན་བདག་སྐྱོང་འགོ་དཔོན་དང་གཅིག་ཁར་17161635དང་བདག་སྐྱོང་ལས་རོགསཔ་དང་གཅིག་ཁར་17755313གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀ་ལེ་ལྟོ་ཚོད་སོ་པ་ཅིག་འབག་ཤོག་ཝའེ། འོ་འབག་འོང་དོ། ཝའེ་ཆུ་བོ་དེ་ཝའེ། ཝའེ་ཨཔ་དེ་ག་ཅི་སྨོ་ལྟོ་ཁ་ར་མ་རེགཔ་བཟུམ་ལྟོ་འདི་ར་བཟའ། ཚོདམ་དེ་སྦེ་ར་བཞག་ནུག་པ་ཡ། ཚོདམ་འདི་མ་ཞིམ་དྲན་མེན་ན། ཆུམ་ག་ཏེ་ཟེར་མི་ནང་ལས་འབག་འབགཔ་སྨོ་ཟེར། ཚོདམ་ཁར་མ་ལྷོདཔ་ལས་ལྟོ་ཁོལ་མ་ཤོང་འོང་མས་ཏེ། ཨ་ནི་བཟུམ་ཅིག་གིས་ལྟོ་ཞིམ་ཏོག་ཏོ་བཟོ་བྱིན་ཏེ་ར་ཡོད་པ་ཅིན་ཏེ་ནངས་པ་ལས་ཏེ་ཚོདམ་མེད་རུང་བཏུབ་པས་ཏེ། ཨ་ཨཔ་དེ་ལྟོ་འདི་ར་བཟའ་སྡོད་ས་ཨ་ནེམ་འདྲ་བོ་ཏེ། ཁྱོད་མ་ཤེས་བོ། བསམ་གྲུབ་ལྗོངས་མཁར་ཕུན་ཚོགས་ཐང་གི་ཡོངས་གྲགས་ཅན་གྱི་འབྲུག་གི་ཁམ་ཏི་ཟེར་མི་འདི་ཨིན་ཏེ། ཨ་ནཱ་ད་འབདན་ང་བཅས་ར་བསམ་གྲུབ་ལྗོངས་མཁར་ཕུན་ཚོགས་ཐང་ལས་ཐོན་མི་གི་འབྲུག་གི་ཁམ་ཏི་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་འབྲུག་མི་ཡོངས་ཀྱིས་འབྲུག་གི་ཁམ་ཏི་འདི་བཞེས་པ་ཅིན་ཚོདམ་མེད་རུང་བཏུབ་པས་མས་ལགས། ག་ར་གིས་འབྲུག་གི་ཁམ་ཏི་ཟེར་མི་འདི་བཞེས་གནང་ཟེར་ཞུ་ནི་ཨིན་ལགས། འབྲུག་གི་ཁམ་ཏི་ཟེར་མི་འདི་འབྲུག་བཟའ་ཆས་ལས་འཛིན་དང་སོ་ནམ་འཕྲུལ་ཆས་ལྟེ་བ་གཉིས་མཉམ་འབྲེལ་གྱི་ཐོག་ལས་བཟོ་སྐྲུན་འབད་བའི་ཆུམ་འདི་ཨིན། བཟའ་ཡི་བཟའ་ཡི་ར་བཟའ་དགོ་མནོ་མི་འབྲུག་གི་ཁམ་ཏི་འདི་འབྲུག་བཟའ་ཆས་ལས་འཛིན་གྱི་ཐིམ་ཕུག་དང་ཕུན་ཚོགས་གླིང་སྤུ་ན་ཁ་དང་སྤ་རོ་གི་མཛོད་ཁང་ཚུ་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་755,700་སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་1་ལས་བརྒལ་མེདཔ་ད་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་17884057་དང་17980569་ཡང་ན་གློག་འཕྲིན་ཁ་བྱང་bhutanisuzu@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་5པའི་སྤྱི་ཚེས་12་ལས་སྤྱི་ཟླ་6པའི་སྤྱི་ཚེས་2་ཚུན་ཉིན་གྲངས་82་ཀྱི་རིང་ལུ་ཏི་རུ་དངུལ་ཀྲམ་160,000་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་6པའི་ནང་ཉིན་གྲངས་12་ཀྱི་རིང་ལ་དྭགས་དང་མཚོ་པདྨ་ཚུ་ནང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། ལྟ་བཤལ་ལས་སྡེ་འདི་གིས་དད་ཅན་གྱི་མི་སེར་ཚུ་ལུ་གོང་ཚད་རིན་ཏོག་ཏོ་དང་ཞབས་ཏོག་ཚུ་བྱ་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17749861་དང་77354259་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ཀི་ལི་མཁར་དང་གཞན་གོ་ས་ལུ་མི་ཊར་85་འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་18་ཀྱི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutan Resorts Private Limited ཨ་མན་ཀོ་ར་གིས་གསལ་བསྒྲགས་འབད་མི་ནང་ཨེ་སིས་ཊེནཊ་རི་ཛར་ཝེ་ཤཱན་མེ་ནེ་ཇར་གྱི་ས་སྟོང་གཅིག་དང་རི་ཛར་ཝེ་ཤཱན་སུ་པར་ཝའི་ཛར་གྱི་ས་སྟོང་གཉིས་དེ་ལས་ཕུཌ་ཨེནཌ་བེ་ཝ་རེཇ་ཞབས་ཏོག་ལས་ཁུངས་ནང་ས་སྟོང་བཞི་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་amankorasus@aman.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་གི་སྤྱི་ཚེས་30་རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་འབྲུག་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10་ལུ་ལྷོད་དགོ་ཟེར་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊས་ཨེཔ་གི་ཐོག་ལས་དྲོ་པ་ཆུ་ཚོད་7་ལས་ཕྱི་རུ་ཆུ་ཚོད་9་ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300་ཀྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུ་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་དཔའ་རིས་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་གསུམ་པའི་སྤྱི་ཚེས་31ལས་སྤྱི་ཟླ་བཞི་པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔྱེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་ཨ་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་འདོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལས་ཤམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་སྔོན་བསགས་རྗེས་འབྲེལ་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་སྦྱིན་བདག་ཕྱེ་སྟེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་འགྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གིས་འབད་ས་ཅིག་རུང་ཏེ་ད་ཅི་གོང་ལས་བཤད་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ཏེ་འབད་ས་ཅིག་རུང་རིང་ཐག་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རྒྱུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུགས་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཚེ་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས། ཐབས་ཆག་ཐབས་ཆག། ང་བཅས་ར་མི་ལུས་བྱུར་པོ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ། ཟེར་ཨ་ནི་ལེ་ཤ་རྩི་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ ཨ་ནི་ལུད་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་གཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕམ་གྱི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་འོང་། མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་འདི་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམས་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་ཨིན་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཚུ་དང་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བའི་སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བའི་དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བའི་ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་གཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་འདི་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་འདི་མངོན་ཤེས་མི་དགོ་པས། རིག་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཡ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་དེ་ལུ་སྙིང་རྗེ་གི་སྒོ་ལས་འདི་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོགཔ་སྦེ་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་པ་དེ་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གི་ཨ་ནི་འདི་ཏེ་ད་ལྟོ་དུར་ཁྲོད་ནང་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གི་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་རྫིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་འདུག་པ། ལཱ་འཛོལ་ཟིན་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་གནམ་ཁ་ལས་མར་རྡོ་འབུད་དོ་བཟུམ་སྦེ་འདུག་ཨ་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གི་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་གྲ་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི། དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི། རིག་རྩལ་གྱི་སྒོ་ལས་ལཱ་འབད་མི། ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི། ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་ཟེར་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་ར་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་པོ་ས་ཅིག་བལྟ་ད་ལྟོ་རེ་ཤེས་པ། ཏེ་ཁོང་དང་འདྲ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 ་མ་ཚད་ཕྱེད་ཀ་གིས་ཕྱེད་ཀ་བདག་འཛིན་མེད་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་ཨོ་རོག་ཅིག་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་དྲག་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་རྒྱ་ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་སྒྲིག་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་དེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་སྡུག་དྲགས། རོ་ཁྱི་སྡུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་སྟེ། ཏེ་ཨ་ནི་རོ་ཁྱི་སྡུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར། ལ་ལུ་ཅིག་ཏེ་ཏེ་ཐག་གིས་འགོ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་སྡུག་དྲགས་ག་ཅི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་ས་ཕབ། དྲིམ་ཚར་ཅིག་ཧུམ། སྐོར་ར་ཚར་ཅིག་རྐྱབ། མཇུག་མ་འབད་འབད་འགྱོ་སྦེ། ཨ་ནི་བཟུམ་སྦེ་ལྕགས་བྱི་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་ར་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་ར་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་ར་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་ར་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་ར་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོ་མི་ག་ཅི་ཨིན་ན་ཟེར་གསུངམ་ད་ཁ་ར་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་ར་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་དེ་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་དེ་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གི་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡང་ཞིང་ཁམས་ལུ་སངས་རྒྱསཔ་ད་ ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བེ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་འཁོར། ཤིག་དོང་ནང་འཁོར། སྦུལ་གྱི་དོང་ནང་འཁོར། ཏེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སོ་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སོ་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་སྤྱང་ལ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་རིལ་པ་ཅིག་ཚངམ་མས། ད་ང་བཅས་ཨ་རིང་བཟུམ་ཅིག་སྤྱང་ལ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་སྤྱང་ལ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་སྤྱང་ལ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་པི་ཙ་འབད་ཏེ་ལྟོ་ཅིག་པི་ཙ་འབད་ཆུམ་ཐོན་ཡོད་པའི་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོག་ཚུད་འོང་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་ཨིན། ང་བཅས་རྫམ་གུ་ལགཔ་ཕྱིཝ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་བཏུབ། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། འདི་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་མཆོག་གིས་ལྷུན་རྩེ་གི་སྨོན་ལམ་ཆེན་མོ་དབུ་བཞུགས་གནང་དོ་ཡོདཔ་ཨིན་མས། ན་གཞོན་གསེར་གྱི་རྟགས་མ་དེ་ཐེངས་16པ་དེ་ཨོ་རྒྱན་རིག་པའི་འབྱུང་གནས་ཀྱི་སློབ་ཕྲུག་གཡུ་སྒྲོན་ལགས་ཀྱིས་མཚོ་མོ་གིས་ཐོབ་ནུག། བསམ་གྲུབ་ལྗོངས་མཁར་ལུ་ལའུ་རི་རྒེད་འོག་གི་མི་ཚུ་གིས་ཏེ་དུས་ཅི་ཤིང་སྨན་གྱི་ཐོན་སྐྱེད་ཚུ་གི་གོང་ཚད་མཐོ་ཤོས་ཐོབ་སྟེ་འདུག། ད་གནས་ཚུལ་ཁ་གསལ། རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་མཆོག་གིས་ད་རིས་ལས་འགོ་བཙུགས་ཏེ་ལྷུན་རྩེ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་13པ་དེ་དབུ་བཞུགས་གནང་དོ་ཡོདཔ་ཨིན་པས། ཏེ་འུ་ཚོ་སློབ་གྲྭ་ལྟེ་བའི་ནང་ལུ་གནང་མི་སྨོན་ལམ་ཆེན་མོ་དེ་ནང་ལུ་བླ་སློབ་དང་དགེ་སློང་ཞལ་གྲངས་3000ལྷགཔ་ཅིག་གིས་དབུ་བཞུགས་གནང་བའི་སྒང་དུ། དེ་བཟུམ་སྦེ་དད་ཅན་གྱི་མི་སེར་10000ལྷགཔ་ཅིག་གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་སྨོན་ལམ་ཆེན་མོ་དེ་ཡང་འགྲོ་བ་རིགས་དྲུག་སེམས་ཅན་ཚུ་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་པས། ཏེ་ད་རིས་སྐྱབས་རྗེ་རིན་པོ་ཆེ་གིས་ཏེ་གཏེར་སྟོན་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་པ་འདུས་པའི་གི་ཏེ་ཆོས་སྐོར་གྱི་དབང་ལུང་ཁྲིད་གསུམ་གནང་མི་ག་ཡོད་མི་དེ་སྨོན་ལམ་ཆེན་མོ་མ་གྲོལ་ཚུན་ཚོད་ལུ་མཚམས་འཇོག་གནང་ཡོདཔ་ཨིན་མས། དུས་ཅི་ན་གཞོན་གསེར་གྱི་རྟགས་མ་ཐེངས་16པའི་ནང་ལས་ཏེ་སྤུ་ན་ཁ་ལུ་ཡོད་པའི་ཨོ་རྒྱན་རིག་པའི་འབྱུང་གནས་ཀྱི་སློབ་ཕྲུག་གཡུ་སྒྲོན་ལགས་ཀྱིས་མཚོ་མོ་གིས་རྒྱལ་ཁ་ཐོབ་ནུག། ཏེ་ད་ལས་ཕར་མོ་གིས་ཕྱི་རྒྱལ་ལུ་ཤེས་ཡོན་སྦྱང་ནི་གི་དོན་ལས་སློབ་གཉེར་གྲོགས་རམ་ཐོབ་ནི་ཨིནམ་ད་ཏེ་ལས་རིམ་འདི་ནང་རྫོང་ཁག་20གི་ནང་ལས་སློབ་ཕྲུག་80གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཁ་ཙ་ཐག་བཅད་ཀྱི་ལས་རིམ་ནང་ལུ་བློན་ཆེན་ཚེ་རིང་སྟོབས་རྒྱས་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་གྲལ་བཞུགས་གནང་ནུག། ལོ་ལྟར་གྱི་ལས་རིམ་ཅིག་ཨིན་མི་ན་གཞོན་གསེར་གྱི་རྟགས་མའི་ལས་རིམ་ནང་རྒྱལ་ཁབ་ནང་འཁོད་ལས་སློབ་ཕྲུག་80ལྷགཔ་ཅིག་ཐིམ་ཕུག་ལུ་འཛོམས་ནུག། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་ཤེས་ཡོན་དང་རྩེད་རིགས་དེ་ལས་བློ་རིག་དང་རིག་རྩལ་དེ་བཟུམ་སྦེ་བརྡ་དོན་སྤྲོད་ལེན་གྱི་རིག་རྩལ་ཚུ་བལྟ་ཞིབ་འབད་ཡོདཔ་ཨིན་མས། Special congratulations to this year's Golden Youth Award winner, Eden Lucky Thomo. དུས་ཅི་ན་གཞོན་གསེར་གྱི་རྟགས་མ་དེ་ཨི་ཌེན་ལགས་ཀྱིས་མཚོ་མོ་གིས་ཐོབ་ཡོདཔ་ད་མོ་གིས་སླབ་མི་ནང་གྲུབ་འབྲས་དེ་སྦེ་ཐོན་མི་ལུ་དགའ་བ་ཚད་མེདཔ་ཅིག་བྱུང་ཡི་ཟེར་བཤད་ཅི། I did not even think that I stood a chance because I could see that every other nominees were equally competent. གཞན་མི་མཉམ་རོགས་ཚུ་ཡང་ལྕོགས་གྲུབ་ཅན་ཙང་ཙ་ར་འབདཝ་ལས་རྒྱལ་ཁ་འདི་ང་གིས་ཐོབ་འོང་ཟེར་རེ་བ་ར་མ་དེ། ལས་རིམ་འདི་ནང་འགྲན་བསྡུར་གྱི་དབྱེ་ཁག་ལེ་ཤ་ཡོདཔ་ལས་གྲལ་ཁར་གཏོགས་ཡོད་པའི་ངོས་འཛིན་གྱི་ལག་ཁྱེར་འདི་རྐྱངམ་ཅིག་ཐོབ་འོང་ཟེར་མནོ་ཡི། ཨིན་རུང་ད་རིས་རྒྱལ་ཁ་ཐོབ་ཡོདཔ་ལས་ལྟ་རྒྱ་མཐོང་རྒྱ་ཚུ་ཡར་དྲག་འགྱོ་ནི་ཨིནམ་མ་ཚད་མ་འོངས་པའི་ནང་ཡང་གོ་སྐབས་ལེགས་ཤོམ་ཚུ་ཐོབ་པའི་རེ་བ་ཡོད། I'm looking forward to greater opportunities in the future. དེ་དང་གཅིག་ཁར་བུམ་ཐང་ཏང་སློབ་གྲྭ་ལྟེ་བའི་སློབ་ཕྲུག་དཔལ་ལྡན་རྡོ་རྗེ་གིས་ཨང་གཉིས་པ་ཐོབ་ཡོདཔ་ད་པདྨ་དགའ་ཚལ་ཡུལ་ཅན་སློབ་གྲྭ་ལྟེ་བའི་སློབ་ཕྲུག་འཕྲིན་ལས་འོད་ཟེར་ཕུན་ཚོགས་ཀྱིས་ཨང་གསུམ་པ་ཐོན་ནུག། དེ་བཟུམ་སྦེ་པདྨ་དགའ་ཚལ་ནང་སྐོར་སློབ་གྲྭ་ལྟེ་བའི་སློབ་ཕྲུག་ཐེག་མཆོག་བློ་གྲོས་ཀྱིས་ཨང་བཞི་པ་ཐོན་ཏེ་འདུག། ན་གཞོན་གསེར་གྱི་རྟགས་མ་འདི་སྤྱི་ལོ་2005ལུ་འགོ་བཙུགས་ཡོད་རུང་གཞུང་འབྲེལ་དུ་སྤྱི་ལོ་2008ལུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ལས་རིམ་འདི་ཡང་ན་གཞོན་ཚུ་ལུ་ཤེས་ཡོན་གྱིས་མ་དོ་བར་གཞན་མི་གནད་དོན་ག་ཅི་གི་ཐད་ལས་འབད་རུང་ཁྱད་པར་གྱི་གྲུབ་འབྲས་ཚུ་སྟོན་ནི་ནང་སེམས་ཤུགས་བྱིན་ནི་གི་ས་གོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ཚེ་དབང་གཡུས་ཚན་གྱི་ནང་ལུ་ཏེ་གནམ་སྐམ་པའི་དུས་ཚོད་ཁར་ལུ་འཐུང་ཆུའི་དཀའ་ངལ་ཐོན་ཏེ་ལོ་ལས་བཅད་དེ་སོང་ནུག། ཨིན་རུང་འཕྲལ་ཁམས་ཅིག་ཁར་ལུ་ཆུའི་རྐ་གསརཔ་ཅིག་གི་ནང་ལས་འཐུང་ཆུ་བརྟན་ཏོག་ཏོ་ཅིག་བཏོན་ཏེ་ཡོདཔ་ལས་ཏེ་ད་ལས་ཕར་ས་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་པའི་རེ་བ་ཡོདཔ་ཨིན་མས། གཡུས་ཁའི་མི་ཚུ་གིས་སླབ་མིའི་ནང་ཟི་ཝང་ཨོམ་ཆུ་ནང་ལས་འཐུང་ཆུ་བཏོན་མི་འདི་ལང་མ་ཚུགས་པའི་ཁར་གནམ་བཟང་སྟེ་ར་སྡོད་པའི་སྒང་ལས་ཧེང་སྐལ་ར་དཀའ་ངལ་བྱུང་དོ་ཡོདཔ་ཨིན་མས། ཨིན་རུང་ད་རེས་མེ་རྩ་གི་ཆུ་རྐ་གསརཔ་ཅིག་ནང་ལས་ཆུ་ལངམ་སྦེ་བཏོན་ཏེ་ཡོདཔ་ལས་ད་ལས་ཕར་འཐུང་ཆུ་མ་ལང་པའི་དཀའ་ངལ་བྱུང་མི་འདི་སེལ་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ཏེ་འཐུང་ཆུ་འདི་བཏོན་ནི་གི་དོན་ལས་བསམ་གྲུབ་ལྗོངས་མཁར་རྫོང་ཁག་དང་བདེ་བ་ཐང་རྒེད་འོག་བདག་སྐྱོང་གིས་རྒྱབ་སྐྱོར་འབད་དེ་ལཱ་ཚུ་གཡུས་ཁའི་མི་ཚུ་གིས་འབད་བའི་ཤུལ་འཐུང་ཆུ་མར་ལས་ལངམ་སྦེ་བཏོན་ཏེ་འདུག། དེ་གིས་སྦེ་ད་རེས་འཐུང་ཆུ་འདི་གིས་ཁྱིམ་ནང་རྐྱངམ་གཅིག་གིས་མ་དོ་བར་འོང་འབབ་བཟོ་ནི་གི་དོན་ལས་ཚོད་བསྲེ་དང་ཤིང་འབྲས་ཀྱི་ལཱ་ཡང་འབད་ཚུགས་ནི་མས་ཟེར་བཤད་ཅི། ང་བཅས་ནཱ་ལུ་ཆུ་ལངམ་སྦེ་མེདཔ་ལས་ཚོད་བསྲེ་དང་ཤིང་འབྲས་ཀྱི་ལཱ་ཚུ་འབད་མ་ཚུགས་པར་སྡོད། ཏེ་ད་ལས་ཕར་འབདན་ལཱ་འདི་ཚུ་འབད་ཚུགས་པའི་རེ་བ་བསྐྱེད་དོ། ཧེ་མ་ཆུ་འདི་ཁྱིམ་ནང་བཟའ་འཐུང་གི་དོན་ལུ་ཡང་ལང་མ་ཚུགས་པར་ཡོད་རུང་ད་ལས་ཕར་ཚོད་བསྲེ་གི་ལཱ་ཡང་འབད་ཚུགས་ནི་མས། ད་རུང་ཧེ་མ་འབད་བ་ཅིན་འཐུང་ཆུ་བརྟན་ཏོག་ཏོ་ཅིག་མེདཔ་ལས་ཧོད་ནང་འཛུལ་ཏེ་བསགས་བཞག་དགོ། ད་རེས་འབད་བའི་སྒང་ལས་ཕྲང་ཕྲང་ས་ཆུའི་ཀ་ལི་ནང་ལས་བཟོ་རུང་བཏུབ་པས། དུས་ཚོད་ཨོམ་ཐུར་ག་ནང་ག་ས་སྐམ་རྡོ་སྐམ་རེ་ད་གའི། ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་གནམ་ས་སྐམ་རྡོ་སྐམ་གྱི་དུས་ཚོད་ཁར་ང་བཅས་འཐུང་ཆུ་མེད་པར་དཀའ་ངལ་སྦོམ་སྦེ་ར་ཡོད། དེ་བཟུམ་སྦེ་སོ་ནམ་གྱི་ལཱ་ཚུ་ཡང་འབད་མ་ཚུགས། ཨིན་རུང་དུས་ཅི་ལས་འབདན་ལཱ་ག་ཅི་འབད་རུང་འབད་ཚུགས་ནི་མས། མེ་ཏོག་ལེགས་པོ་ཕུ་གནམ་མེད་ས་མེད་དཀའ་ངལ་སེལ་བ་ཅིག་ཞུ་ལེ་ལགས། བརྒྱ་ཆ་100་ར་དཀའ་ངལ་འདི་སེལ་ཚུགས་པའི་གི་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ལགས། འདི་ག་ཁྱབ་ཚུན་ད་ད་ལྟོ་གི་འབད་བ་ཅིན་འདི་ཅ་ཆས་འདི་ཚུ་ག་ར་ཏེ་གཞུང་ལས་གནང་སྟེ་སྦེ་གི་དེ་ལས་ཆུ་ཡང་ཆུའི་རྐ་ཡང་བརྟན་ཏོག་ཏོ་ཅིག་ཆུ་རྐ་ཡང་སྦོམ་ལས་ཏེ་འབག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་གཡུས་ཚན་འདི་ནང་འཐུང་ཆུ་འདི་བཏོན་ནི་གི་དོན་ལས་བདེ་བ་ཐང་རྒེད་འོག་བདག་སྐྱོང་གིས་ཟད་འགྲོ་དངུལ་ཀྲམ་འབུམ་བརྒྱད་དེ་ཅིག་ཟད་འགྲོ་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། པདྨ་དགའ་ཚལ་རྫོང་ཁག་ཁ་ལ་མཚོ་ཨར་འདྲེན་སྤྱི་འོག་གི་མི་སེར་ཚུ་འོང་འབབ་ཀྱི་དོན་ལས་གདུང་མ་ལུ་བརྟེན་དོ་ཡོད་རུང་ཏེ་མི་ཚུ་གདུང་མ་པགས་ཀོ་བཤུབ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་པས། དེ་གིས་འབད་ཏེ་མི་ཚུ་གིས་གདུང་མ་གི་ཐོན་ཤུགས་ཡར་དྲག་བཏང་ནི་དང་གདུང་མ་ལུ་བརྟེན་དངུལ་གྱི་འོང་འབབ་ཡར་སེང་འབད་ནི་གི་དོན་ལུ་སྤྱི་འོག་དེ་ནང་གི་མི་སེར་ཚུ་ལུ་གདུང་མ་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་བྱིན་ནུག། ཨིན་རུང་ཏེ་ད་རེས་སྤྱི་འོག་དེ་ནང་ལུ་ཐི་རི་ཕེསི་ཟེར་མི་དེ་གློག་མེ་གི་ཤུགས་ཚད་དེ་མེདཔ་ལས་གདུང་མ་པགས་ཀོ་བཤུབ་ནི་གི་འཕྲུལ་ཆས་དེ་གཡོག་བཀོལ་མ་ཚུགས་པར་འདུག། ན་ཧིང་སྤྱི་ཟླ་11པའི་ནང་རྫོང་ཁག་སོ་ནམ་ལས་ཚན་གྱིས་སྤྱི་འོག་དེ་ནང་གི་མི་སེར་ཚུ་ལུ་གདུང་མ་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་དངུལ་ཀྲམ་འབུམ་ཕྱེད་དང་གསུམ་སྤྲོད་དེ་ཉོ་ཡོདཔ་ཨིན་མས། མེ་ཤིན་འདི་མ་པ་ཐི་རི་ཕེསི་ཅིག་རྐྱངམ་ཅིག་གིས་འབད་ཚུགས་ཡོད་པ་ལགས། ཨ་ནི་ཊུ་ཕེསི་གིས་མི་ཚུགས་ཨ་ནི་འབད་མི་ཚུགས་ཡོད་པ་ལགས། ཨ་ནི་འདི་ཨ་ཙི་ཅིག་དཀའ་ངལ་ཐོན་མས་ཟེར་ཞུ་དོ་ལགས། ན་ཧིང་ང་གིས་འདི་ཨ་ནི་རྒེད་འོག་ནང་ཨ་ནི་ཞུ་ཡིག་ཅིག་ཕུལ་ཡི་ཟེར་ཞུ་དོ་ལགས། ཨ་ནི་ང་བཅས་ཐི་རི་ཕེསི་དགོ་ནི་གི་ལགས། ང་བཅས་ནཱ་ལུ་མགྱོགས་པ་ར་གློག་ཤུགས་གསུམ་ཕེསི་འབད་མི་ཅིག་ཐོབ་ཚུགས་པའི་རེ་བ་བསྐྱེད་དོ། ཏེ་གདུང་མ་འདི་སེལ་རུང་རུང་མཚམས་ཅིག་འགྱོ་བའི་སྒང་ལས་བསྡུ་སྟེ་བཞགཔ་ཨིན། ཏེ་པདྨ་དགའ་ཚལ་ལུ་འབྲུག་གློག་མེ་ལས་འཛིན་གྱི་ཡིག་ཚང་དང་འཁྲིལ་བ་ཅིན་སྤྱི་འོག་འདི་ནང་གློག་ཤུགས་ཡར་སེང་འབད་ནིའི་དོན་ལས་མ་དངུལ་གྱི་གྲོས་འཆར་ཚུ་བཙུགས་ཏེ་ཡོདཔ་ལས་ད་རེས་ཡིག་ཚང་ལྟེ་བ་ལས་ལན་གསལ་ལུ་སྒུག་སྟེ་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ཀྱི་མི་སེར་ཚུ་ཡང་འབྲུག་གློག་མེ་ལས་འཛིན་གྱིས་མགྱོགས་པ་ར་གློག་ཤུགས་ཡར་སེང་འབད་དེ་གནང་བའི་རེ་བ་བསྐྱེད་དེ་འདུག། རྡོག་མ་ལགཔ་གིས་པགས་ཀོ་བཤུབ་ནི་འདི་ལཱ་ཁག་འདུག། ཏེ་ན་ཧིང་རྡོག་མ་པགས་ཀོ་བཤུབ་པའི་སྐབས་ཀྱི་ན་ཟུག་འདི་ད་ལྟོ་ཡང་སངས་མ་ཚུགས་པར་ཡོད། ཨིན་རུང་རྡོག་མ་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་ཐོབ་སྟེ་ཡོདཔ་ལས་དེ་དང་བསྟུན་པའི་གློག་མེ་གི་ཞབས་ཏོག་ཡང་མགྱོགས་སུ་ཅིག་སྦེ་ཐོབ་པའི་རེ་བ་བསྐྱེད་དོ། ཏེ་རྡོག་མ་འདི་པགས་ཀོ་བཤུབ་སྟེ་བཙོང་ཚུགས་པ་ཅིན་གོང་ལེགས་ཤོམ་ཐོབ་པས། ཧེ་མ་འབད་བ་ཅིན་ཏེ་ང་བཅས་ལགཔ་གིས་པགས་ཀོ་བཤུབ་དཀའཝ་སྤྱད་དེ་སྡོད་པ་ལགས། ཨ་ནི་འདི་ད་རེས་ནངས་པ་འདི་གཞུང་བཀའ་དྲིན་ཆེ་ནི་སྦེ་ཏེ་ང་བཅས་མེ་ཤིན་ཅིག་གནང་དེ་ལས་སྦེ་ང་བཅས་གནམ་མེད་ས་མེད་ཡར་རྒྱས་འགྱོ་ནི་གི་རེ་བ་བསྐྱེད་དོ་ཟེར་ཞུ་དོ་ལགས། ཏེ་རྡོག་མ་པགས་ཀོ་བཤུབ་ནིའི་འཕྲུལ་ཆས་འདི་གིས་སྤྱི་འོག་འདི་ནང་གི་ཁྱིམ་གུང་པ་10་དེ་ཅིག་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་ཡོདཔ་ད་ལོ་ཨ་རྟག་ར་སྤྱི་འོག་འདི་ནང་ལས་རྡོག་མ་མེ་ཊིག་ཊོན་4་དེ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཚོང་པ་ཚུ་གིས་ཚེས་10་དང་དུས་སྟོན་གྱི་ལས་རིམ་ཚུ་གི་སྐབས་ལུ་འོང་འབབ་ལེགས་ཤོམ་བཟོ་ཚུགས་དོ་ཡོད་རུང་ཏེ་འཕྲལ་ཁམས་ཅིག་ཁར་མགར་ས་རྫོང་ཁག་གི་ཚེས་10་གི་སྐབས་ལུ་ཚོང་པ་ཚུ་གིས་འོང་འབབ་དེ་ཅིག་ར་བཟོ་མ་ཚུགས་པར་འདུག། ཏེ་དེ་ཧེ་མ་དང་ཕྱདཔ་ད་དུས་ཅི་མགར་ས་ཚེས་10་གི་སྐབས་ཚོང་ཉོ་མི་དེ་ཅིག་ར་མ་འོངམ་ཨིན་མས། ཏེ་ཚེས་10་གི་སྐབས་ཐིམ་ཕུག་དང་སྤུ་ན་ཁ་དེ་ལས་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཚོང་པ་25་ལྷགཔ་ཅིག་གིས་ཚོང་ཚུ་བཙུགས་ནུག། འཕྲལ་ཁམས་ཅིག་ཁར་མགར་ས་ཚེས་10་གི་སྐབས་ཚོང་པ་མང་ཤོས་ཅིག་ར་ཚོང་ཉོ་བར་འོང་མི་མེད་པར་སྡོད་དགོཔ་ཐོན་ཏེ་ཡོདཔ་ད་དེ་ཡང་ཚོང་པ་ལ་ལུ་ཅིག་གིས་ཚོང་ག་ནི་ཡང་བཙོང་མ་ཚུགས་པས། དེ་བཟུམ་སྦེ་ཟ་ཁང་བཙུགས་མི་ཚུ་ནང་ཡང་མི་འོང་མི་མིན་འདུག་ཟེར་ཨིན་མས། ཏེ་རྫོང་ཁག་བདག་སྐྱོང་གིས་ཚོང་ཁང་བཙུགས་ནི་གི་ས་གོ་ཚུ་རྐང་རྩེད་ཐང་ནང་བྱིན་ཏེ་འབད་རུང་ཚོང་པ་ཚུ་གིས་ཚོང་ཉོ་མི་དེ་ཅིག་ར་མིན་འདུག་ཟེར་བཤད་ཅི། ད་ནཱ་མགར་ས་ལུ་ཚོང་དང་ཚོང་རེ་རྐྱབ་རྩེདམོ་རེ་རྩེ་སྦེ་སྦེ་ལོ་15་20་དེ་ཅིག་ཡར་སོ་ཡི་ལགས། ཨ་ནི་ཅིག་གི་རྒྱབ་ལས་འབདཝ་ད་ད་རེས་ལོ་གཉིས་དེ་ཅིག་གི་ཧེ་མ་ལས་འགོ་བཟུང་སྟེ་ད་རེས་ཚུན་ཚོད་འབདཝ་ད་འདི་ཨ་ཙི་ཙི་ད་ཧེ་མ་དང་མ་འདྲཝ་སྦེ་ར་ཡར་སོ་ཡི། མི་ལོ་སྦེ་མ་པ་ལས་ར་མར་ཉུང་ར་ཉུང་སོ་ནུག་ལགས། ད་ལྟོ་ར་འདི་ད་ཉིནམ་གསུམ་ཡར་སོ་ཡི། ཁེབ་ས་ར་འདི་གནམ་མེད་ས་མེད་ཅིག་མ་ཐོབ་ལགས། མ་ལས་ཚོང་བཙོང་འོང་སྦེ་ནཱ་ལུ་ཚེས་10་སྤྲོད་མས་ཟེར་ཨ་ཙི་མཐོང་སོ་ནུག་སྦེ་རེ་བ་བསྐྱེད་འོང་སོ་བ་ཏེ་མི་མིན་འདུག། ཚོང་ཡང་ག་ནི་བཙོང་མ་ཚུགས་ཟེར་ཞུ་དོ། ད་རེས་ཀྱི་ཉིནམ་གསུམ་ཡར་སོ་ཡི། ཏེ་ད་ཁེབ་ས་གནམ་མེད་ས་མེད་མིན་འདུག་ཟེར་ཞུ་དོ། གུས་ཕོག་ནི་བཟུམ་ཅིག་འདུག་ཟེར་ཞུ་དོ། ཏེ་ཚོང་པ་ལ་ལུ་ཅིག་གིས་སླབ་མི་ནང་ཚེས་10་གི་སྐབས་ཁུ་རུའི་རྩེདམོ་རྐྱངམ་ཅིག་གིས་མ་དོ་བར་གཞན་མི་རྩེད་རིགས་ཚུ་བཙུགས་ཆོགཔ་བཟོ་ད་པ་ཅིན་ཁོང་གི་ཚོང་འདི་ལེགས་ཤོམ་སོང་སོངམ་འོང་ཟེར་ཨིན་མས། དེ་དང་གཅིག་ཁར་གཞན་མི་མི་ཚུ་གིས་ཡང་ས་གནས་ནང་མི་མང་གི་ཆབ་གསང་གནས་སྟངས་ལེགས་ཤོམ་སྦེ་མེདཔ་ལས་མི་ཚུ་ཆབ་གསང་ག་ཧེ་འབད་དགོཔ་ཐོན་ཏེ་འདུག་ཟེར་བཤད་ཅི། མགར་ས་རྫོང་ཁག་ལུ་ཏི་རུ་ཨ་ཙི་ཐོབ་པས་མནོ་བའི་རེ་བ་བསྐྱེད་འོང་ཡི་ལགས། འོངམ་ད་རང་གི་མནོ་དོན་རང་གིས་སྒྲུབ་མ་ཚུགས་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་སྒྲུབ་མ་ཚུགས་རུང་རོགས་ཀྱིས་ཏེ་ཤོག་ཟེར་འབོཝ་མེན། རང་གིས་ར་འོངམ་ཨིན། ཏེ་མི་སླབ་པའི་མིན་ནུག། ཆུ་འདི་ཐད་ཁར་འདི་ཏེ་མ་པ་སྟབས་མ་བདེཝ་མིན་ནུག། གནམ་མེད་ས་མེད་ལེགས་ཤོམ་སྦེ་འདུག་ཟེར་ཞུ་ནི་ལགས། ཆབ་གསང་ཐད་ལུ་ལྷོད་པ་ཅིན་ཏེ་ཆབ་གསང་མ་པ་ལས་མེད་མེད། ཆབ་གསང་འདི་ཏེ་འདུག་ཟེར་ཞུ་ནི་ལགས། དེ་འབདཝ་ད་ཏེ་གཙང་སྦྲ་དང་ལྡན་པའི་ག་ནི་ཡང་མེད་ནི་འདི་གིས་ཨ་ནི་གིས་ཨ་ཙི་ཙི་ང་བཅས་ར་གཙང་སྦྲ་འཕྲོད་བསྟེན་ལུ་ཨ་ཙི་ཙི་སྙིགས་དོ་བཟུམ་ཅིག་ཏེ་ག་མནོ་བསམ་ཅིག་སྦེ་ཏེ་ཚོར་ཡི་ཟེར་ཞུ་ནི་ལགས། ཏེ་རྫོང་ཁག་གི་འགོ་དཔོན་ཚུ་གིས་སླབ་མི་ནང་གཞན་མི་རྩེད་རིགས་ཚུ་གྱལ་སྦོམ་སྦེ་སྤུངས་ཏེ་རྩེད་དགོ་དོ་ཡོདཔ་ལས་དེ་ཚུ་ཁྲིམས་ལུགས་ལས་འགལ་བ་ཡོདཔ་ལས་བཀག་ཆ་འབད་ཡི་ཟེར་ཨིན་མས། དེ་བཟུམ་སྦེ་ཆབ་གསང་གི་ཐད་ཁར་ཡང་ཚེས་བཅུ་མ་རན་པའི་ཧེ་མ་ཧིང་སངས་ས་སྦེ་བཞག་ཡི་ཟེར་ཨིནམ་ད་ཤུལ་ལས་གཙང་སྦྲ་བསྟེན་ནི་འདི་ཆབ་གསང་ལག་ལེན་འཐབ་མི་ཚུ་གིས་འགན་ཁུར་འབག་དགོ་ཟེར་བཤད་ཅི། ཨིན་རུང་རྫོང་ཁག་བདག་སྐྱོང་གིས་ཤུལ་ལས་ཆབ་གསང་གཙང་སྦྲ་བསྟེན་ཏེ་བཞག་ནི་གི་དོན་ལས་འཐུས་བསྡུ་ནི་གི་ལམ་ལུགས་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་ཁ་ཙ་ཕྱི་རུ་Earth Hour ཟེར་ཏེ་གནམ་གཤིས་འགྱུར་བ་དང་འབྲེལ་བའི་གི་གོ་བརྡ་སྤྲོད་ནི་གི་དུས་སྟོན་ལས་རིམ་ནང་ལུ་མི་ངོམ་100ལྷགཔ་ཅིག་གིས་ཕྱག་དར་གྱི་ལས་རིམ་ཅིག་འགོ་འདྲེན་འཐབ་ནུག། དེ་ཁར་ཁོང་ཆ་ཁྱབ་ཀྱིས་འབྲུག་སློབ་གྲྭ་དང་ཀུན་གསལ་ཕོ་བྲང་གི་བར་ན་ལུ་ཕྱགས་སྙིགས་ཚུ་འཐུ་ཡོདཔ་ཨིན་པས། ཏེ་ལས་རིམ་འདི་ནང་ལུ་གྲལ་ཁར་གཏོགས་མི་མང་ཤོས་ཅིག་ར་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ཏེ་དེ་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སློབ་ཕྲུག་དང་YPS ཟེར་མི་ཏེ་ན་གཞོན་སྡེ་ཚན་གྱི་འཐུས་མི་ཚུ་ཨིན་པས། དེ་བཟུམ་སྦེ་ཏེ་འཛམ་གླིང་རི་དྭགས་མ་དངུལ་གྱི་ལས་བྱེདཔ་10གྱིས་ཡང་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་འཛམ་གླིང་ཞི་བདེ་གི་དོན་ལུ་དཀར་མེ་སྟོང་མཆོད་དང་སྨོན་ལམ་ཚུ་ཡང་ཕུལ་ནུག། ཏེ་ལས་རིམ་དེ་འཛམ་གླིང་རི་དྭགས་མ་དངུལ་གྱིས་མཐའ་འཁོར་ཤེས་རིག་ཚོགས་སྡེ་དང་ཏཱ་ར་ཡ་ན་གཞི་ཚོགས་ཏེ་དེ་ལས་YPS ན་གཞོན་སྡེ་ཚན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཕྱག་དར་གྱི་ལས་རིམ་དེ་མཇུག་བསྡུ་བའི་ཤུལ་ལུ་Guardians of Himalayan Foothills ཟེར་མི་ཏེ་མངོན་གསལ་གློག་བརྙན་གྱི་བསྐྱར་ཞིབ་འབྲི་ནི་གི་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་དངུལ་རྐྱང་གི་གསོལ་རས་ཚུ་ཡང་བྱིན་ནུག། ཏེ་གློག་བརྙན་དེ་ཡང་འབྲུག་ལུ་གཅན་གཟན་སྟག་ཉམས་སྲུང་གིས་མ་དོ་བར་སྐྱེ་ལྡན་རིགས་སྣ་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་མི་གི་སྐོར་ལས་བཟོ་སྟེ་ཡོདཔ་ཨིན་མས། The general objective is to create awareness about climate action. The youth is the future leader of Bhutan. དུས་སྟོན་འདི་གཙོ་བོ་ར་མི་ཚུ་ལུ་གནམ་གཤིས་འགྱུར་བའི་སྐོར་ལས་གོ་བ་བརྡ་སྤྲོད་འབད་ནི་འདི་ཨིན། ན་གཞོན་ཚུ་མ་འོངས་པའི་འགོ་ཁྲིདཔ་ཨིནམ་ལས་ཁོང་ཆ་ཁྱབ་ཀྱིས་ནང་འཁོད་གོ་བརྡ་ཚུ་སྤེལ་ཏེ་མཐའ་འཁོར་གནས་སྟངས་ནང་ལེགས་བསྒྱུར་འབད་བཅུག་ནི་འདི་ཨིན། དུས་ཅི་ན་གཞོན་སྡེ་ཚན་ལེ་ཤ་ཅིག་ནང་ལས་རྒྱབ་སྐྱོར་ཚུ་ཐོབ་ཚུགས་ཅི། We managed to get support from many of the youth organizations. བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་གི་མི་ཚུ་གིས་ནགས་ཚལ་ནང་ལས་ཏེ་ཤིང་མིན་གྱི་ཐོན་སྐྱེད་ཚུ་ལས་བརྟེན་འོང་འབབ་བཟོ་ནི་གི་ཐབས་ལམ་ཅིག་ཐོབ་སྟེ་འདུག། ཏེ་སྤྱི་ཟླ་འདི་གི་སྤྱི་ཚེས་21གི་ཚེ་ལའུ་རི་རྒེད་འོག་ལྟེ་བའི་ནང་ལུ་འགོ་འདྲེན་འཐབ་མི་ཏེ་དུས་ཅི་ལོའི་ཤིང་མིན་ཐོན་སྐྱེད་ཀྱི་རིན་བསྡུར་གྱི་ནང་ལུ་མི་ཚུ་གིས་ཏེ་ས་གནས་འདི་ནང་ལུ་བཙོད་དང་ལྡུམ་རའི་ཤིང་ཟེར་མི་ཏེ་ཤིང་མིན་ཐོན་སྐྱེད་ཚུ་གི་གོང་ཚད་ལེགས་ཤོམ་ཐོབ་སྟེ་འདུག། ཏེ་དེ་ཡང་བཙོད་ཀྱི་གོང་ཚད་འདི་དངུལ་ཀྲམ་35དང་ལྡུམ་རའི་ཤིང་གི་གོང་འདི་ཏེ་དངུལ་ཀྲམ་100ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ད་ཏེ་ཐོན་སྐྱེད་འདི་ཚུ་ཡང་གསོ་བའི་འཕྲོད་བསྟེན་ལུ་ཕན་ཐོགས་ཡོདཔ་ཨིན་མས། ལ་25། ཊོ་ཀན་ནམ་བར་3གི་88ཐ་ལ། རིན་བསྡུར་འགོ་འདྲེན་འཐབ་མི་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་ཀྱི་འགོ་དཔོན་ཚུ་གིས་བཙོད་ཀེ་ཇི་རེ་ལུ་གོང་ཚད་ཉུང་ཤོས་ར་དངུལ་ཀྲམ་65བཀལ་ཡོད་རུང་རིན་བསྡུར་འབད་བའི་སྐབས་དངུལ་ཀྲམ་100ལུ་ཡར་སེང་སོང་ནུག། ཏེ་བཙོད་འདི་གིས་མཁྲིས་པའི་ནད་དང་པགས་ཀོ་གི་ནད་གཞི་དེ་ལས་མཁལ་རྡོག་དང་ཁྲག་དང་འབྲེལ་བའི་ནད་གཞི་ཚུ་སྨན་བཅོས་འབད་ནི་ནང་ཕན་ཐོགས་དོ་ཡོདཔ་ཨིན་མས། དེ་ལས་རྒྱ་ནག་དང་རྒྱ་གར་གྱི་བཞེས་སྒོ་ཚུ་ནང་ལག་ལེན་འཐབ་མི་ལྡུམ་ལི་ཤིང་ཀེ་ཇི་རེ་ལུ་དངུལ་ཀྲམ་180བཀལ་ཏེ་ཡོད་ས་ལས་རིན་བསྡུར་འབད་བའི་སྐབས་དངུལ་ཀྲམ་300ལྷགཔ་ཅིག་ལུ་ཡར་སེང་སོང་ནུག། ཏེ་མི་ཚུ་གིས་རི་ཁ་ལས་བསྡུ་མི་ཅི་ར་ཏ་གིས་དངུལ་ཀྲམ་307དེ་རེ་ཐོབ་ཡོདཔ་ཨིན་མས། ལའུ་རི་གཡུས་ཁའི་མི་ཚུ་གིས་ཅི་ར་ཏ་འདི་སོ་ནམ་དང་སྒོ་ནོར་ལྷན་ཁག་བརྒྱུད་དེ་ཚོང་འབྲེལ་འཐབ་ནི་གི་དོན་ལས་ཁྱིམ་གྱི་མཐའ་འཁོར་ལས་ཕར་ཡང་བཙུགས་དོ་ཡོདཔ་ཨིན་མས། ཏེ་རི་ཁ་ལས་ཤིང་སྨན་གྱི་ཐོན་སྐྱེད་བསྡུ་མི་ཅིག་མོམ་རིང་གཡུས་ཚན་ནང་ལས་བཀྲ་ཤིས་ཨིནམ་ད་ཁོ་གིས་ཐོན་སྐྱེད་ཚུ་ཡང་སྤྱི་ཟླ་11པ་ལས་སྤྱི་ཟླ་2པ་ཚུན་བསྡུ་ཡོདཔ་ཨིན་མས། རིན་བསྡུར་གྱི་སྐབས་ལུ་ཁོ་གིས་ཐོན་སྐྱེད་ཚུ་བཙོང་སྟེ་འོང་འབབ་དངུལ་ཀྲམ་44000དེ་ཅིག་ཐོབ་ནུག། བཀྲ་ཤིས་ཀྱིས་སླབ་མིའི་ནང་དུས་ཅི་བཙོད་དང་ལྡུམ་ལི་ཤིང་གི་ཐོན་སྐྱེད་ཚུ་གིས་ད་ལྟོ་ཚུན་ཚོད་ཀྱི་རིང་གོང་ཚད་མཐོ་ཤོས་ཐོབ་སྟེ་ཡོདཔ་སྦེ་བཤད་ཅི། ནཱ་ལུ་འོང་འབབ་ལེགས་ཤོམ་བཟོ་ནི་གི་དོན་ལས་གཞན་མི་ལཱ་ཚུ་མེདཔ་ལས་ཤིང་སྨན་གྱི་ཐོན་སྐྱེད་ཚུ་ལུ་བརྟེན་དོ། ཏེ་མ་གཞི་བཙོད་དང་ལྡུམ་ལི་ཤིང་དེ་ལས་ཅི་ར་ཏ་ཚུ་བསྡུ་ནི་འདི་ལཱ་ཁག་ཡོད་རུང་འོང་འབབ་ལེགས་ཤོམ་བཟོ་ཚུགས་པས། ཏེ་ཐོན་སྐྱེད་འདི་ཚུ་བཙོང་མི་ལས་ཐོབ་པའི་འོང་འབབ་ཚུ་གིས་ཨ་ལུ་ཚུ་སློབ་གྲྭ་ནང་བཏང་བའི་སྐབས་འགྲོ་སོང་བཏང་ནི་ནང་ཕན་ཐོགས་པས། ང་བཅས་ནཱ་ལུ་འོང་འབབ་ཀྱི་གཞི་གཙོ་བོ་ར་རྩྭ་དང་ལྡུམ་ལི་ཤིང་དེ་ལས་སྤྱིར་ར་བྲག་གི་ཤིང་སྨན་ཐོན་སྐྱེད་ཚུ་ཨིན། ཤིང་སྨན་ཐོན་སྐྱེད་ཀྱི་ཨ་ནི་གཞུང་བཀའ་དྲིན་ཅན་གྱི་ཨོ་ད་བུ་བཙོང་མི་ག་ གཞུང་གི་ཧོངས་ལས་ང་བཅས་ལུ་ཤིང་སྨན་གྱི་ཐོན་སྐྱེད་ཚུ་བཙོང་ནི་གི་གོ་སྐབས་གནང་མི་ལུ་བཀའ་དྲིན་དགའ་ཚོར་སྦོམ་ཡོད། ཏེ་ང་བཅས་ཀྱིས་ལཱ་ཚུ་བརྩོན་ཤུགས་བསྐྱེད་དེ་ར་འབད་བ་ཅིན་འོང་འབབ་ལེགས་ཤོམ་སྦེ་བཟོ་ཚུགས་པས། ཏེ་དུས་ཅི་རིན་བསྡུར་ནང་གོང་ཚད་ཚུ་ཡང་ཡར་སེང་སོང་སྟེ་ཡོདཔ་ལས་ང་གིས་ཁེ་སང་མངམ་བཟོ་ཚུགས་པའི་རེ་བ་བསྐྱེད་དོ། ཏེ་ང་ལུ་ཤིང་སྨན་གྱི་ཐོན་སྐྱེད་ཀེ་ཇི་100དེ་ཅིག་ཡོད། ཀེ་ཇི་100ཐུར་ཕང་ཐུར་ཤོར་འདུག། ཨ་ནི་རེ་བ་ཐུར་བསྐྱེད་ཆོག། ནགས་ཚལ་འགོ་དཔོན་ཚུ་དང་འཁྲིལཝ་ད་དུས་ཅི་གོང་ཚད་ཡར་སེང་འགྱོ་མི་དེ་ཡང་རིན་བསྡུར་ནང་མི་ལེ་ཤ་ཅིག་གིས་ར་གྲལ་ཁར་གཏོགས་ནི་དེ་གིས་ཨིན་ཟེར་བཤད་ཅི། དེ་ཡང་དུས་ཅི་མི་ངོམ་བདུན་གྱིས་རིན་བསྡུར་ནང་གྲལ་ཁར་གཏོགས་ཏེ་འདུག། ད་རུང་ནགས་ཚལ་འགོ་དཔོན་ཚུ་གིས་སླབ་མི་ནང་མི་ཚུ་གིས་ཤིང་སྨན་གྱི་ཐོན་སྐྱེད་ཚུ་ཡུན་བརྟན་སྦེ་བསྡུ་ཚུགས་ནི་གི་དོན་ལས་ཡུན་བརྟན་གྱི་འཛིན་སྐྱོང་ཐབས་ལམ་ཚུ་ལག་ལེན་འཐབ་དོ་ཡོདཔ་སྦེ་ཨིན་མས། འཛིན་སྐྱོང་འཆར་གཞི་ནང་ལུ་ཚུད་མི་གི་དེ་ལས་ཧར་བེསི་ཊིང་གི་གའིཌ་ལའིན་འདི་ཚུ་ཡོད་པ་ལགས། ཨ་ནི་འཛིན་སྐྱོང་འཆར་གཞི་ནང་ལུ་ལགས་ཧར་བེསི་ཊིང་ཟེར་བ་ཅིན་བསྡུ་ལེན་འབད་ཆོག་པའི་གི་ཨ་ནི་ཤིང་རིགས་འདི་ཚུ་གི་དུས་ཚོད་དེ་ལས་འཐུ་ད་ལུ་ག་དེ་སྦེ་འཐུ་ནི་ཨིན་ན། དེ་ལས་ག་དེམ་ཅིག་མར་ས་ཁར་བཞག་དགོ་ག། ཏེ་ག་དེམ་ཅིག་འདི་འབག་ཆོག་ག། ཨ་ནི་འདི་ཚུ་ག་ར་ཚུད་དེ་ཡོད་ལགས། ཏེ་ང་བཅས་ཀྱིས་ཁོང་གིས་ཨ་ནི་ནང་ལུ་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་ཨ་ནི་ལོ་ལྟར་བཞིན་དུ་མེན་པར་ད་ཨ་ནི་གཙོད་ཟེར་སླབ་མས་པ་ལགས། ཨ་ནི་རུ་བི་ཡ་སྨོ་ལགས། ཨ་ནི་གཙོད་འདི་ད་ལོ་གཉིས་གཉིས་ཀྱི་ནང་འཁོད་ནང་རྐྱངམ་ཅིག་བསྡུ་ལེན་འབད་ནི་སྦེ་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན། ཏེ་དུས་ཅི་ལའུ་རི་རྒེད་འོག་གི་མི་སེར་ཚུ་གིས་ཤིང་སྨན་གྱི་ཐོན་སྐྱེད་ཀེ་ཇི་24000དེ་ཅིག་བསྡུ་ཡོདཔ་ཨིན་མས། ད་རུང་བསམ་གྲུབ་ལྗོངས་མཁར་རྫོང་ཁག་ནང་ཤིང་སྨན་གྱི་ཐོན་སྐྱེད་ཚུ་ལའུ་རི་རྒེད་འོག་གིས་མ་དོ་བར་གསེར་ཐི་དང་མར་ཚ་ལ་རྒེད་འོག་གི་མི་ཚུ་གིས་ཡང་བསྡུ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ཁས་བླངས་རི་མོ་ཚོགས་པའི་གིས་ནཱ་ལས་ཡོངས་གྲགས་ལུ་ཨ་ཞང་ཀརྨ་དབང་འདུས་དང་ཏེ་པདྨ་ཚེ་རིང་གིས་ནིའུ་ཡོག་ལུ་འགོ་འདྲེན་འཐབ་པའི་སྒང་ཡོད་མི་རི་མོ་གི་ཏེ་འགྲེམས་སྟོན་ལས་རིམ་ཅིག་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ནང་ལུ་ཨ་ཞང་ཀརྨ་གིས་འགྲེམས་སྟོན་ཁང་གི་ཐོག་དྲུག་པ་ལས་རླུང་རྟ་གི་དར་སྣ་ལྔ་དཔྱངས་ཏེ་འགྲེམས་སྟོན་འབད་དོ་ཡོདཔ་ད་པདྨ་ཚེ་རིང་གིས་སངས་རྒྱས་ཀྱི་ཏེ་སྐུ་འདྲའི་རི་མོ་ཅིག་འགྲེམས་སྟོན་འབད་བའི་སྒང་འདུག། ཏེ་འབྲུག་པའི་རི་མོ་མཁནམ་གཉིས་ཀྱིས་འགྲེམས་སྟོན་ཁང་འདི་ནང་ལུ་སྤྱི་ཟླ་འདི་གི་སྤྱི་ཚེས་15ལས་འགྲེམས་སྟོན་འབད་ནི་འགོ་བཙུགས་ཡོདཔ་ད་ཏེ་འདི་ནང་མང་ཤོས་ཅིག་ར་ཧི་མ་ལ་ཡ་གི་ལུང་ཕྱོགས་ནང་ལས་ཨིན་མི་ཏེ་གཞན་མི་དེང་སང་གི་རི་མོ་མཁནམ་30གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་འདི་ཡང་ཧི་མ་ལ་ཡ་གི་རི་མོ་ཚུ་འཛམ་གླིང་ལུ་གསལ་སྟོན་འབད་མི་འགྲེམས་སྟོན་ཁང་ཅིག་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་མཆོག་གིས་ལྷུན་རྩེ་གི་སྨོན་ལམ་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ན་གཞོན་གསེར་གྱི་རྟགས་མ་ཐེངས་16པ་འདི་ཨོ་རྒྱན་རིག་པའི་འབྱུང་གནས་ཀྱི་སློབ་ཕྲུག་གཡུ་སྒྲོན་ལགས་ཀྱིས་མཚོ་མོ་གིས་ཐོབ་ནུག། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་གི་མི་ཚུ་གིས་དུས་ཅི་ཤིང་སྨན་གྱི་ཏེ་ཐོན་སྐྱེད་ཚུ་གི་གོང་ཚད་མཐོ་ཤོས་ཐོབ་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་15གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་7དང་སྐར་མ་37ལས་བཟངམ་ལས་ཏེ་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་16ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.cst.edu.bt དང་ཡང་ཅིན་བདག་སྐྱོང་འགོ་དཔོན་དང་གཅིག་ཁར་17161635དང་བདག་སྐྱོང་ལས་རོགསཔ་དང་གཅིག་ཁར་17755313གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀ་ལས་ལྟོ་ཚོད་སོ་པ་ཅིག་འབག་ཤོག་ཝེ། འོ་འབག་འོང་དོ། ཝའི་ཆུ་བོ་དེ་ཝའི། ཝའི་ཨཔ་དེ་ག་ཅི་སྨོ་ལྟོ་ཁ་ར་མ་རེགཔ་བཟུམ་ལྟོ་འདི་ར་བཟའ། ཚོདམ་དེ་སྦེ་ར་བཞག་ནུག་པ་ཡ། ཚོདམ་འདི་མ་ཞིམ་དྲན་མེན་ན། ཆུམ་ག་ཏེ་ཟེར་མི་ནང་ལས་འབག་འབགཔ་སྨོ་ཟེར། ཚོདམ་ཁ་མ་ལྷོདཔ་ལས་ལྟོ་ཁོག་མ་ཤོང་འོང་མས་ཏེ། ཨ་ནི་བཟུམ་ཅིག་གིས་ལྟོ་ཞིམ་ཏོག་ཏོ་བཟོ་བྱིན་ཏེ་ར་ཡོད་པ་ཅིན་འདི་ནངས་པ་ལས་འདི་ཚོདམ་མེད་རུང་བཏུབ་པས་ཏེ། ཨ་ཨཔ་དེ་ལྟོ་འདི་ར་བཟའ་སྡོད་ས་ཨ་ནེམ་འདྲ་པོ་ཏེ། ཁྱོད་མ་ཤེས་བོ། བསམ་གྲུབ་ལྗོངས་མཁར་ཕུན་ཚོགས་ཐང་གི་ཡོངས་གྲགས་ཅན་གྱི་འབྲུག་གི་ཁམ་ཏེ་ཟེར་མི་འདི་ཨིན་ཏེ། ཨ་ནཱ་ད་འབདན་ང་བཅས་ར་བསམ་གྲུབ་ལྗོངས་མཁར་ཕུན་ཚོགས་ཐང་ལས་ཐོན་མི་གི་འབྲུག་གི་ཁམ་ཏེ་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་འབྲུག་མི་ཡོངས་ཀྱིས་འབྲུག་གི་ཁམ་ཏེ་འདི་བཞེས་པ་ཅིན་ཚོདམ་མེད་རུང་བཏུབ་པས་མས་ལགས། ག་ར་གིས་འབྲུག་གི་ཁམ་ཏེ་ཟེར་མི་འདི་བཞེས་གནང་ཟེར་ཞུ་ནི་ཨིན་ལགས། འབྲུག་གི་ཁམ་ཏེ་ཟེར་མི་འདི་འབྲུག་བཟའ་བཅའི་ལས་འཛིན་དང་སོ་ནམ་འཕྲུལ་ཆས་ལྟེ་བ་གཉིས་མཉམ་འབྲེལ་གྱི་ཐོག་ལས་བཟོ་སྐྲུན་འབད་བའི་ཆུམ་འདི་ཨིན། བཟའ་ཡི་བཟའ་ཡི་ར་བཟའ་དགོ་མནོ་མི་འབྲུག་གི་ཁམ་ཏེ་འདི་འབྲུག་བཟའ་བཅའི་ལས་འཛིན་གྱི་ཐིམ་ཕུག་དང་ཕུན་ཚོགས་གླིང་སྤུ་ན་ཁ་དང་སྤ་རོ་གི་མཛོད་ཁང་ཚུ་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་750,000ལེབ་བདུན་སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་ད་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། ཁོང་གི་དོན་ལུ་17884057དང་17980569ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་12ལས་སྤྱི་ཟླ་དྲུག་པའི་སྤྱི་ཚེས་2ཚུན་ཉིན་གྲངས་82ཀྱི་རིང་ལུ་ཏེ་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་དྲུག་པའི་ནང་ཉིན་གྲངས་12ཀྱི་རིང་ལ་དྭགས་དང་མཚོ་པདྨ་ཚུ་ནང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། ལྟ་བཤལ་ལས་སྡེ་འདི་གིས་དད་ཅན་གྱི་མི་སེར་ཚུ་ལུ་གོང་ཚད་རིན་ཏོག་ཏོ་དང་ཞབས་ཏོག་ཚུ་བྱ་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17749861དང་77354259ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ཁི་ལི་མཁར་དང་གཞན་གོ་ས་ལུ་མི་ཊར་25འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutan Resorts Private Limited ཨ་མན་ཀོ་ར་གིས་གསལ་བསྒྲགས་འབད་མི་ནང་ཨེ་སིས་ཊེནཊ་རི་ཛར་ཝེ་ཤཱན་མེ་ནེ་ཇར་གྱི་ས་སྟོང་གཅིག་དང་རི་ཛར་ཝེ་ཤཱན་སུ་པར་ཝའི་ཛར་གྱི་ས་སྟོང་གཉིས་དེ་ལས་ཕུཌ་ཨེནཌ་བེ་ཝ་རེཇ་ཞབས་ཏོག་ལས་ཁུངས་ནང་ས་སྟོང་བཞི་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་amankorasus@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གསུམ་པའི་གི་སྤྱི་ཚེས་30རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་འབྲུག་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10ལུ་ལྷོད་དགོ་ཟེར་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་སྤ་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་3པའི་སྤྱི་ཚེས་31ལས་སྤྱི་ཟླ་4པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་གནང་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་རྗེ་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཧེ་མ་ཆོས་རྒྱལ་མྱ་ངན་མེད་ཀྱིས་འཛམ་བུ་གླིང་གི་ཕྱོགས་ག་ཏེ་ལུ་ཡང་མཆོད་རྟེན་བྱེ་བ་བཞེངས་པའི་སྐབས་བོད་གངས་ཅན་གྱི་ལྗོངས་ལུ་དབུ་སྟོད་སྨྱུག་རུམ་མཆོད་རྟེན་དང་ལྷོ་བྲག་ལུང་ཕྱོགས་ལུ་མྱ་ངན་མེད་ཀྱི་མཆོད་རྟེན་བཞེངས་ཡོད་དོ་བཟུམ་ང་བཅས་རའི་རྒྱལ་ཁབ་ནང་ཡང་བོད་ཀྱི་རྒྱལཔོ་སྤྱན་རས་གཟིགས་ཀྱི་རྣམ་སྤྲུལ་ཆོས་རྒྱལ་སྲོང་བཙན་སྒམ་པོ་མཆོག་གིས་སྤྱི་ལོ་641ལྕགས་གླང་ལོ་ལུ་ལྷ་ས་ར་ས་འཕྲུལ་སྣང་གི་གཙུག་ལག་ཁང་དང་གཅིག་ཁར་བུམ་ཐང་ཆོས་འཁོར་ལུང་པ་ལུ་བྱམས་པ་ལྷ་ཁང་དེ་ལས་ཆུ་སྨད་དགེ་བསྙེན་ལྷ་ཁང་སྟང་ཨ་ནུ་ལྷ་ཁང་ཚེ་ལུང་ལྷ་ཁང་ལྔ་བཞེངས་ཡོད་མི་གི་གྲས་ལས་སྤ་རོ་སྐྱིད་ཆུ་ལྷ་ཁང་དང་བུམ་ཐང་བྱམས་པ་ལྷ་ཁང་གཉིས་ཡོངས་གྲགས་ལུ་འགྱུར་སོཔ་ཨིན་པས། དེ་ཡང་དེ་བཟུམ་གྱི་ལྷ་ཁང་བཞེངས་དགོ་པའི་རྒྱུ་མཚན་མདོར་བསྡུས་ཅིག་ཞུ་བ་ཅིན་ཧེ་མ་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གི་སྐབས་ལུ་སྲིནམོ་ཅིག་གན་རྐྱལ་སྦེ་བོད་ཀྱི་རྒྱལ་ཁབ་མཐའ་དབུས་མེད་པར་ཁྱབ་སྟེ་ངལ་སྡོད་སྡོདཔ་ཨིན་ཟེར་ཨིན་པས། ཏེ་སྲིནམོ་གི་དོན་ཧིང་འདི་འོ་མའི་ཐང་གི་མཚོ་ཟེར་མི་ནང་ཡོདཔ་ད་མཚོ་འདི་ད་ལྟོ་ལྷ་ས་ཇོ་ཁང་བཞེངས་ཡོད་མི་འདི་ཁར་ཡོདཔ་སྦེ་བཤདཔ་ཨིན་པས། དེ་འབདཝ་ལས་སྲིནམོ་གིས་ཁ་གནོན་སྦེ་དོན་ཧིང་གུ་ལྷ་ས་ཇོ་ཁང་གི་རྩིས་འདི་འཛམ་གླིང་ཞི་བདེ་དང་ལྷག་པར་དུ་ཧི་མ་ལ་ཡའི་ལུང་ཕྱོགས་འདི་ནང་ཆོས་རྒྱལ་ཁོ་ར་གིས་བཟོ་5000ལུ་སྤྲུལ་ཏེ་ཉིནམ་གཅིག་ལུ་ལྷ་ཁང་108བཞེངས་གནང་གནངམ་ཨིན་ཟེར་ཨིན་པས། ང་བཅས་འབྲུག་རྒྱལ་ཁབ་འདི་ནང་བསྟན་པ་ཐོག་མ་དང་པ་ར་ཏེ་དེ་ལས་ཏེ་ནང་པའི་གི་བསྟན་པ་འབྱུང་ནི་གི་དབུ་འདི་ཨ་ནཱ་ལས་ཚུད་པའི་འགོ་བཙུགས་ཏེ་གི་སྦེ་བྱིན་གྱིས་བརླབས། ས་གཞི་སུ་ཡང་བྱིན་གྱིས་བརླབས། འཕགས་པ་ཐུགས་རྗེ་ཆེན་པོའི་ཞིང་ཁམས་གསུམ་བྱིན་པའི་བྱིན་གྱིས་བརླབས་ལས་པའི་གི་གནས་ཨིན་པས། ལྷ་ས་ལུ་མ་ལྷོད་དེ་འབད་རུང་ར་ཇོ་བོ་རིན་པོ་ཆེ་ཁོ་དང་དབྱེར་མེད་པའི་ཆོས་རྗེ་སྲོང་བཙན་རང་གིས་བྱིན་གྱིས་བརླབས། འདི་གི་རྗེས་སུ་ཨོ་རྒྱན་རིན་པོ་ཆེ་བྱོན་ཏེ་གི་སྦེ་ཏེ་དེ་ག་ཡང་འདི་ནང་ལུ་ཏེ་གནམ་མེད་ས་མེད་གཏེར་ཟབ་མོའི་གི་གཏེར་ཁ་མང་རབས་ཅིག་སྦ་སྟེ་སྦེ་ཡོད་པའི་ལོ་རྒྱུས་འདུག། ཏེ་རིག་འཛིན་པདྨ་གླིང་པ་དང་ཏེ་ད་གསར་རྙིང་གི་བླ་མ་དེ་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མང་ཙམ་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སའི་ཇོ་བོ་དང་དབྱེར་མེད་པའི་ད་ད་ལས་ཕར་ཏེ་ད་འདི་ནང་ལུ་སྨོན་ལམ་གྱི་གྲུབ་པ་རུ་སྦྱིན་བདག་ཚུ་ཐེམ་ཐད་ཀར་ལུ་ཐོན་ཏེ་གི་ཨ་ནི་སྦེ་ཡོད། ཧེ་མ་འབད་བ་ཅིན་སྐྱིད་ཆུ་ལྷ་ཁང་ཟེར་ད་ལྟོ་ཇོ་བོ་བཞུགས་སའི་ལྷ་ཁང་ཆུང་ཀུ་ཅིག་ལས་མ་འདས་རུང་དུས་རབས་17པའི་ནང་ལྷ་པ་བཀའ་བརྒྱུད་པ་ལས་འབྲུག་པ་བཀའ་བརྒྱུད་པ་གིས་དབང་ཞིནམ་ལས་སྤྱི་ལོ་1839གི་ལོ་ནང་རྗེ་མཁན་ཁྲི་རབས་25པ་སྒོ་ར་ཤེས་རབ་རྒྱལ་མཚན་མཆོག་གིས་རྒྱ་སྐྱེད་མཛད་གནང་གནངམ་ཨིན་པས། དུས་ཚོད་ཧེ་མ་ཏེ་གནམ་མེད་ས་མེད་ཀྱི་ནེམ་དུས་ཚོད་རིངམོ་སྦེ་འབདཝ་ད་ཏེ་ད་ཉམས་ཆག་རེ་མ་བྱུང་མི་འོང་། ཏེ་དེ་འབདཝ་ད་ད་རིས་ང་བཅས་ར་གི་མཇལ་ཡུལ་དུ་ཡོད་པའི་གི་ཏེ་གཞུང་མཁན་ཆེན་རྗེ་སྒོ་ར་རྗེ་ཟེར་ཤེས་རབ་རྒྱལ་མཚན་ཟེར་ཞུཝ་མས། ཏེ་ཨ་ནི་གི་སྐབས་ལུ་ཏེ་ཚར་གཅིག་ད་རིས་ཤིང་ཆ་འདི་ཚུ་གསོ་ཡར་དབུ་ཐོག་གི་གསེར་ཏོག་འདི་ཚུ་བཙུགས་ནེམ་འབད་འབདཝ་གི་ཁོ་རའི་རྣམ་ཐར་ནང་གསལ་ཞིང་དག་པ་སྦེ་ཡོད། ལྷ་ཁང་འདི་བཟུམ་ང་བཅས་རའི་རྒྱལ་ཁབ་ནང་གུ་རུ་རིན་པོ་ཆེ་འབྲུག་ལུ་མ་བྱོན་པའི་ཧེ་མ་ལས་ར་བཞེངས་ཡོདཔ་ལས་རྒྱལ་ཁབ་ནང་སངས་རྒྱས་ཀྱི་བསྟན་པ་འགོ་དང་པ་དར་ས་གི་གནས་ཅིག་ཨིན་པས་ཟེར་ཞུ་ནི་ཨིན། དེ་འབདཝ་ལས་ལྷ་ཁང་འདི་ཁར་ཕྱག་འཚལ་སྐོར་ར་རེ་རྐྱབ་པར་ལྷོད་ཚུགས་པ་ཅིན་ལེགས་ཤོམ་འོང་ནི་ཨིན་རུང་ང་བཅས་ར་སྐྱེ་བོ་རང་རང་སོ་སོ་གི་བསོད་ནམས་དང་ལས་སྨོན་ལུ་རག་ལས་དགོཔ་ལས་ལྷ་ཁང་མཇལ་བར་ལྷོད་ཚུགས་མི་དང་མ་ཚུགས་མི་རེ་ཡང་ལེ་ཤ་ཡོདཔ་ལས་སྤ་རོ་སྐྱིད་ཆུ་ལྷ་ཁང་ནང་ཡོད་པའི་ནང་རྟེན་གཙོ་བོ་ཚུ་གི་བཤད་པར་བུམ་ཐང་བླམ་ཆོས་གྲགས་ཀྱིས་གསལ་བཤད་གནང་མི་ནང་། ད་སྤ་རོ་སྐྱིད་ཆུ་ལྷ་ཁང་འདི་ནང་གི་ནང་རྟེན་ཚུ་ཏེ་ད་ངོ་རྟགས་གནས་པའི་ཞུ་དགོཔ་ཅིག་འབདན་ཏེ་གཙོ་བོ་ཇོ་བོ་རིན་པོ་ཆེ་འདི་ད་ཨ་ནི་ཏེ་ཇོ་བོ་རིན་པོ་ཆེ་ལྷ་སའི་ཇོ་བོ་དང་དབྱེར་མེད་ཨིན་པས། ཏེ་ཇོ་བོ་ཟེརཝ་ད་ད་རེས་ནངས་པ་རྟེན་སྤྱི་ཁྱབ་ལུ་མཚན་ཇོ་བོ་ཟེར་ཞུ་ཡི། དེ་འབདཝ་ད་རྣམ་འགྱུར་དེ་ལས་མ་འདྲཝ་གནམ་མེད་ས་མེད་ཡོད། བུམ་ཐང་བྱམས་པ་ལྷ་ཁང་གི་ཇོ་བོ་འདི་བྱམས་པ་མགོན་པོ་གི་སྐུ་འདྲ་ཨིན། ནཱ་གི་འདི་སྟོན་པ་ཤཱཀྱ་ཐུབ་པ་གི་སྐུ་འདྲ་ཨིན། ཏེ་ཨ་ནི་གཡས་གཡོན་ལུ་མཆོག་ཟུང་རྣམ་གཉིས་ཟེར་འཕགས་པ་ཤཱ་རིའི་བུ་དང་མོའུ་འགལ་གྱི་བུ། ཏེ་དེ་ལས་ཏེ་ཨ་ནི་ཚུ་ཧེ་མ་ལས་ཀྱི་ར་ཨིན་མས་ལགས། ཏེ་ཨ་ནཱ་ཨོ་རྒྱན་གུ་རུ་རིན་པོ་ཆེ་གཙོ་འཁོར་གསུམ། ཏེ་ཨ་ནི་ཁར་བཞུགས་མི་གི་གུ་རུ་རིན་པོ་ཆེ་འདི་ཧས་པོ་སྤྲུལ་སྐུ་གི་ཕྱག་བཟོ་ཨིན་ཟེར་ཨིན་པས། ཏེ་ད་རེས་བར་ན་ལོ་དུས་ལུ་ཚར་གཅིག་མར་ཆོས་སྤྲུལ་སྐུ་ཞུ་སྟེ་གི་སྦེ་ཏེ་དེ་ལས་ནང་ལུ་སྦྱིན་བདག་ཚུ་ཡང་འཛོམས་ཏེ་གི་དེ་གི་དུས་སྟོན་ཅིག་བརྩི་ནི་འདུག། ཏེ་ཨ་ནཱ་ལས་མར་ཏེ་ད་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཇོ་བོ་སྟོན་པ་ཤཱཀྱ་ཐུབ་པ་བྱམས་པ་མགོན་པོ་ཏེ་རྣམ་པར་སྣང་མཛད་ཨ་ནི་འོང་མས། ཏེ་ལྷ་འཁོར་འདི་ཧེ་མ་ལྷ་ཁང་རྙིངམ་ཚུ་ནང་ལུ་ཉི་འོད་གསལ་རྒྱལ་འདི་ར་འོང་མས། ཉི་འོད་གསལ་རྒྱལ་གྱི་ཨ་ནི་སྐུ་འདྲ་བྱམས་ལྷ་ཁང་ཡང་ཉི་འོད་གསལ་རྒྱལ་ཨ་ནི་སྐུ་འདྲ་ཨ་ནཱ་ལས་མར་གཅིག་གཉིས་གསུམ་བཞི། ཨ་ནཱ་ལས་མར་གཅིག་གཉིས་གསུམ་བཞི་ཉི་འོད་གསལ་རྒྱལ། འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ས་ཡི་སྙིང་པོ་སྒྲིབ་པ་རྣམ་སེལ། ཏེ་ཀུན་ཏུ་བཟང་པོ་བྱམས་པ་ཟེར་ཨ་ནི་ཉི་འོད་གསལ་རྒྱལ་ཟེར་ཏེ་སྟོན་པ་བཅོམ་ལྡན་འདས་བཞུགས་པའི་སྐབས་ལུ་བྱང་ཆུབ་སེམས་དཔའ་བསམ་གྱིས་མི་ཁྱབ་པའི་ནང་ལས་གཙོ་ཆེ་ཤོས་འདི་ཏེ་ཁོང་བརྒྱད་ཨིན་པས། ཏེ་འདི་གི་མར་འོག་ལུ་ནཱ་ལས་མར་ཁྲོ་བོ་གཉིས་ཡོད། ཁྲོ་བོ་གཉིས་ཀྱི་སྐུ་འདི་ཏེ་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཏེ་སྒོ་སྲུང་ཁྲོ་བོ་རྣམ་གཉིས་འོང་མས། ཏེ་རྟ་མགྲིན་དང་ ཕྱག་རྡོར་ཨིན། ཏེ་ཡར་ལས་ཕར་གྱི་རྟེན་འདི་ཚུ་ཏེ་རྟིང་མ་རོགས་དད་ལྡན་ཚུ་གིས་ཏེ་སོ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 ་གིས་བཞེངས་ཏེ་སྦེ་ཏེ་དུས་གསུམ་སངས་རྒྱས་དང་གནས་བརྟན་16་དང་ལེ་ཤ་བཞེངས་ནུག། ཏེ་ཨ་ཕི་ཁར་བཞུགས་མི་འདི་ཏེ་ཞབས་དྲུང་ང་བཅས་ར་ཞབས་དྲུང་རིན་པོ་ཆེ་གི་སྐུ་འདྲ་ཨིན་པས། ཏེ་ཨ་ནི་ཁར་ལུ་ཨ་ནི་ལྷ་ཁང་ཞབས་ཏོག་ཞུ་མི་གི་ཏེ་རྟིང་མ་བཞུགས་མི་འདི་སྒོ་ར་རྗེ་ཤེས་རབ་རྒྱལ་མཚན་གྱི་སྐུ་འདྲ་ཨིན་པས། ཏེ་ཨ་ཕ་གི་འདི་ཐུབ་དབང་ཤཱཀྱ་རིན་ཆེན་གྱི་སྐུ་འདྲ་ཨིན་པས། ཨ་ནི་ཚུ་སྐུ་རྙིངམ་ཨ་ནི་ད་གུ་རུ་ཞབས་དྲུང་ཤཱཀྱ་རིན་ཆེན་ཨ་ནི་སྒོ་ར་རྗེ་ཚུ་རྟིང་མ་ཨ་ནི་ལྷ་ཁང་གི་ཞབས་ཏོག་འདི་རྗེ་སྒོ་ར་རྗེ་གིས་བཞེངས་མི་སྐབས་ལུ་ཏེ་བཞེངས་ཞིནམ་འོང་ནི་མས། ཏེ་ཨ་ནི་ཉེ་བའི་སྲས་བརྒྱད་དང་ཁྲོ་བོ་སྒོ་སྲུང་ཁྲོ་བོ་གཉིས་སྟོན་པ་གཙོ་འཁོར་གསུམ་འདི་ཏེ་ཆོས་རྗེ་སྲོང་བཙན་སྒམ་པོའི་སྐབས་ལས་ར་བཞེངས་ཏེ་ད་ཡུདཔ་ཅིག་མི་ལོ་ཏེ་3452་དེ་ཅིག་ཨ་ནི་སྦེ་ཡར་སོ་འདུག་ལགས། ཏེ་ད་རྟེན་འདི་ཚུ་ཡང་ད་ལྟོ་མ་ཉམས་པར་ར་ཏེ་བཞེངས་ཞིནམ་ལས་ད་ལྟོ་བར་ན་ལུ་ཏེ་ཉམས་ཆག་ག་ནི་ཡང་མེད་པར་ཏེ་ད་ང་བཅས་ར་སྦྱིན་བདག་ཚུ་དང་གོང་མ་ཡུམ་སྲས་ཚུ་གིས་གནམ་མེད་ས་མེད་ཀྱི་ཞབས་ཏོག་རྩིས་ཁུར་སྔར་བ་ལྷགཔ་སྦེ་ཞུ་དང་ཞུ་བཞིན་པ་སྦེ་ཨ་ནི་སྦེ་ཡོད། དང་ཕུ་ཧེ་མ་རོགས་ཨའི་སྒོ་ཡ་གཅིག་པའི་གི་འདི་རོགས་ཧེ་མ་ལས་ར་འོང་ནི་མས། ད་ཨ་ནི་སྐོར་ཁང་འདི་ཨ་ནཱ་ལུ་ཚུ་གི་འདི་ཏེ་སྒོ་ར་རྗེ་ཤེས་རབ་རྒྱལ་མཚན་གྱིས་ཞབས་ཏོག་ཞུ་བའི་སྐབས་ལུ་ཏེ་དེ་ལས་ད་ཅི་ཞུ་དོ་བཟུམ་སྦེ་ཨ་ཡར་ནང་ན་གི་ཞབས་དྲུང་སྐུ་དང་རྗེ་ཤཱཀྱ་རིན་ཆེན་གྱི་སྐུ་འདྲ་དང་གུ་རུ་གཙོ་འཁོར་གསུམ་འདི་ཚུ་ཏེ་ཨ་ནི་གང་སྦྲགས་ཏེ་བཞེངས་ཞིནམ་འོང་ནི་མས། ཏེ་ཡར་གསེར་ཏོག་འདི་ཡང་སྒོ་ར་རྗེ་ཤེས་རབ་རྒྱལ་མཚན་གྱིས་སྦེ་བཞེངས་ཞིནམ་ཨིན་པས། ཏེ་ད་ནཱ་ཕྱི་ཁ་ལུ་ཐུགས་རྗེ་ཆེན་པོ་པདྨ་ལུགས་ཀྱི་ཐུགས་རྗེ་ཆེན་པོ་ཕྱག་སྟོང་སྤྱན་སྟོང་གཉིས་ཡོད། ཏེ་དེ་ལས་སྤ་རོ་སྐུ་ཞབས་ཚེ་རིང་དཔལ་འབྱོར་གྱི་སྐབས་ལུ་ཏེ་ཁོ་རའི་ལྕམ་འདི་ཏེ་དགོངས་པ་རྫོགས་སོཔ་ད་འདི་གིས་འདི་ཚུ་དང་སྲས་ཨ་ནི་ཚུ་གི་དོན་ལས་སྦེ་ཨ་ནི་གཉིས་ཆ་ར་ཏེ་ཨ་ནི་སྦེ་བཞེངས་ཞིནམ་ཨིན་ཟེར་མས། ཏེ་ཕི་ཁ་ཐུག་གི་འདི་ཐུགས་རྗེ་ཆེན་པོ་རྒྱལ་པོ་ལུགས་ཀྱི་ཕྱག་སྟོང་སྤྱན་སྟོང་ཨིན་པས། ཨ་ནི་ཡང་ཐུགས་རྗེ་ཆེན་པོ་ཨིན་ནི་11་ཞལ་འཕགས་པ་སྤྱན་རས་གཟིགས་ར་ཨིན། དེ་འབདཝ་ད་སྒྲུབ་ཐབས་ཨ་ཙི་རེ་མ་འདྲཝ་ཡོད། ཏེ་ཕ་གི་འདི་རྒྱལ་པོ་ལུགས་ཀྱི་ཨིན། ནཱ་གི་འདི་འདི་ཨིན། ཏེ་དེ་ལས་ཨ་ནི་ཁ་ལུ་ཐུགས་རྗེ་ཆེན་པོ་སྤྱན་རས་གཟིགས་ཕྱག་བཞི་པའི་སྐུ་འདྲ་ཅིག་ཡོད། ཏེ་ཨ་ནི་ལྟག་ལུ་ཆོས་རྗེ་སྲོང་བཙན་སྒམ་པོའི་གི་སྐུ་འདྲ་འདི་ཚུ་ཡང་རྙིངམ་ར་ཨིན་མས་ལགས། ཏེ་ཨ་ནི་ཆོས་རྗེ་སྲོང་བཙན་སྒམ་པོའི་འོག་ཐོག་འདི་ནང་ལུ་ནཱ་གནས་ཀྱི་སྲུང་མ་འདི་ཨིན་ནི་ཆོས་སྲུང་སྤྱིར་བཏང་ག་ར་ཡོད་པའི་ནང་ལས་གཙོ་བོ་ར་འདི་ནང་ལུ་ཏེ་རྒྱལ་ཆེན་པེ་ཧར་འདི་ནཱ་གི་གནས་ཀྱི་སྲུང་མ་གནས་ངོ་མ་ར་འདི་ཨིན་པས། ཏེ་ད་ལྟོ་བར་ན་ཡང་འདི་ནང་ལུ་གསོལ་ཁ་ག་ཅི་ཅིག་མ་བཏང་རུང་ཕར་རྒྱལ་པོའི་གི་གསོལ་ཁ་འདི་བཏང་དགོ་པས། ཏེ་དེ་ལས་ནཱ་ལྡེབས་རིས་ནང་ལུ་ཏེ་ཞབས་དྲུང་ཕུན་སུམ་ཚོགས་པ་དང་དེ་ལས་འཕགས་པའི་གནས་བརྟན་16། དེ་ལས་གསུང་རྟེན་མང་རབས་ཅིག་འདུག་ལགས། ཏེ་དེ་ནང་ལུ་ཏེ་རྟེན་འདི་ཚུ་ག་ར་ཨ་ནི་སྦེ་ཡོད། ཏེ་དེ་ལས་སྐུ་གསརཔ་རེ་དུམ་གྲ་རེ་ལེ་ཤ་འདུག། ཏེ་འདི་ཚུ་ཏེ་གྱངས་ཁ་རྩིས་མིན་འདུག་ཞུ་ནི་ཡང་མིན་ལགས། དེ་ལུ་ཏེ་ལྷ་ཁང་རྫོང་དཔོན་དེ་ལས་ཏེ་དད་པ་ཅན་ཚུ་གིས་ཏེ་དེ་ནང་ལུ་ཏེ་ཡར་རྟེན་མཆོད་ཆ་ཕུལ། དངུལ་ཏིང་དང་འདི་ཚུ་ཡང་ཏེ་མཆོད་ཆ་ཚུ་གཞན་བ་ལྷགཔ་སྦེ་ཡོད། ཏེ་ཨ་ནཱ་མཆོད་ཁྲི་འདི་ཚུ་ཡང་ཡར་གྱི་ཏེ་འདི་ཚུ་ཡང་ཚར་གཅིག་པོ་ཏེ་དངུལ་ལྗང་དུང་གིས་སྤུར་ཏེ་གི་སྦེ་དེ་ལས་གསལ་སྒྲོན། ཏེ་ཨ་ནཱ་ཨེ་མདའ་ཁ་ལུ་ཡང་རོགས་ཧེ་མ་གི་རྫོང་དཔོན་ཨ་ནེམ་ཚུ་ཏེ་དད་པ་ཅན་ཚུ་ནཱ་རྫོང་དཔོན་གྲོས་གྲོས་ཀྱི་ནང་འཁོད་ལུ་ཕྱག་འབུམ་བཏོན་མི་གི་སྲོལ་ཡོདཔ་མས། ཏེ་ཁོང་ར་ཕྱག་འབུམ་བཏོན་ཏེ་གི་ཨེ་མདའ་ནང་ལུ་ཏེ་ཨ་ནི་སྦེ་ཨེ་མདའ་གུ་ཏེ་རྐང་རྗེས་ཐོན་ཏེ་གི་ཨ་ནི་སྦེ་འདུག། ཏེ་མི་དད་པ་ཅན་གང་ཟག་ཨ་ནེམ་ཚུ་གིས་ཡང་ཏེ་ད་ཇོ་བོ་རིན་པོ་ཆེ་རང་གི་ཅི་འབྱོར་གང་འབྱོར་གྱི་ཞབས་ཏོག་ཞུ་བའི་གི་ཚུལ་སྦེ་ཨ་ནཱ་ཨེ་མདའ་གུ་ལས་ཕར་ཏེ་དེ་ལས་ཏེ་ཁོང་གི་གཡུ་ཁྲ་ཏེ་བྱུ་རུ་ཨ་ནེམ་ཚུ་ག་ར་ཨ་ནི་སྦེ་བཏབ་སྟེ་ཡོད་མི་ཚུ་ཡང་ཏེ་ད་དད་པ་ཅན་ཚུ་གིས་ཧེ་མ་ལས་ཨ་ནི་སྦེ་བྱུང་། ད་ལྟོ་བར་ན་ཡང་ཏེ་ད་འདི་ནང་ལུ་གནམ་གང་དུས་བཟང་དུས་རྒྱུན་ཡང་མ་ཆད་པའི་ནང་ལས་གནམ་གང་དུས་བཟང་ལུ་ཏེ་མི་རྩ་མེད་རྩ་ཚུགས་མི་ཚུ་ཅིག་སྦེ་ཨ་ནི་སྦེ་འདུག། གླིང་མགུ་མཁྱེན་བརྩེ་རིན་པོ་ཆེ་དགོངས་པ་རྫོགསཔ་ད་ཏེ་པུར་མ་ཡང་རྫོགསཔ་ཅིག་ཞག་མ་ཡང་རྫོགསཔ་ཅིག་འདི་ནང་ལུ་ཨ་ནི་སྦེ་སྐུ་གདུང་གདུང་མཆོད་གྲུབ་སྟེ་གི་འབདཝ་ད་པུར་གྱི་བཞུགས་ཁང་འབད་ནི་འདི་གིས་ཏེ་རྒྱལ་ཡུམ་གྱིས་འདི་ད་ཏེ་རྩ་ལས་བཤུབ་མ་སྟེར་བར་ད་ཨ་ནི་སྦེ་ཕྱག་མཆོད་ཕུལ་ཏེ་སྡོད་པ་ར་ཡོད་ལགས། ཏེ་ཨ་ནཱ་སྦོ་ལོགས་ཁ་ལུ་ཨ་ནི་མཆོད་རྟེན་གཉིས་ད་འདི་ཚུ་ལས་ལོ་རྒྱུས་འདྲ་མི་འདྲ་ལེ་ཤ་བཤད་ནི་འདུག། འདི་ཡང་རྗེ་ཀོམ་ཁྲ་ཡེ་ཤེས་དངོས་གྲུབ་ཀྱི་རྣམ་ཐར་ནང་མཇལཝ་འདྲཝ་ཅིག་འབད་རྒྱལ་ཁབ་ནང་ལུ་ཏེ་དེ་ལས་བསྟན་པའི་གི་ཉམས་ཆག་ཆག་སྐྱོན་ཨ་ནི་ཚུ་གི་བཟློག་ཐབས་སྦེ་དབེན་ཟླུམ་མཆོད་རྟེན་གཉིས་བཞེངས་ཡི་ཟེར་མི་འདི་ཏེ་ཁོ་རའི་རྣམ་ཐར་ནང་ཐོན་ནི་འདུག། ཏེ་ད་ལྟོ་ཁ་དམ་ལུ་དེ་སྦེ་ག་གིས་གསལ་ཏོག་ཏོ་ཅིག་སྦེ་སླབ་མི་མིན་འདུག། ཏེ་ཨོ་རྒྱན་རིན་པོ་ཆེ་ནཱ་བོད་ལུ་བྱོན་མི་སྐབས་ལུ་ར་ཏེ་བོད་ཀྱི་ལྷ་འདྲེ་ཚུ་གིས་གུ་རུ་རིན་པོ་ཆེ་ལུ་ཐོ་འཚམས་གནམ་མེད་ས་མེད་ཀྱི་དེ་ལས་ནེམ་འབདཝ་ད་ཏེ་བོད་ཡང་ལས་ཚུར་བྱོནམ་ད་གུ་རུ་གུ་འགྱུར་བ་སྦེ་གནམ་མེད་ས་མེད་འབད་མི་འདི་གཙོ་ཆེ་ཤོས་ཅིག་ང་བཅས་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ད་ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་བྱོན་ཏེ་གི་བོད་བསམ་ཡས་བཞེངས་པའི་སྐབས་ལུ་ཏེ་ཁོང་ཆ་ཁྱབ་དམ་གྱིས་བཏགས་ཏེ་སྦེ་ཏེ་རྟིང་མ་ཁོ་ཡང་ཏེ་ཀླུ་ཡང་ཏེ་ད་ནཱ་ལུ་གནས་ཀྱི་སྲུང་མ་སྦེ་བསྐོས་ཏེ་གི་ཡོད་རྒྱུ་གི་ཁ་དམ་འབདཝ་འདྲཝ་ཅིག་འབད་ཀླུ་100་ཡོད་ཟེར། ད་ལྟོ་ཀླུ་ཁང་ཐེམ་ཐེ་ཁ་ཨ་ནི་སྐོར་ར་རྐྱབ་སྟེ་གི་སྦེ་ཚར་གཅིག་པོ་ཀླུ་མཁར་ཀླུ་ཡི་བུམ་འདི་ཡོད། ཏེ་འདི་སྒང་ནཱ་ཨ་ནི་གུ་རུ་ལྷ་ཁང་བཞེངས་མི་སྐབས་ལུ་འདི་ཕར་ཚུར་མི་ཚུ་གིས་ནེམ་ག་ནི་འབད་མི་ནུག། དུམ་གྲ་ཅིག་འབདཝ་ཅིག་ཀླུ་ཡི་གནས་ཁང་གི་ ཏེ་གནོད་ཁ་གནམ་མེད་ས་མེད་འབྱུང་མི་ཟེར་མས། ཡོད་ནི་ཀླུ་ལྕགས་རི་གི་ཕྱི་ཁ་ལུ་ཡོད་ལགས། ཀླུ་ཡི་བོ་ན་ཀླུ་100ཡོད་པའི་ཟེར་མས། ཁོང་ར་མི་ནང་སྦེ་ཁ་དམ་ར་འདུག། ཏེ་ཨ་ནཱ་ལས་ཕར་མཐའ་ཕྱི་མཐའ་སྐོར་ཕར་ག་ར་ཀླུ་ཡི་ཕོ་བྲང་ཨིན་མས། ཏེ་གནོད་ཁ་གནམ་མེད་ས་མེད་ཅིག་མི་འབྱུང་པས། ད་འདི་ད་མཁྱེན་བརྩེ་རིན་པོ་ཆེ་གིས་ཏེ་ནཱ་བྱོན་པའི་ཤུལ་ལས་ཨ་ནི་འགོ་བཙུགས་པའི་སྒང་ལས་ཏེ་དེ་ལས་ཀླུ་ཡི་གསོལ་ཁ་ཅིག་མཛད་དེ་གིས་ད་ལྟོ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་གསོལ་ཁ་གི་དེ་ལུ་དུས་རྒྱུན་ཏེ་འོ་ཕུད་ཕུལ་ཏེ་གིས་སྦེ་གསོལ་ཁ་ཨ་ནི་སྦེ་བཏང་ནི་ཡོད། དེ་གིས་འབད་ནི་དེ་གིས་ད་གནོད་ཁ་ཟེར་མི་ཅིག་མ་པ་ལས་ར་མེད། ཏེ་ཨིན་ནི་འདི་ཧེ་མ་བོད་ཀྱི་ལྷ་འདྲེ་ཚུ་གི་གཙོ་བོ་ཅིག་ར་འདི་ཨིན་ཟེར་མས། ཨོ་རྒྱན་རིན་པོ་ཆེ་ལུ་ཏེ་ཡར་བོད་ལུ་བྱོན་པའི་སྐབས་ལུ་བོད་ཀྱི་ལྷ་འདྲེ་ཚུ་གིས་ཏེ་ཁོང་དམག་དཔོན་བདག་གཅིག་ཏུ་བ་གནོད་སྦྱིན་རྒོད་མ་ཁ་ལུ་ཀླུ་ག་ཅི་ལོ་ཟེར་མི་ཨ་ནི་གྲས་ལས་གཅིག་སྤ་རོ་གི་ཆོས་ཀླུ་འདི་ཨིན་ཟེར་མས། ཏེ་འདི་ཚུ་ཡང་ད་ཞི་བ་བྱང་ཆུབ་སེམས་དང་ལྡན་ཏེ་གིས་སྦེ་ནཱ་ལུ་ཏེ་ད་ག་ར་གྲོགས་རམ་ཆ་རོགས་དང་གནས་ཡོན་མཆོད་ག་ར་མཐུན་ཏོག་ཏོ་ཡར་སོ་བས། ད་དེ་གིས་འབད་ནི་དེ་གིས་ཏེ་རིན་པོ་ཆེ་གིས་མཛད་དེ་གིས་གསོལ་ཁ་ཅིག་བརྩམས་ཏེ་ཡོད། འདི་ཚུ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་དུས་རྒྱུན་དུ་ཏེ་ད་ཨ་ནི་སྦེ་གསོལ་ཁ་ཕུལ་ཏེ་ར་ཡོད། དེ་ལས་འདི་དང་གཅིག་ཁར་གུ་རུ་ལྷ་ཁང་བཞེངས་ཡོད་མི་འདི་སྤྱི་ལོ་1968ཀྱི་ལོ་ནང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ནང་པ་སངས་རྒྱས་ཀྱི་བསྟན་པ་སྔར་ལས་དར་ཞིང་རྒྱས་གནང་བའི་ཁར་བྱེ་བྲག་ཏུ་ང་བཅས་རའི་རྒྱལ་ཁབ་ཞི་བདེ་ལུ་དམིགས་ཏེ་བཞེངས་གནང་ནུག། གུ་རུ་ལྷ་ཁང་འདི་ད་རེས་ང་བཅས་རྒྱལ་ཡུམ་རིན་པོ་ཆེ་གིས་སྦེ་ཏེ་འབྲུག་རྒྱལ་ཁབ་ཀྱི་དེ་ལས་མཐའ་དོན་ལུ་བརྩིས་ཏེ་གིས་སྦེ་བོད་གངས་ཅན་ལྗོངས་ཀྱི་དེ་ལས་ཏེ་མཁས་གྲུབ་གཉིས་ལྡན་གྱི་ཏེ་བླ་མ་སྐྱབས་རྗེ་ལྡིང་མགོན་རིན་པོ་ཆེ་བྱོན་ཏེ་གིས་སྦེ་ཏེ་དེ་ལས་དབུ་བླ་སྦེ་བསྟེན་ཏེ་གིས་སྦེ་དོན་གཅོད་རིན་པོ་ཆེ་གིས་ད་འབྲུག་རྒྱལ་ཁབ་ཀྱི་བསྟན་པའི་སྲོག་དེ་ལས་དེ་ཚུ་ཕན་ཐབས་ཅིག་ག་ཅི་དྲག་ག་ཟེར་རྒྱལ་ཡུམ་ཁོ་རའི་གནས་སྦེ་བཀའ་འདྲི་ཞུ་བའི་སྐབས་ལུ་ཏེ་ད་ཨ་ནི་གནས་ཀྱི་ཁྱད་པར་ལྷག་པར་དུ་ཁྱད་པར་དུ་འཕགས་པ་འདི་སྤ་རོ་སྐྱིད་ཆུ་ཨིན་པས། འདི་ནང་ལུ་ཨོ་རྒྱན་རིན་པོ་ཆེ་སྐུ་ཏེ་ནེམ་ཅིག་བཞེངས་འགྱོ་ཅི་འབདན་ཏེ་འབྲུག་རྒྱལ་ཁབ་ཀྱི་ཆོས་སྲིད་གཉིས་ཀ་གི་དེ་ལུ་ཕན་ཐོགས་བསམ་གྱིས་མི་ཁྱབ་པ་ཅིག་འོང་ནི་ཨིན་པས། དེ་ཅིག་བཞེངས་ཏེ་གིས་སྦེ་དེ་ལུ་སྒྲུབ་པ་ཅིག་བཙུགས་ཚུགས་པ་ཅིན་གསུངམ་ད་ཏེ་དེ་ལས་རྒྱལ་ཡུམ་མ་གིས་བླ་མའི་གི་བཀའ་ལུང་དང་དུ་བླངས་ཏེ་གིས་སྦེ་ཏེ་རབ་བྱུང་16པའི་མེ་ལུག་ལོ་ལས་འགོ་བཙུགས་ནུག། འགོ་བཙུགས་ཞིནམ་འདི་གི་ལོ་ལས་ར་འགོ་བཙུགས་ཏེ་ཏེ་དེ་ལས་ཏེ་ལྷ་ཁང་མ་གྲུབ་སྟེ་ར་འབད་རུང་ཀློང་ཆེན་སྙིང་ཐིག་གི་དཔལ་བཞིན་འདུས་པའི་སྒྲུབ་ཆེན་འདི་ཇོ་བོའི་སྐུ་མདུན་ལས་སྦེ་འགོ་བཙུགས་ཏེ་གིས་ཏེ་ད་ལྟོ་བར་ན་ད་མི་ལོ་36ཚུན་ཚོད་ཀྱི་ནང་འཁོད་ལུ་སྒྲུབ་པ་འདི་རྒྱུན་ཆགས་བཙུགས་ཏེ་གིས་སྦེ་ཡོད། ཟླཝ་དང་པའི་གི་ཚེས་1ལས་15ཚུན་ཚོད་ལུ་རཏ་གླིང་ཚེ་སྒྲུབ་གསང་འདུས་ཀྱི་སྒྲུབ་པ། ཏེ་དེ་ལས་16ལས་འགོ་བཙུགས་ཏེ་གིས་ཟླཝ་དང་པའི་གི་གནམ་གང་ཚུན་ཚོད་ལུ་མཆོག་གླིང་རཀྴ་ཐོད་ཕྲེང་གི་དེ་ལས་ཏེ་སྲིན་ཟློག་འཁོར་ལོ་གི་ཨ་ནི་སྦེ་ད་ལྟོ་བར་གནང་ནི་ཡོད། དེ་ལས་ཟླཝ་གཉིས་པའི་གི་ཚེས་1ལས་15ཚུན་ཚོད་ཀྱི་ནང་འཁོད་ལུ་ཞག་15ཟེར་མི་འདི་སྒྲོལ་མ་རྗེ་བཙུན་ཀུ་རུ་ཀུ་ལི་གི་སྒྲུབ་པ་ད་ལྟོ་བར་ན་འདི་རྒྱུན་ཆགས་མ་པ་ལས་ཡོད། དེ་ལས་ཟླཝ་བརྒྱད་པའི་ནང་ལས་འགོ་བཙུགས་ཏེ་ཟླཝ་བརྒྱད་པའི་ནང་ལུ་ཏེ་དཔལ་བཞིན་འདུས་པའི་གི་སྒྲུབ་པ་བཙུགས་ཏེ་ཡོད། ཏེ་ཧེ་མ་ཏེ་དེ་ལས་ཇོ་བོའི་སྐུ་མདུན་ལུ་དེ་སྒང་ཧེ་མ་འབདན་ཏེ་རིན་པོ་ཆེ་ཁོ་ར་བཞུགས་པའི་སྐབས་ལུ་ཇོ་བོའི་སྐུ་མདུན་ལུ་སྒྲུབ་པ་ཁག་གཉིས་རེ་བཙུགས། ཕར་གུ་རུའི་སྐུ་མདུན་ལུ་དཔལ་བཞིན་འདུས་པའི་སྒྲུབ་པ། ཏེ་ནཱ་ཇོ་བོའི་སྐུ་མདུན་ལུ་ཕུར་པའི་སྒྲུབ་པ་ཨ་ནི་སྦེ་ལོ་དག་ཅིག་ཨ་ནི་སྦེ་བཙུགས་ཅི། ཏེ་དེ་ལས་ནཱ་དཔལ་བཞིན་འདུས་པའི་སྒྲུབ་པ་འདི་ག་ར་རྩིཝ་ད་ཞག་13དེ་རེ་འགོར་མྱོང་མས། ཏེ་དེ་གི་མཇུག་ལས་དེ་ལས་ཏེ་དོ་རུང་དེ་ལས་ཏེ་དམག་འཁྲུག་དང་ནད་ཡམས་ཞི་བའི་གི་ནད་མེད་ཀྱི་དོན་དུ་ལུ་རོལ་པ་ཆེན་པོའི་གཏོར་བཟློག་ཞག་བདུན་བདུན་རེ་ཨ་ནི་སྦེ་བཙུགས་ཏེ་ཏེ་རིན་པོ་ཆེ་སྐུ་ངལ་ཁོ་ར་བཞུགས་པའི་སྐབས་ལུ་ཏེ་འདི་དང་འདྲཝ་སྦེ་ཏེ་འདི་ནང་ལུ་སྐུ་རིམ་རྒྱུན་ཆགས་ཨ་ནི་སྦེ་ཡོད། ཏེ་ད་ལྟོ་བར་ན་ཡང་ཏེ་མཁྱེན་བརྩེ་རིན་པོ་ཆེ་གིས་འགོ་དང་པ་བཙུགས་ཏེ་གི་སྲོལ་བཙུགས་གནང་མི་འདི་ད་ལྟོ་བར་ན་ཡང་ཏེ་མ་ཉམས་པར་ཏེ་ཕར་ཀློང་ཆེན་སྙིང་ཐིག་གི་ད་རྙིང་མའི་གི་ཏེ་དགོན་སྡེ་ཕར་ཐར་པ་གླིང་དང་ཉི་མ་ལུང་ཨ་ནི་ཚུ་སྐོར་རྐྱབ་སྦེ་དུས་རྒྱུན་དུ་ད་ལྟོ་བར་ན་མ་ཆད་པར་བཙུགས་ཏེ་སྦེ་ཨ་ནི་སྦེ་ཡོད། ཏེ་རྒྱལ་ཡུམ་གྱི་ཐུགས་རྗེ་ཆེན་པོའི་གི་སྒོ་ལས་རིམ་ར་བྱོན་ཏེ་གི་སྦེ་ནཱ་ལུ་ཏེ་མ་བཏུབ་བཏུབ་སྦེ་ར་བཙུགས་ཏེ་གི་ཏེ་ང་བཅས་ཆ་ཁྱབ་ཀྱིས་ཨ་ནི་སྦེ་ར་ཏེ་ཨ་ནི་སྦེ་ཕྱག་ཞུ་དོ་ལགས། རྒྱལ་ཡུམ་རིན་པོ་ཆེ་གིས་བཞེངས་མི་གུ་རུ་ལྷ་ཁང་འདི་གི་རྟེན་གྱི་ལོ་རྒྱུས་ཞུ་འགྱོ་རྒྱུ་འབདན་ཏེ་དེ་སྒང་འདི་སྒང་མཁྱེན་བརྩེ་རིན་པོ་ཆེ་བྱོན་ཏེ་གི་སྦེ་དེ་ལས་ཏེ་མར་གཟུངས་སྒྲུབ་ལས་འགོ་བཙུགས་ཏེ་ཚར་གཅིག་པོ་རིན་པོ་ཆེ་ཁོ་རའི་གི་ཕྱག་བཏབ་སྟེ་གཟུངས་སྒྲུབ་སྐུ་སྒྲུབ་ཕུག་གི་ནང་འཁོད་ལུ་གཟུངས་སྒྲུབ་ཚར་གཅིག་པོ་རིན་པོ་ཆེ་ཁོ་ར་གིས་གནང་གནངམ་ཨིན་པས། ནང་ན་གི་གཟུངས་གཞུག་ཡེ་ཤེས་སེམས་དཔའ་ཚུ་བསམ་གྱིས་མི་ཁྱབ་པ་ཕུལ་ནུག། ཏེ་ད་དེ་གི་རྟེན་གྱི་གཙོ་བོ་འདི་ཏེ་ད་ཞུ་དགོཔ་འགྱོ་རྒྱུ་འབདན་གཙོ་བོ་ཏེ་ཨོ་རྒྱན་གུ་རུ་སྣང་སྲིད་ཟིལ་གནོན། ཏེ་ཨ་ནི་རྒྱ་བོད་ཀྱི་ནང་ལས་ཕར་མཆོག་གྱུར་གླིང་པའི་གི་གཏེར་ཁ་ཐུགས་སྒྲུབ་ཡིད་བཞིན་ནོར་བུའི་གི་བསམ་པ་ལྷུན་གྲུབ་ཀྱི་ལྷ་ཚོགས་མན་ངག་13། ཏེ་ཡར་དབུ་ཐོག་ལུ་ཆོས་སྐུ་སྣང་བ་མཐའ་ཡས་དང་ལོངས་སྐུ་ཐུགས་རྗེ་ཆེན་པོ། ཏེ་དེ་ལས་གུ་རུ་བདེ་བ་ཆེན་པོ་སྦེ། དེ་ལས་གཡས་ཁ་ཐུག་གཡོན་གཡས་གཡོན་གཉིས་ལུ་མཁའ་འགྲོ་ཡེ་ཤེས་མཚོ་རྒྱལ་དང་འདི་ཚར་གཅིག་པོ་ཚངམ་སྦེ་ཡོད་ལགས། ཏེ་ཕི་ཁ་ཐུག་གཡས་ཁ་ཐུག་གི་འདི་རྟེན་གྱི་གཙོ་བོ་འདི་ཐུགས་སྒྲུབ་ཡེ་ཤེས་བསམ་པ་ལྷུན་གྲུབ་ཀྱི་གྲས་ལས་ཧོར་སོག་དམག་བཟློག། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མཐའི་དམག་དཔུང་དང་ནང་གི་ནང་འཁྲུག་ཚུ་ཞི་བའི་གི་བདེ་ཐབས་ལུ་སྦེ་ ཏེ་རིན་པོ་ཆེ་ཁོ་རའི་གི་བཀའ་གནང་སྟེ་སྦེ་དེ་ལས་ཕ་གི་ཏེ་ཧོར་སོག་དམག་བཟློག། ཧོར་སོག་དམག་བཟློག་གི་ཏེ་གུ་རུ་ཆེ་ཤོས་མེན་འབད་ཞིནམ་ལས་ཏེ་མེ་རི་གི་ནང་ན་ལུ་ལྷ་སྲིན་སྡེ་བརྒྱད་ཀྱི་ལྷ་ཚོགས་ཚུ་བཞེངས་ཏེ་སྦེ་ཡོད། ཏེ་ཚུར་ཁ་ཐུག་གཡོན་ཁ་ཐུག་བཞུགས་མི་འདི་གཡོན་ཁ་ཐུག་ལུ་ཏེ་རྒྱལ་ཡུམ་རིན་པོ་ཆེ་ཁོ་རའི་ཐུགས་དམ་ཡང་ཨིན། ཏེ་རིན་པོ་ཆེ་གི་ལུང་བསྟན་ད་འདི་ག་དེ་སྦེ་ཨིན་རུང་འདི་ཅིག་ཏེ་གནང་དགོ་པས་ཟེར། དེ་ལས་ཏེ་སྒྲོལ་མ་21གི་གྲས་ལས་སྒྲོལ་མ་ཀུ་རུ་ཀུ་ལི་ཟེར་མི་འདི་ཨིན་པས། ཏེ་འདི་གཏེར་ཁ་འདི་རོང་ཟོམ་ཆོས་ཀྱི་བཟང་པོའི་གི་གཏེར་ཁ་རོང་ཟོམ་པདྨ་མཁའ་འགྲོ་ཟེར། ཏེ་འདི་ཡང་ད་ལྟོ་བར་ན་ནཱ་ལུ་སྒྲུབ་པ་དུས་རྒྱུན་དུ་ལོ་རེ་ལུ་ཞག་15རེ་ཚོགས་ནི་ཡོད། ཏེ་འདི་ཚུར་ཁ་ཐུག་གི་བར་ན་གི་འདི་ཀློང་ཆེན་སྙིང་ཐིག་གི་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་ཨིན་ལགས། ཏེ་སྡུག་བསྔལ་རང་གྲོལ་འདི་ཏེ་ནང་ན་གི་གཟུངས་གཞུག་འདི་ག་ཅི་སྨོ་ཟེར་བ་ཅིན་བོད་གངས་ཅན་ལྗོངས་ཀྱི་ལྷ་སའི་ནང་གི་ཇོ་བོ་ལོ་ཀེ་ཤྭ་ར་མེདཔ་བཏང་ད་འདི་དེ་ལས་ཏེ་དེ་གི་དབུ་དུམ་བུ་ཅིག་མར་སྐྱབས་མགོན་རྒྱལ་བ་རིན་པོ་ཆེ་ཕྱག་ལུ་ཐེབས་ཐེབས་འོང་ནི་མས། ཏེ་མཁྱེན་བརྩེ་རིན་པོ་ཆེ་སྐྱབས་མགོན་རྒྱལ་བའི་སྐུ་མདུན་ལུ་བཅརཝ་ད་ད་འབྲུག་རྒྱལ་ཁབ་ནང་ལུ་ཏེ་ཨ་ནི་འབད་ནི་འབད་ཞིནམ་ལས་ད་འདི་ཅིག་མཇལ་ཁ་རིན་པོ་ཆེ་ལུ་གནངམ་ད་ཏེ་མཁྱེན་བརྩེ་རིན་པོ་ཆེ་ད་ང་འབྲུག་ལུ་ཏེ་སྤ་རོ་སྐྱིད་ཤོད་གནས་ཆེན་མཐའ་འདུལ་ཡང་འདུལ་གྱི་ཨིན་ན་ལུ་འབྲུག་རྒྱལ་ཡུམ་ཡུམ་སྲས་ཚུ་གི་གཙུག་ལག་ཁང་ཅིག་བཞེངས་ནི་གི་ཐུགས་ཀྱི་འདུན་པ་ཨ་ནི་སྦེ་འདུག། དེ་འབདཝ་ད་ད་ཨིན་ན་ལུ་དེ་གི་ནང་གཞུག་ཡེ་ཤེས་སེམས་དཔའ་ཅིག་ཏེ་དུམ་གྲ་ཅིག་ཞུ་ཆོག་ག་མི་ཆོག་ག་ཟེརཝ་ད་ཏེ་སྐྱབས་མགོན་རྒྱལ་བ་རིན་པོ་ཆེ་ལྷག་པར་དུ་ངེས་པར་དུ་ཆོག་ཟེར་ངེ་ཨ་ཙི་ཏེ་གནང་གེ་ཟེར་གསུངས་ཏེ་སྦེ་དེ་ལས་སྤྲད་དེ་གི་ཤེལ་དམ་ཆུང་ཀུ་ཅིག་གང་ཡོད་ཟེར་ཨ་ནི་ཨ་ཕི་གི་ནང་ན་ཡེ་ཤེས་སེམས་དཔའ་བཞུགས་ཏེ་ཡོད། ཏེ་ཨ་ནི་ཇོ་བོ་འདི་ག་དེ་སྦེ་ཨིནམ་ཟེར་བ་ཅིན་ལྷ་ས་ལས་རྩེ་ཕོ་བྲང་ཚུན་ཚོད་ཞབས་ཐང་སྦེ་བྱོན་བྱོནམ་ཨིན་ཟེར་ཧེ་མ། གནམ་མེད་ས་མེད་ཀྱི་མི་ཁྱབ་པ་ཨིན་པས། ཏེ་དེ་སྦྱིན་བདག་མཁྱེན་བརྩེ་རིན་པོ་ཆེ་ཁོ་ར་གིས་མཛད་དེ་གི་སྐུའི་ཚད་ཁོ་རའི་སྐུ་གཟུགས་དང་འདྲན་འདྲ་སྦེ་ཚད་རྐྱབ་བཞེངས་ཟེར། ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་འདི་ཨ་ནི་སྦེ་བཞེངས་ཏེ་ཡོད། ཕི་གཡས་ཁ་ཐུག་ལུ་མཁན་སློབ་ཆོས་གསུམ་ཚུ་དང་ཏེ་མཁན་ཆེན་བོ་དྷི་ས་ཏྭའི་སྐུ་འདྲ་འདི་ཨ་ཕི་ཁར་ཡོད། ཏེ་ཕི་ཁ་ཐུག་འདི་ང་བཅས་འབྲུག་རྒྱལ་ཁབ་ཀྱི་ཏེ་ཞབས་དྲུང་རིན་པོ་ཆེ་ཨིན། ཏེ་དེ་ལས་ཚུར་ཁ་ཐུག་ཕི་ཁ་ཐུག་ལུ་ཆོས་རྒྱལ་ཁྲི་སྲོང་གི་སྐུ་ཏེ་མཁན་སློབ་ཆོས་གསུམ། ཏེ་སྒྲོལ་མ་ཀུ་རུ་ཀུ་ལི་གི་རྒྱབ་པའི་ནང་ལུ་སྒྲོལ་མ་འཇིགས་པ་བརྒྱད་སྐྱོབ་ཀྱི་ལྷ་ཚོགས་ཚངམ་སྦེ་ཡོད་ལགས། དེ་ལས་ཨ་ནཱ་ལས་ཕར་ལྡེབས་རིས་འདི་བཀའ་བརྒྱད་བདེ་གཤེགས་འདུས་པ་ཟེར་སྔགས་དང་འཇང་གི་གཏེར་ཁ། ཏེ་དེ་ནང་ལུ་ཏེ་ལྡེབས་རིས་བཀའ་བརྒྱད་བདེ་གཤེགས་འདུས་པའི་ལྷ་ཚོགས་ཡོངས་རྫོགས་བྲིས་ཏེ་ཡོད་ལགས། ཏེ་ད་ལྟོ་ཨ་ནི་ཁར་མཆོད་རྟེན་ཅིག་ཡོད་མི་འདི་མཁྱེན་བརྩེ་རིན་པོ་ཆེ་ཁོ་རའི་གི་སྐུའི་སྐུ་གདུང་རིང་བསྲེལ་ཚུ་བཙུགས་ཏེ་སྦེ་དེ་ལས་རྒྱལ་ཡུམ་མ་གི་ཏེ་དེ་ལས་སྐུ་གདུང་མཆོད་རྟེན་སྦེ་བཞེངས་བཞེངསམ་ཨིན། ཏེ་ཕི་ཁ་ཐུག་གི་སྐུ་འདྲ་འདི་དེ་ཡང་རིན་པོ་ཆེ་ཁོ་རའི་དགོངསམ་རྫོགསཔ་ཅིག་དེ་འཕྲོ་ལས་འགོ་བརྩམས་ཏེ་གི་སྦེ་བཞུགས་ཁྲི་སྟོངམ་མ་བཞག་པར་སྦེ་ཨ་ནི་སྦེ་བཞེངས་ཏེ་སྦེ་ཡོད་ལགས། ཏེ་གཙོ་བོ་མཁན་སློབ་ཆོས་གསུམ་ཧོར་སོག་དམག་བཟློག། ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ། ཏེ་སྒྲོལ་མ་ཀུ་རུ་ཀུ་ལེ། ཏེ་དེ་ལས་ཞབས་དྲུང་རིན་པོ་ཆེ་སྐུ་འདྲ། ཏེ་ཨ་ནེམ་ཅིག་ཏེ་དེ་ཚུ་ཚར་གཅིག་པུ་མཁྱེན་བརྩེ་རིན་པོ་ཆེ་ཁོ་རའི་ཞལ་བཀོད་དང་འཁྲིལ་ཏེ་གི་སྦེ་རབ་གནས་དེ་ཚུ་ཡང་འགོ་དང་པ་རབ་གནས་འཇམ་དབྱངས་ཡེ་ཤེས་སེང་གེ་ཁྲི་ཐོག་བཞུགསཔ་ད་ཉིནམ་གཉིས་སྦེ་གནང་ནུག། དེ་གི་རྟིང་ད་འདི་སྐྱབས་མགོན་ཀརྨ་ཞིང་ཕེབས་པ་གིས་ཉིནམ་གསུམ་སྦེ་གནང་ནུག། དེ་གི་རྟིང་མ་ཏེ་མཁྱེན་བརྩེ་རིན་པོ་ཆེ་གིས་དེ་ལས་ཏེ་སྒྲུབ་ཆེན་བཙུགས་ཏེ་གི་སྦེ་ཏེ་རབ་གནས་དེ་ཚུ་རྒྱས་ཤིང་རྒྱས་པ་སྦེ་ཏེ་རྒྱལ་ཡུམ་མ་གིས་ཏེ་ད་རབ་གནས་འདི་སྐུ་དངོས་བཟུམ་ཅིག་རབ་གནས་མ་པ་ལས་ར་འདི་ད་ཏེ་རབ་གནས་འདི་བཟུམ་འདི་ད་འདི་ངེས་པར་དུ་ཐེབས་ཐེབས་ཅིག་ཨིན་ཟེར་ཐུགས་ཡིད་ཆེས་སྦོམ་ཡོད། ཡུམ་གྱིས་འབདན་ཏེ་སྐུ་དངོས་བཟུམ་ཅིག་ཁོང་ར་ནཱ་བྱོན་ཐུབ་མི་གནང་མི་སྒང་ལས་གསུང་གྲོས་གནང་དོ་བཟུམ་སྦེ་ཨ་ནི་སྦེ་མཛད་ནི་འདུག། ཏེ་ཨ་ནི་འབདཝ་ད་རྟེན་དང་བྱིན་རླབས་བསམ་གྱིས་མི་ཁྱབ་པ་ཡོད། ཏེ་ད་སྒྲུབ་པ་གནང་ས་དང་སྐུ་རིམ་འདི་ཚུ་ག་ར་ནི་ནཱ་སྦེ་ར་འབད་ཡོད། ཏེ་ལོ་གཅིག་ཡུམ་གྱིས་ཁོ་ར་གི་རྒྱལ་ཁབ་ཀྱི་བཟློག་ཐབས་ག་ཅི་ར་མཛད་རུང་ད་གུ་རུ་རིན་པོ་ཆེ་སྐུ་མདུན་སྦེ་ར་ཨ་ནི་སྦེ་སྒྲུབ་སྟེ་ཡོད་ལགས། ད་སྤ་རོ་སྐྱིད་ཤོད་ལྷ་ཁང་འདི་ནང་གི་ནང་རྟེན་ཚུ་ད་གསར་རྙིང་གི་བླ་མ་དེ་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མ་ཡོད་ཙམ་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཡོད། ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སའི་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་ཏེ་ད་འདི་ནང་ལུ་སྨོན་ལམ་གྱི་སྒྲུབ་པ་རོགས་སྦྱིན་བདག་ཚུ་ཐེམ་ཐེ་ཁ་ལས་ཐོན་ཏེ་གི་ཨ་ནི་སྦེ་ཡོད། ཏེ་ད་ལས་ཕར་ཡང་དེ་བཞིན་དུ་སྦེ་ཏེ་ད་མི་ཉམས་གོང་འཕེལ་འོང་མི་གི་རེ་བ་ཏེ་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་ཏེ་གནས་འདི་ལུ་བརྩི་སྲུང་ཆེ་ཏོག་ཏོ་སྦེ་མཛད་ཡང་མཛད་མི་དོ་རུང་ཨིན་རུང་ར་ཏེ་འདི་ནང་ལུ་ཏེ་ཨ་ནི་སྦེ་མཛད་ནི་གི་ཏེ་ཐུགས་ཀྱི་སྨོན་ལམ་ག་དེ་དྲག་དྲག་གནང་ཟེར་ཞུ་ནི་ཨིན་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.cst.edu.bt དང་ཡང་ཅིན་བདག་སྐྱོང་འགོ་དཔོན་དང་གཅིག་ཁར་17161635དང་བདག་སྐྱོང་ལས་རོགསཔ་དང་གཅིག་ཁར་17755313གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀ་ལས་ལྟོ་ཚོད་སོ་པ་ཅིག་འབག་ཤོག་ཝའེ། འོ་འབག་འོང་དོ། ཨོའི། ཁྱོད་འབོ་དེ་ཝའེ། ཨོའི་ཨཔ་དེ། ག་ཅི་སྨོ་ལྟོ་ཁ་ར་མ་རེགཔ་བཟུམ་ལྟོ་འདི་ར་བཟའ། ཚོདམ་དེ་སྦེ་ར་བཞག་ནུག་པ་ཡ། ཚོདམ་འདི་མ་ཞིམ་དྲན་མེན་ན། ཁྱོད་ག་ཏེ་ཟེར་མི་ནང་ལས་འབག་འབགཔ་སྨོ་ཟེར། ཚོདམ་ཁར་མ་ལྷོདཔ་ལས་ལྟོ་སྐྱོ་མ་ཤོང་འོང་མས་ཏེ། ཨ་ནི་བཟུམ་ཅིག་གིས་ལྟོ་ཞིམ་ཏོག་ཏོ་བཟོ་བྱིན་ཏེ་ར་ཡོད་པ་ཅིན་ཏེ་ནངས་པ་ལས་ཏེ་ཚོདམ་མེད་རུང་བཏུབ་པས་ཏེ། ཨ་ཨཔ་དེ། ལྟོ་འདི་ར་བཟའ་སྡོད་ས་ཨ་ནེམ་འདྲཝ་ཏེ། ཁྱོད་མ་ཤེས་བོ། བསམ་གྲུབ་ལྗོངས་མཁར་ཕུན་ཚོགས་ཐང་གི་ཡོངས་གྲགས་ཅན་གྱི་འབྲུག་གི་ཁམ་ཏེ་ཟེར་མི་འདི་ཨིན་ཏེ། ཨ་ནཱ་ད་འབདན་ང་བཅས་ར་བསམ་གྲུབ་ལྗོངས་མཁར་ཕུན་ཚོགས་ཐང་ལས་ཐོན་མི་གི་འབྲུག་གི་ཁམ་ཏེ་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་འབྲུག་མི་ཡོངས་ཀྱིས་འབྲུག་གི་ཁམ་ཏེ་འདི་བཞེས་པ་ཅིན་ཚོདམ་མེད་རུང་བཏུབ་པས་མས་ལགས། ག་ར་གིས་འབྲུག་གི་ཁམ་ཏེ་ཟེར་མི་འདི་བཞེས་གནང་ཟེར་ཞུ་ནི་ཨིན་ལགས། འབྲུག་གི་ཁམ་ཏེ་ཟེར་མི་འདི་འབྲུག་བཟའ་བཅའི་ལས་འཛིན་དང་སོ་ནམ་འཕྲུལ་ཆས་ལྟེ་བ་གཉིས་མཉམ་འབྲེལ་གྱི་ཐོག་ལས་བཟོ་སྐྲུན་འབད་བའི་ཆུམ་འདི་ཨིན། བཟའ་ཡི་བཟའ་ཡི་ར་བཟའ་དགོ་མནོ་མི་འབྲུག་གི་ཁམ་ཏེ་འདི་འབྲུག་བཟའ་བཅའི་ལས་འཛིན་གྱི་ཐིམ་ཕུག་དང་ཕུན་ཚོགས་གླིང་སྤུ་ན་ཁ་དང་སྤ་རོ་གི་མཛོད་ཁང་ཚུ་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་755,700སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་ད་ཡང་ན་བཙོང་མ་ཚར་ཚུན་གཱ་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་17884057དང་17980569ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་12ལས་སྤྱི་ཟླ་དྲུག་པའི་སྤྱི་ཚེས་2ཚུན་ཉིན་གྲངས་82ཀྱི་རིང་ལུ་ཏེ་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་དྲུག་པའི་ནང་ཉིན་གྲངས་12ཀྱི་རིང་ལ་དྭགས་དང་མཚོ་པདྨ་ཚུ་ནང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། ལྟ་བཤལ་ལས་སྡེ་འདི་གིས་དད་ཅན་གྱི་མི་སེར་ཚུ་ལུ་གོང་ཚད་རིན་ཏོག་ཏོ་དང་ཞབས་ཏོག་ཚུ་བྱ་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17749861དང་77354259ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ཀི་ལི་མཁར་དང་གཞན་གོ་ས་ལུ་མི་ཊར་25འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutan Resorts Private Limited ཨ་མན་ཀོ་ར་གིས་གསལ་བསྒྲགས་འབད་མི་ནང་ཨེ་སིས་ཊེནཊ་རི་ཛར་ཝེ་ཤཱན་མེ་ནེ་ཇར་གྱི་ས་སྟོང་གཅིག་དང་རི་ཛར་ཝེ་ཤཱན་སུ་པར་ཝའི་ཛར་གྱི་ས་སྟོང་གཉིས་དེ་ལས་ཕུཌ་ཨེནཌ་བེ་ཝ་རེཇ་ཞབས་ཏོག་ལས་ཁུངས་ནང་ས་སྟོང་བཞི་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་amankorasus@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་གི་སྤྱི་ཚེས་30རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་འབྲུག་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10ལུ་ལྷོད་དགོ་ཟེར་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊས་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་དཔའ་རིས་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་གསུམ་པའི་སྤྱི་ཚེས་31ལས་སྤྱི་ཟླ་བཞི་པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-322-6000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo, I'm Chuni Zuk Selden with the news in English in the headlines. Gyalsey Trulku Jigme Tenzin Wangpo presides over Lhuentse's Moenlam Chenmo. Eden Lucky Tshomo wins 16th edition of Golden Youth Award. And Lari residents in Samdrup Jongkhar fetch record price for non-wood forest products. Gyalsey Trulku Jigme Tenzin Wangpo is presiding over Lhuentse's 13th annual Moenlam Chenmo beginning today. More than 3,000 monks, including lams, are taking part in the prayer ceremony being held at Autsho Central School. More than 10,000 devotees are attending the prayer ceremony conducted for the well-being of all sentient beings. The oral transmission of Terton Sangay Lingpa's treasure teachings is temporarily kept on hold until the Moenlam Chenmo concludes. Eden Lucky Tshomo, a student from Ugyen Academy in Punakha, emerged as the winner of the 16th Golden Youth Award 2024 yesterday. She stood out among 80 participants from 20 districts. She will now receive a scholarship to pursue studies abroad. The final event of the award was attended by Prime Minister Tshering Tobgay along with other ministers. More than 80 students selected from 20 districts gather in Thimphu to participate in the Golden Youth Award annually. The participants are assessed based on academic competencies, extracurricular activities, innovation, talent, and communication skills. Special congratulations to this year's Golden Youth Award winner, Eden Lucky Tshomo. Eden Lucky Tshomo won the Golden Youth Award this year. She said that she was overwhelmed by the final result. I did not even think that I stood a chance because I could see that every other nominees were equally competent, and I could see the atmosphere being very tense. There were different kinds of categories, and I was sure that, no, I think I'll just take back participation certificate. I did not even think about winning, but then today, after being declared as the winner, I think it's a great opportunity for me to enhance my, you know, experiences. I'm looking forward to greater opportunities in the future. Meanwhile, Pelden Dorji from Tang Central School in Bumthang, Thinley Yuzir Phuntsho from Yelchen Central School in Pema Gatshel, and Thechok Lodey from Nangkor Central School in Pema Gatshel were declared as first, second, and third runners-up respectively. Started in 2005 as a Golden Youth Award camp and formally organized in 2008, the Golden Youth Award is a platform created to inspire and motivate the youth to excel holistically and portray excellence beyond academics. This is Sonam Yuden for BBS News. Residents of Zewang village in Dewathang Gewog of Samdrup Jongkhar can now look forward to reliable drinking water. The construction work to supply water from a new water source was completed recently. For years, the villagers struggled with an erratic supply of drinking water, with sources often drying up during the dry season. Villagers say the water supply from the Zewang Umchu, which is the source of the water, is insufficient for them, causing a dire situation during the dry season. However, villagers now enjoy a reliable and sufficient water supply, as water is supplied from a new source at Mirza. With the support from Samdrup Jongkhar District Administration and Dewathang Gewog Administration, villagers constructed a water collection chamber at the source, a reservoir, and laid water pipelines stretching 3 kilometers. Besides having abundant water for daily consumption, villagers say they can now grow vegetables and other fruit trees for livelihood. Without water, we are unable to cultivate vegetables and fruit trees. Now, I think we will get sufficient water to grow vegetables. གོང་མ་ཨ་ནི་ལགས་བྱ་མི་རང་མ་ལང་པ་ཆོ་ལགས་འོ་མ། Before, water was insufficient for drinking. Now I think we can cultivate vegetables also. We used to store water in containers before, but now we receive enough directly in water taps. Usually around this time during the dry season, we used to face challenges in getting drinking water. We were also unable to do any vegetable cultivation works, but this year we have enough water supply. མེ་ཏོག་ལེགས་པ་ཕུལ་གནམ་མེད་ས་མེད་དཀའ་ངལ་སེལ་བ་ཅིག་ཞུ་ལེ་ལགས། བརྒྱ་ཆ་བརྒྱ་ར་དཀའ་ངལ་འདི་སེལ་ཚུགས་པའི་གི་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ལགས། འདི་ག་ཁྱབ་སོང་། We hope that it will solve water problem here. The government has provided us with materials and villagers contributed laborers. We have a reliable water source. ཆུ་རྐ་ཡང་སྦོམ་ལས་ཏེ་འབག་སྟེ་གི་སྦེ་ཡོད་ཟེར་ཞུ་ནི་ལགས། The Dewathang Gewog administration spent around 800,000 ngultrum to construct the water supply system at Ziwang village. For Kinley Wangchuk in Samdrup Jongkhar, this is Sonam Yuden for BBS News. The people of Kalatso Ardent Chiwog in Pemagatshel depend on areca nuts for income. However, the manual husking of nuts by hand has been difficult for farmers. To make things easier and boost productivity, areca nut growers in the Chiwog were provided with a dehusking machine. But due to the lack of a three-phase electricity connection in the Chiwog, the machine has been sitting idle. In November last year, the district agriculture sector invested 250,000 ngultrum and procured the dehusking machine for the farmers. The machine requires a three-phase electricity connection to operate, and a two-line is not suitable for its operation. As a result, we submitted a letter to Gewog requesting an upgrade of electricity connection to three-phase last year. We are looking forward to having a three-phase line soon. Once the areca nut fruits turn yellow, we begin preserving them until they ripen and can be husked. The Bhutan Power Corporation office in Pemagatshel has proposed a budget to upgrade to a three-phase connection. They are awaiting approval from the head office. Meanwhile, the residents are eagerly waiting for support from the BPC to get the three-phase line connected soon. It is extremely challenging to manually peel it. The pain that I experienced last year has not subsided yet. Thankfully, we now have a machine in our village and we hope it will be able to benefit us with the three-phase connection soon. We earn more when the husk is removed from nuts. Before, we struggled with dehusking the nuts with hands, which was tough. We are grateful to the government for providing us with the machine, and we hope to further boost our productivity. The machine is expected to benefit nearly 10 households in the Chiwog. The Chiwog produces 4 metric tons of areca nut annually. For Thinley Dorji in Pemagatshel, this is Tashi Dekar for BBS News. During festivals, local vendors usually earn a good income. However, at the recent Gasa Tshechu, vendors reported lower earnings this year due to fewer customers. They said that there were significantly fewer customers compared to previous years. More than 25 vendors from the neighboring districts such as Thimphu and Punakha set up stalls during the three-day annual Tshechu. At the recent Gasa Tshechu, many vendors found themselves waiting idly in their stalls with few customers throughout the day. Some barely sold any items at all, feeling like they were camping rather than doing business. Similarly, restaurant stalls were often empty, with people struggling to attract customers. Despite being allocated space at the football ground by the district administration, vendors complained of fewer customers. I have been in this business in Gasa for about 15 years now. It used to do well before. Things haven't been as good in the past 2 years. There have been noticeable changes in Gasa, including a significant population decline. Even after 3 days here, I haven't made any profits. I thought my business would go well when I came from Punakha for the festival. However, there are very few customers. I haven't been able to sell much despite being here for 3 days. Instead of making a profit, there is a risk of incurring a loss. Some vendors said that their business would have gone well if the district administration had allowed them to install games of chance instead of just dart games. In addition, others complained about the poor condition of public toilets, leading to open defecation issues in the area. མགར་ས་རྫོང་ཁག་ལུ་ཏི་རུ་ཨ་ཙི་ཐོབ་པས་མནོ་སྦེ་རེ་བ་བསྐྱེད་འོང་ཡི་ལགས། I came here with high expectation. Of course, no one invited us here. We came on our own, hoping for a good business. It has been 4 days now and there is still no customers. Water and restrooms are essential for everyone. While there are no issues with the water supply here, the public toilet is extremely dirty and unusable. Meanwhile, an official from the district administration said that games of chance were restricted due to concerns about large sums of money being involved, which could be considered gambling under the law. Likewise, officials clarified that while the district cleans the toilets before events, individuals are responsible for maintaining cleanliness. In addition, the district administration plans to appoint a fee collector for the restroom in the future to ensure cleanliness. For Changa Dorji in Gasa, Sonam Pem for BBS News. Residents of Lowry Gewog in Samdrup Jongkhar have found an additional source of income in the wild. Non-wood forest products are fast becoming a lucrative business. This year, during the auction for non-wood forest products at the Lowry Gewog Center on 20th March, villagers fetched record prices for Rubia cordifolia, locally known as Tsui, and star anise, known among the locals as Dum Lishing. The prices for the two non-wood forest products, known for their health benefits, increased by 35 ngultrum and over 100 ngultrum respectively. Last two five. Token number 3 གིས་ 88. The Jomotsangkha Wildlife Sanctuary officials who organized the auction set the minimum price for Rubia cordifolia or Indian madder at 65 ngultrum per kilogram. However, the price soared to 100 ngultrum per kilogram while bidding. The plant belonging to the coffee family is known to treat many health conditions, including jaundice, skin disorders, renal stones, and blood detoxification, among others. For star anise, which is an evergreen plant commonly used as an exotic spice in Indian and Chinese cuisines, the price went up to over 300 ngultrum for a kilogram from the bidding price of 180 ngultrum per kilogram. The villagers fetched 307 ngultrum for chirata collected from the wild. Residents of Lowry also grow the plant in their backyards to sell to the French luxury fashion house Chanel through the Agriculture and Livestock Ministry. Tashi from Momring village is one of the farmers who collected non-wood forest products. He starts collecting non-wood forest products from November till February. During the auction, his products fetched about 44,000 ngultrum. Tashi says the highest prices for Rubia cordifolia and star anise were the highest ever this time. We do not have other works that could earn better income. We depend on non-wood forest products. It is difficult job, but if we can, collecting rubia, chirata and star anise earn us good income. The money I earn from selling these non-wood forest products helps me meet my expenses for my school-going children. Our main sources of income here are the non-wood forest products such as rubia, star anise and chirata. We are grateful to the government for the opportunity we get to sell the non-wood forest products. It is a good source of income so long as we can work hard. This year, the prices have increased at the auction, so I'm hoping that we will get more profit this year. I have about 100 kilograms of non-wood forest products. According to the forest officials, prices have increased this year as more bidders participated. Seven bidders took part in the auction this time. Forest officials also added that the villagers are practicing sustainable harvest and management of non-wood forest products to ensure the long-term viability and health of the forest ecosystem. འཛིན་སྐྱོང་འཆར་གཞི་ནང་ལུ་ཚུད་མི་གི་དེ་ལས་ཧར་བེསི་ཊིང་གི་གའིཌ། The management plan book for non-wood products has harvesting guidelines, including when to harvest, how to harvest, and the quantity to harvest. And for rubia, villagers are allowed to collect once every 2 years. གཉིས་ཀྱི་ནང་འཁོད་ནང་རྐྱངམ་ཅིག་བསྡུ་ལེན་འབད་ནི་སྦེ་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་སྦེ། This year, villagers of Lowry Gewog have collected about 24,000 kilograms of non-wood forest products. Apart from Lowry Gewog, some villagers of Serthi and Martsala Gewogs also collected non-wood forest products. For Kinley Wangchuk in Samdrup Jongkhar, this is Deki Lhazom for BBS News. More than 100 individuals took part in a cleaning campaign to mark the Earth Hour in Thimphu last evening. They cleaned the area between Druk School and Kuensel Phodrang. The participants are mostly students of the College of Natural Resources, Gyalpozhing College of Information Technology, who have joined as members of the Tarayana Foundation. Students of the Royal Thimphu College and members of the Y Pure Club, along with 10 employees of the World Wildlife Fund, also took part in the campaign. The participants offered 1,000 butter lamps and prayers for world peace. The World Wildlife Fund, in collaboration with the Education for Nature Society, the Tarayana Foundation, and Y Pure, organized the campaign. Following the cleaning campaign, certificates and cash prizes were awarded to the winners who took part in a review writing competition for the documentary film Guardians of the Himalayan Foothills. The documentary tells the story of the lives and efforts of the real conservation heroes of Bhutan, who are not only saving tigers but the whole biodiversity of their respective areas. The general objective is to create awareness about climate action. The youth is the future leader of Bhutan, of this country. And likewise, I think it is to educating them, making them part of this process is, you know, helping to raise that awareness among themselves, and at the same time, you know, using their influence to change the course of, you know, action towards, you know, positive outcome of Earth. So basically, you know, positive outcome of nature. This year, you know, we managed to get support from many of the youth organizations. Two Bhutanese artists, popularly known as Azha Karma Wangdi and Pema Tshering of Vast Bhutan, are taking part in the Rubin Museum's Reimagine Himalayan Art Now exhibition in New York. Azha Karma's creation, the wind horse Lungta, showcases prayer flags adorned with horses, each representing one of the five elemental colors. Pema Tshering's creation on objective happiness consists of three 20-foot angled columns wrapped in hand-painted canvases, along with an original painting mounted to the wall. Their creations are installed for display from the 15th of this month, along with creations of around 30 other contemporary artists, mostly from the Himalayan region. Rubin Museum of Art is a global museum dedicated to sharing Himalayan art with the world. And now a recap of the headlines. Gyalsey Trulku Jigme Tenzin Wangpo presides over Lhuentse's Moenlam Chenmo. Eden Lucky Tshomo wins 16th edition of Golden Youth Award. And Lowry residents of Samdrup Jongkhar fetch record price for non-wood forest products. In the weather forecast from the National Center for Hydrology and Meteorology, tomorrow will be mostly cloudy with light to moderate rainfall. And on Tuesday and Wednesday, partly to mostly cloudy weather with light rainfall is expected over the country. Light snowfall is expected over the high altitude areas during the next 48 hours. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. The College of Science and Technology announces vacancy for one Assistant Student Service Officer cum Health Assistant. Interested applicants with certificate or diploma in community health service or above relevant field may apply along with all relevant documents to the college within 9th of April 2024. For further details, please log on to www.csd.edu.bt or contact Administrative Officer at 17161635 or Administrative Assistant at 17755313 during office hours. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The Bhutan Isuzu Motors informs its esteemed customers that they are giving special price offer like never before to Isuzu D-Max flat deck single cabin now at Ngultrum 755,007. This offer is only for limited time or until stock lasts, whichever comes first. For bookings, please call 17884057 or 17980569 or email at bhutanisuzu@gmail.com. The Bhutan Telecom Limited invites e-tender from the eligible bidders for the construction of 25-meter tower foundation and barbed wire fencing at Kilkhar and Zhengona under Punakha PC. E-tender must be submitted online on April 18, 2024 before 12 noon, and it will be opened on the same day at 2:30 p.m. in Western Region Office, Thimphu. For details, please visit www.tender.bt. The Bhutan Resorts Private Limited, Amankora, announces vacancies for the post of one assistant reservation manager, two reservation supervisors, and four slots in food and beverage services. Therefore, interested candidates fulfilling the required eligibility criteria may submit your applications along with the relevant documents. For details, please email at amankorasus@aman.com. Bhutan Broadcasting Service would like to announce that the written test for the post of two marketing officers will be conducted on 30th of March 2024, Saturday. All shortlisted candidates are asked to report to BBS head office at 10 a.m. Names of the shortlisted candidates are available on our website, www.bbs.bt. For further clarification, please contact HR section at 322600 during office hours. For the well-being of all sentient beings and long life of His Majesty the King and royal family, and to have everlasting peace in the world, the Druk Phodrang Ding College for Astrology, Dinchil Ling Pari Zamdong will be conducting annual Kurim Jungwe Chide, Mikha Dado, Thinsum, Denzur, Parkha, Mewa Gumik, Durmik, Gyodi, Tsendi, Dude, Lude, Minde, Tsumin Gude, Namgo, Sago from 31st of March till 8th of April, corresponding to 21st till 30th day of the second month of the Bhutanese calendar. The 9-day Grand Kurim will be presided over by the Tsogi Lebe Kude Dorji Rinchen of the Shungda Tsang, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Here are some great new programs coming up in March. In a new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 p.m. Prepare for an exploration of the cosmos with We Universe. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. Every Tuesday and Thursday at 7 p.m. from 5th March. On the new episode of Nga Lu Sung Chi Ta, we will be airing two Bhutanese folk tales from Read Bhutan, Thakchung Gatpu and Sharcho Gyalpo and Ashi Yangchen, on March 14th and 28th at 2 p.m. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. Also learn about the incredible organisms that emit light and illuminate the depths, adding an element of wonder to the underwater world. At 6:30 p.m. on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. Every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching Bhutan This Week, our weekly news magazine program with me, Pupkam. These are our top stories from the past 7 days. His Majesty the King grants audience to Golden Youth Award participants. Prime Minister Modi commits to consider request for economic stimulus program and step up support for Bhutan's 13th five-year plan. And special bench slaps 21-year imprisonment on Phajo Nidup. His Majesty the King granted an audience to the participants of the 16th Golden Youth Award Camp on 21st March. 80 students, four each nominated from 20 districts, are participating in the ongoing Golden Youth Award Camp, which began on Sunday. The highly successful Golden Youth Award Camp is an initiative of Her Majesty Queen Mother Tshering Pem Wangchuck and is coordinated by the Youth Development Fund. Each year, the recipient of the Golden Youth Award receives a scholarship to study in any United World Colleges across the globe. Prime Minister Narendra Modi reiterated India's commitment to accelerate support for Bhutan's 13th five-year plan. He also committed to consider Bhutan's request for the economic stimulus program. This is according to a joint statement issued by the two nations in connection with Prime Minister Tshering Tobgay's official visit to India. India also committed to support Bhutan in energy, space technology, connectivity and education sectors, among others. The joint statement says India's development assistance will be geared towards the development of infrastructure, enhancing connectivity through road, rail, air and digital connectivity, and in sectors like agriculture, healthcare, education, skilling and cultural preservation. During the bilateral meeting between the two prime ministers on Thursday, Prime Minister Modi expressed appreciation for His Majesty's vision of the Gelephu Mindfulness City, which will stimulate development in Bhutan and in the region in a sustainable manner and enhance economic and investment linkages between the two nations, the joint statement stated. Both the prime ministers committed to expand hydropower cooperation and expedite consultations on implementation modalities for new projects. The two sides expressed satisfaction with the progress of Punatsangchhu 2 hydropower project and looked forward to its commissioning in 2024. They noted with satisfaction the progress made towards finding a technically safe and cost-effective way forward on the Punatsangchhu 1 hydropower project. Both the Prime Ministers also agreed to expand energy partnership to solar and wind as well as green initiatives, besides energy efficiency and conservation measures. Both the sides welcomed the signing of the MOU on the concessionary financing of 15 billion rupees to Bhutan for Gyalsung, Bhutan's national service program initiated by His Majesty the King. The Prime Ministers welcomed the development of the Joint Plan of Action on Space Cooperation and also reaffirmed their desire to continue strengthening the positive collaboration in new and emerging areas such as digital technology, startups, and STEM. Both sides also agreed to strengthen and consolidate ties in the field of youth and sports development and expand partnership in the education sector. On behalf of His Majesty the King, Prime Minister Tshering Tobgay extended an invitation to Prime Minister Modi to visit Bhutan at an early date. Prime Minister Modi accepted the invitation, according to the joint statement. Recalling His Majesty's official visits to India last year, both sides reaffirmed their resolve to further strengthen the long-standing and exceptional bilateral ties that exist between the two countries. This morning, before leaving for Mumbai, Prime Minister Tshering Tobgay graced the India Today conclave as a distinguished speaker in New Delhi. Following the event, Prime Minister Tshering Tobgay and his delegation arrived in Mumbai this afternoon. He then participated in a tourism event organized by the Federation of Indian Chambers of Commerce and Industry, which is aimed to foster collaboration and explore avenues for mutual growth in the tourism sector. Subsequently, Prime Minister Tshering Tobgay and his delegation proceeded to Raj Bhavan, the official residence of the Governor of Maharashtra, and met with the Governor. Tomorrow, the Prime Minister will meet with prominent businessmen to cement economic ties between the two nations. The Prime Minister will return to the country on Monday. For Karma Samten Wangda in Mumbai, this is Kipchu for BBS News. The number of tigers in the country has increased over the years, and so has the human-wildlife conflict with the predator. However, against the imminent dangers of the big cats to residents and livestock, the Vanishing Treasures program has been promoting coexistence with the animal. In Nubi Gewog of Trongsa, the program has developed pasture land to foster harmony with tigers, and according to the villagers, it has helped mitigate human-wildlife conflict in the Gewog. The Vanishing Treasures program under the United Nations for Environment program, UNEP, has developed around 100 acres of land into pasture lands in Nubi Gewog. Among the two pasture lands, the largest is in Jongthang village, spanning around 55 acres. The other one is in Semji with around 45 acres. The pasture lands have lakes, streams and waterholes and are enclosed with electric fencing. The villagers allow the cattle to freely graze in these pasture lands without having to worry about the livestock being preyed upon by tigers. In the past, when farmers let loose the cattle in the open, they lost around three to four cattle to tigers in a day. After that, the harm to our cattle in the village was reduced. In the past, if our cattle crossed the mountain, which we called the graveyard of cattle, we did not know whether our cattle would return or not. Nowadays, after fencing the area, it has been convenient as our cattle has no way out and the animals from the outside cannot get inside. སྟབས་བདེ་ཏོག་ཏོ་སོང་ཡི་ཟེར། In the past, one member of the family always had to go after cattle. After the development of the pasture land, we send our cattle to graze in the pasture land and lock it, fearing the tigers. So it is convenient for us wherever we go. According to the report from the Department of Forests and Park Services in Trongsa, around 580 cattle were lost to tigers in the past 5 years. The report showed that Nubi Gewog alone lost about 360 cattle to tigers. The farmers say the pasture lands also have helped protect the cattle from other predators such as leopards and wild dogs. Developing pasture land was part of Vanishing Treasures Project Phase 1. It started in 2019 and will end in June this year. Under Phase 1, the villagers were also provided with power tillers and compensation schemes. Cattle, including cow and oxen, were killed by tigers. Since people here primarily depend on agriculture, the project has also given five power tillers in five chiwogs here, and it has benefited a lot. We have done certain community-based interventions, given electric fencing to the villagers in places where we have a lot of human-wildlife conflict. They have been able to harvest a lot of crops as compared to the earlier times. And we have also helped them develop pastures for their livestock. While the farmers are grateful for the intervention and changes that have come from the project, fear lingers among the people as they live alongside the tigers. Once a child from our village saw three tigers just next to the electric fencing. They were sleeping there. Just before he could even take a picture, he said the tigers walked away. Later, he realized what would have happened to him if the tigers had attacked him. The villagers said that the movements of people in the night have also reduced over time. The National Tiger Survey Report 2023 showed that the number of tigers in the country increased from 103 in 2015 to 131. The head of Biodiversity and Land at UNEP said, although it is considered a success as the tiger population stabilizes in the country, she said it will be difficult to coexist with the predators. We know that's not always easy. Tigers prey on livestock, tigers create problems as well as solve solutions for the ecosystem. So our successes have been on things like our investment in protecting pastures and rangelands to reduce the human-wildlife conflict. We will also need to think about the habitat, which is the forest, the land that is around the people. So when you protect these big cats like tigers, you know, automatically we are also thinking about how best we can make sure that the people that are living with these tigers also benefit, and then the habitat where these animals and where these people live are also, like, pristine and are well taken care of. Since the two pilot pasture lands in Nubi have helped human-wildlife conflict, the Vanishing Treasures program under Phase 2 will be initiating more activities. The project is carried out with the support from Bhutan Tiger Centre, Bhutan for Life, and the Department of Forest and Park Services. Devika Pradhan for BBS News. The Zhemgang District Administration's alleged lack of consultation with the elected local leaders over decision-making processes sparked a lengthy, heated debate in the recent Dzongkhag Tshogdu. Local government leaders claim that they are elected representatives and should have a say in any decision-making process. They argued that the district often takes decisions without consulting or considering their perspectives, allegations which the district has denied. The local leaders expressed their unhappiness, citing neglect and failure to understand the reasons for the lack of communication and collaboration. They argued that cooperation and consultation are essential to effectively serve the people of Zhemgang. I have never seen consultations being carried out. Most works are decided and carried out without our knowledge, and sometimes we don't even find out even when the work has been completed. The Local Government Act clearly states that whether it is the district, Dungkhag, or any other agencies, all work should be done in consultation with the relevant local leaders. ས་གནས་ག་ཏེ་ཨིན་ན་དེ་དེའི་འགོ་ཁྲིདཔ་དང་དེ་མི་སེར་ཚུ་ལུ་དེ་གྲོས་བསྟུན་དེ་འབད་དགོ་པས། དེ་གསལ་རི་རི་སྦེ་ར་ཡོད་ཟེར་ཞུ་ནི་ལགས། ས་གནས་གཞུང་འདི་ཡོད་རེ་བཏུབ་སྦེ་མེད་རེ་བཏུབ་སྦེ་ཞིང་ཁ་རྫོང་ཁག་ལུ་མེདཔ་སྦེ་ཡར་སོང་ཟེར་ཞུ་ནི་ལགས། We have reached a point in Zhemgang where it is questionable whether we even need a local government. Nobody listens to us. If the current local government continues to operate in this manner, it will set a precedent that will affect future local governments. The rules of the procedures must be followed, including consultation with us. If we cannot cooperate and trust each other, we risk losing respect and ultimately failing to address the poverty issues in Zhemgang. དེ་ལས་ད་མ་ཁྱེད་རང་རྣམ་གསུམ་འདི་ཏེ་ནཱ་ལས་མར་གནམ་མེད་ས་མེད་ཡིད་ཕུང་གི་དཀའ་ངལ་ཐེབས་མ་ཐོན་ཅིག་གུ་ལུ་དེ་འདི་ནང་སེལ་ཚུགས་པའི་གི་དཀའ་ངལ་འདི་ང་གིས་མ་བརྗེད་ཟེར་ཞུ་ནི། The Nangkor Gup added that if the rules and regulations of the local government are properly followed, it will benefit both the present and the future of Zhemgang. In the past, I have witnessed consultations being conducted during financial closing and many other development activities. However, this time, we do not see such consultations happening. I feel that local governments are neglected and excluded from important discussions. Later, when something goes wrong, we are held responsible for the failure. From now on, we should ensure thorough consultation and coordination to improve the situation. བསྟུན་ཏེ་ལེགས་ཤོམ་སྦེ་འབད་ན་ཨ་ནི་སྟབས་མ་བདེ་མི་ཚུ་རྒྱབ་བཤུད་རྐྱབ་ན་ཨ་ནི་ཅིག་འདི་ཐད་རི་བ་རི་སྦེ་ར་འབད་དགོ་པས་ཟེར་ཞུ་ནི། However, the Zhemgang District Administration said they have followed the necessary protocols and procedures. The district also added that they are open to improving coordination and communication with the LG leaders to avoid any misunderstandings. The district also said they will hold a separate meeting to address the issue. ང་བཅས་ཀྱིས་འདི་དོགས་པ་ག་ནི་མེད་ཟེར་ཞུ་ནི་ཨིན་ལགས། We have no doubts about it. We submit plans to DT when they are being drafted, including all the necessary details. At the time, they have nothing to say. Such questions are being raised for personal gain. Some observers of the Dzongkhag Tshogdu said that criticisms from the local government leaders appeared to be purely personal in nature. Additionally, these observers said that the Dzongkhag Tshogdu failed to maintain decorum within the house. The fourth Zhemgang Dzongkhag Tshogdu of the third local government was convened on the 7th of March. For Pema Samdrup in Zhemgang, this is Sherab Dorji, BBS News. In Samdrup Jongkhar, although a new Gomdar Gewog Administration Office has been constructed at Khoyar, the office has yet to relocate. Despite completing the construction 7 months ago, disagreement among villagers has put a hold on the move. The new office was constructed after the old office was buried by a landslide in 2020, forcing the administration to operate from the Gewog guest house. The new 12 million ngultrum Gewog office remains empty today. The new office is located 10 kilometers away from the current Gewog center in Tsangchulu. Residents say since the bank, school and hospitals are in Tsangchulu, it will be inconvenient for them if the Gewog office is in Khoyar. Here, villagers can go to the hospital and meet their children in school while visiting the Gewog center. It will be convenient if the office is here. It won't be much of a problem for people living nearby, but for people from far-flung places, it will be difficult. It is convenient at the current location as the new location is located far away. We would be happy if we keep the Gewog center here at the current location. Otherwise, we have to walk for around 2 hours, or else we have to reserve a car, which would cost us around 2,000 ngultrum. People also added that they are reluctant about relocation because the former local leader did not do proper public consultation and that they were not aware of the relocation. However, the former Gup told BBS that all the formalities were carried out to relocate the Gewog center in Khoyar. The Gewog administration also had reports of the former Gup consulting people on relocation. Since the construction of the new Gomdar Gewog administration office incurred huge budget, some of the villagers say that the Gewog office is wasting government resources by not moving to the unoccupied office. The government has spent a huge amount to construct the office here, and the Gewog center has still not relocated. We do not know what the problem is. If they keep the office unoccupied, there will be damage. Since the infrastructure is complete, I think it is wise to move here. I do not know why they are not moving here. The office is complete, and if it is left unoccupied for a long time, it will get damaged. The matter was also discussed yesterday at the Dzongkhag Tshogdu. The Gomdar Gup requested the Dzongkhag Tshogdu to allow the villagers to vote on whether they wanted to relocate the Gewog center or not. The new Gewog office is complete and it has been around 7 months, and we still could not move to the new office. That is because people have been complaining a lot. Moreover, the new office does not have furniture and office equipment. ཡིག་ཚང་ནང་གི་ཅ་ཆས་འདི་ཚུ་ག་ནི་ཡང་མེད་ནི་གིས་ལགས། However, the Gup's request was turned down since the new structure was constructed as a Gewog office. The House ordered the district administration to write to the Gomdar Gewog administration to relocate the Gewog center to Khoyar. For Kinley Wangchuk in Samdrup Jongkhar, this is Sangay Chezom for BBS News. The time-bound bench of the judiciary has sentenced Phajo Nidup to more than 21 years in prison for bribery, deceptive practices and forgery, among others. The bench passed 17 criminal case judgments involving the 38-year-old man from Paro on 15th March after a two-day proceeding. The bench was established in September 2022 following an executive order by the Chief Justice to deliver judgments effectively, recognizing the interlinked nature of most cases. Phajo Nidup was sentenced to almost 9 years for bribery, about 3 years for deceptive practices, nearly 5 years for forgery, more than 2 years for tampering with documents, and 1.5 year for solicitation. However, according to the Media and Communication Unit of the Judiciary, out of the total sentence, almost 15.5 years prison term will be considered a felony, while the rest will be subject to trimthi. The Anti-Corruption Commission's investigation found that Phajo Nidup obtained 102 OD loans and transport loans from various banks between 2016 and 2019, amounting to more than 785 million ngultrum, with 82 of these loans turning into non-performing loans in 2022. Thereafter, investigations were carried out by the agencies concerned. 49 individuals, including bank officials, civil servants, and private businesses, have been sentenced in connection with Phajo Nidup's cases yesterday. Two officials of the Phuentsholing Thromde, Dickey and Chimi Lhaden, were sentenced to prison terms ranging from 3 to 5 years for bribery, abuse of functions, and tampering with documents. Further, two officials of Phuentsholing Dungkhag, Sonam Rabgye and Lhamo Dema, were sentenced to more than 2 years respectively. They will have to restitute 20,000 ngultrum each to the state for bribery and abuse of functions. Three officials of the National Land Commission, Damcho Lhendup, Rinchen Dorji and Tseten Dorji, were given prison terms ranging from 1.5 years and almost 3 years for bribery, abuse of functions and solicitation. Two police officials, Thukten Chozang and Karma Thinley, were given sentences ranging between more than 2 and almost 5 years for bribery, tampering with documents, offence related to witness, and abuse of functions. They will have to restitute 360,000 and 231,900 ngultrum respectively. Likewise, among two officials of the erstwhile Road Safety and Transport Authority implicated, Nado was sentenced to more than 8 years, of which 3.5 years is a felony and the rest will be subject to trimthi. He was convicted of bribery and abuse of function, while Nitra Prasad Karki, who was initially charged for tampering with public records, was acquitted with an instruction to take administrative actions by the agency. Two employees of the Royal Insurance Corporation of Bhutan, Neten Tshering and Sonam Dargye, were sentenced to 1 year and 1.5 years respectively for abuse of functions. Meanwhile, nine employees of the Druk Punjab Bank, former CEO Devendra Kumar Gupta, Deputy CEO Ash Bahadur Rai, Arun Puthussery, Yonten Dorji, Tilak Chand Ghimire, Sherab Gyaltshen, Thuji Zangpo, Kezang Phuntsho and Tshering were given imprisonment terms ranging from 1 year to 3 years for mostly being involved in abuse of functions. Similarly, six employees of the Bank of Bhutan, Tashi Tenzin, Dorji Wangchuk, Til Bahadur Gurung, Karma Yoezer, Kezang Tashi and Tek Bahadur Tiwari will have to serve prison terms ranging between 1 year to almost 7 years for bribery, official misconduct and abuse of functions. Similarly, two employees of the Bhutan National Bank, Lobzang Nyima and Kinley Dorji, were sentenced to more than 4 years for bribery and abuse of functions. Meanwhile, two employees of Bhutan Development Bank Limited, Tandin Dorji and Yeshe K Tshering, were sentenced to more than 2 years for bribery and abuse of functions. An employee of T Bank, Ashok Subba, was sentenced to more than a year for official misconduct. Four employees of Simbi Motors, Sangay Rabden, Sanjeev Nirola, Sagar Gurung and Sangay Yonten, were given sentences ranging from 1 year to 4 years for cases primarily involving forgery. 12 private individuals, Dawa Zangpo, Leki Khandu, Raju Upreti, Karma Tenzin, Jigme, Kinley Wangdi, Tshering Wangyal, Choten Dorji, Chandra Bahadur Ghale, Leki Dorji, Karma Tenzin, Karma Nidup and Madan Lama were sentenced to prison terms ranging between more than a month to 3 years for forgery, deceptive practice, aiding and abetting, reporting of false information, bribery and participating in the offence. Whereas a private individual named Choten Dorji was acquitted of fraudulent cheque writing. The time-bound bench saw 104 cases concerning Phajo Nidup in the period of more than a year. However, the rendering of judgments in Phajo Nidup's civil cases has been temporarily suspended as criminal elements appeared to be involved in nearly all civil matters. According to the judiciary, the hearing of civil cases, including loan cases involving Phajo Nidup and others, will be resuming soon following the completion of the judgments in the criminal cases. The civil judgments will focus on recoveries of the amount. Meanwhile, the parties involved who are dissatisfied with the judgment from the time-bound bench can appeal to the High Court. Kinzang Lhaden, BBS News. The High Court, in a judgment on 19th March, asked Kunphen Motors, a vehicle dealership, to pay 15,000 ngultrum each to five EV taxi drivers of the MG ZS model. Kunphen Motors has to pay the amount in a month. In another judgment regarding drivers of the Neta EV model, the High Court upheld the Thimphu District Court's judgment and found Kunphen Motors not liable to pay any compensation. Earlier last year, around 55 electric vehicle taxi drivers filed a complaint with the Competition and Consumers Affairs Authority, or CCAA, against Kunphen Motors for mileage and missing feature issues concerning the MG ZS and Neta electric vehicle models sold by the dealership. The authority instructed Kunphen Motors to pay the aggrieved drivers 30,000 ngultrum each. Dissatisfied with the outcome, the drivers took Kunphen Motors to the Thimphu District Court. In a reversal of the authority's decision, the district court found Kunphen Motors not liable to pay the 30,000 ngultrum for both EV cars. The district court judgment cited drivers not complaining within a reasonable time frame and that relevant authorities and experts from Kunphen Motors made drivers aware of possible impact of Bhutan's geographical and weather conditions on the car's battery performance. The case then reached the High Court. The High Court today partially reversed the Thimphu District Court's judgment and asked Kunphen Motors to pay 15,000 ngultrum to five MG ZS model drivers. As for Neta model drivers, where mileage range was the issue, apart from upholding the district court's judgment, the 35 drivers have been instructed to pay an appeal cost of 3,750 ngultrum to Kunphen Motors. All parties have 10 working days to appeal to the Supreme Court. For Samten Dolkar, this is Kipchu for BBS News. That's all we have for this week. Thank you for joining us. College of Science and Technology announces vacancy for one Assistant Student Service Officer cum Health Assistant. Interested applicants with certificate or diploma in community health service or above relevant field may apply along with all relevant documents to the college within 9th of April 2024. For further details, please log on to www.cst.edu.bt or contact Administrative Officer at 17161635 or Administrative Assistant at 17755313 during office hours. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. The Bhutan Isuzu Motors informs its esteemed customers that they are giving special price offer like never before to Isuzu D-Max flat deck single cabin now at Ngultrum 755,007. This offer is only for limited time or until stock lasts, whichever comes first. For bookings, please call 17884057 or 17980569 or email at bhutanisuzu@gmail.com. The Bhutan Telecom Limited invites e-tender from the eligible bidders for the construction of 25-meter tower foundation and barbed wire fencing at Kilkhar and Zhengona under Punakha PC. E-tender must be submitted online on April 18, 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please visit www.tender.bt. The Bhutan Resorts Private Limited, Amankora, announces vacancies for the post of one assistant reservation manager, two reservation supervisors, and four slots in food and beverage services. Therefore, interested candidates fulfilling the required eligibility criteria may submit your applications along with the relevant documents. For details, please email at amankorasus@aman.com. Bhutan Broadcasting Service would like to announce that the written test for the post of two marketing officers will be conducted on 30th of March 2024, Saturday. All shortlisted candidates are asked to report to BBS head office at 10 AM. Names of the shortlisted candidates are available on our website, www.bbs.bt. For further clarification, please contact HR section at 322600 during office hours. For the well-being of all sentient beings and long life of His Majesty the King and royal family, and to have everlasting peace in the world, the Druk Phodrang Ding College for Astrology, Dechenling Pari Zamdong will be conducting annual Kurim Jungwe Chide, Mikha Dado, Thinsum, Denzur, Parkha, Mewa Gumik, Durmik, Gyodi, Tsendi, Dude, Lude, Minde, Tsumin Gude, Namgo, Sago from 31st of March till 8th of April, corresponding to 21st till 30th day of the second month of the Bhutanese calendar. The 9-day Grand Kurim will be presided over by the Tsogyal Lopen Kude Dorji Rinchen of the Shung Dratshang, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Here are some great new programs coming up in March. In the new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 PM. Kuzuzangpo, I'm Chunizuk Selden with the news in English in the headlines. Gyalsey Trulku Jigme Tenzin Wangpo presides over Lhuentse's Moenlam Chenmo. Eden Lucky Tshomo wins 16th edition of Golden Youth Award. And Lowry residents in Samdrup Jongkhar fetch record price for non-wood forest products. Gyalsey Trulku Jigme Tenzin Wangpo is presiding over Lhuentse's 13th annual Moenlam Chenmo beginning today. More than 3,000 monks, including lams, are taking part in the prayer ceremony being held at Autsho Central School. More than 10,000 devotees are attending the prayer ceremony conducted for the well-being of all sentient beings. The oral transmission of Terton Sangye Lingpa's treasure teachings is temporarily kept on hold until the Moenlam Chenmo concludes. Eden Lucky Tshomo, a student from Ugyen Academy in Punakha, emerged as the winner of the 16th Golden Youth Award 2024 yesterday. She stood out among 80 participants from 20 districts. She will now receive a scholarship to pursue studies abroad. The final event of the award was attended by Prime Minister Tshering Tobgay along with other ministers. More than 80 students selected from 20 districts gather in Thimphu to participate in the Golden Youth Award annually. The participants are assessed based on academic competencies, extracurricular activities, innovation, talent, and communication skills. Special congratulations to this year's Golden Youth Award winner, Eden Lucky Tshomo. Eden Lucky Tshomo won the Golden Youth Award this year. She said that she was overwhelmed by the final result. I did not even think that I stood a chance because I could see that every other nominees were equally competent, and I could see the atmosphere being very tense. There were different kinds of categories, and I was sure that, no, I think I'll just take back participation certificate. I did not even think about winning, but then today, after being declared as the winner, I think it's a great opportunity for me to enhance my, you know, experiences. I'm looking forward to greater opportunities in the future. Meanwhile, Pelden Dorji from Tang Central School in Bumthang, Thinley Yuzur Phuntsho from Yelchen Central School in Pema Gatshel, and Thechok Lodey from Nangkor Central School in Pema Gatshel were declared as first, second, and third runners-up respectively. Started in 2005 as a Golden Youth Award camp and formally organized in 2008, the Golden Youth Award is a platform created to inspire and motivate the youth to excel holistically and portray excellence beyond academics. This is Sonam Yuden for BBS News. Residents of Zewang village in Dewathang Gewog of Samdrup Jongkhar can now look forward to reliable drinking water. The construction work to supply water from a new water source was completed recently. For years, the villagers struggled with an erratic supply of drinking water, with sources often drying up during the dry season. Villagers say the water supply from the Zewang Umchu, which is the source of the water, is insufficient for them, causing a dire situation during the dry season. However, villagers now enjoy a reliable and sufficient water supply, as water is supplied from a new source at Mirza. With the support from Samdrup Jongkhar District Administration and Dewathang Gewog Administration, villagers constructed a water collection chamber at the source, a reservoir, and laid water pipelines stretching 3 kilometers. Besides having abundant water for daily consumption, villagers say they can now grow vegetables and other fruit trees for livelihood. Without water, we are unable to cultivate vegetables and fruit trees. Now, I think we will get sufficient water to grow vegetables. Before, water was insufficient for drinking. Now I think we can cultivate vegetables also. We used to store water in containers before, but now we receive enough directly in water taps. Usually around this time during the dry season, we used to face challenges in getting drinking water. We were also unable to do any vegetable cultivation works, but this year we have enough water supply. བརྒྱ་ཆ་བརྒྱ་ར་དཀའ་ངལ་འདི་སེལ་ཚུགས་པའི་གི་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ལགས། འདི་ག་ཁྱབ་ཚུན། We hope that it will solve water problem here. The government has provided us with materials and villagers contributed laborers. We have a reliable water source. ཆུ་རྐ་ཡང་སྦོམ་ལས་ཏེ་འབག་སྟེ་གི་སྦེ་ཡོད་ཟེར་ཞུ་ནི་ལགས། The Dewathang Gewog administration spent around 800,000 ngultrum to construct the water supply system at Ziwang village. For Kinley Wangchuk in Samdrup Jongkhar, this is Sonam Yuden for BBS News. The people of Kalatso Ardent Chiwog in Pema Gatshel depend on areca nuts for income. However, the manual husking of nuts by hand has been difficult for farmers. To make things easier and boost productivity, areca nut growers in the Chiwog were provided with a dehusking machine. But due to the lack of a three-phase electricity connection in the Chiwog, the machine has been sitting idle. In November last year, the district agriculture sector invested 250,000 ngultrum and procured the dehusking machine for the farmers. The machine requires a three-phase electricity connection to operate, and a two-line is not suitable for its operation. As a result, we submitted a letter to Gewog requesting an upgrade of electricity connection to three-phase last year. We are looking forward to having a three-phase line soon. Once the areca nut fruits turn yellow, we begin preserving them until they ripen and can be husked. The Bhutan Power Corporation office in Pema Gatshel has proposed a budget to upgrade to a three-phase connection. They are awaiting approval from the head office. Meanwhile, the residents are eagerly waiting for support from the BBC to get the three-phase line connected soon. It is extremely challenging to manually peel it. The pain that I experienced last year has not subsided yet. Thankfully, we now have a machine in our village and we hope it will be able to benefit us with the three-phase connection soon. We earn more when the husk is removed from nuts. Before, we struggled with dehusking the nuts with hands, which was tough. We are grateful to the government for providing us with the machine, and we hope to further boost our productivity. The machine is expected to benefit nearly 10 households in the Chiwog. The Chiwog produces 4 metric tons of areca nut annually. For Thinley Dorji in Pema Gatshel, this is Tashi Dekar for BBS News. During festivals, local vendors usually earn a good income. However, at the recent Gasa Tshechu, vendors reported lower earnings this year due to fewer customers. They said that there were significantly fewer customers compared to previous years. More than 25 vendors from the neighboring districts such as Thimphu and Punakha set up stalls during the three-day annual Tshechu. At the recent Gasa Tshechu, many vendors found themselves waiting idly in their stalls with few customers throughout the day. Some barely sold any items at all, feeling like they were camping rather than doing business. Similarly, restaurant stalls were often empty, with people struggling to attract customers. Despite being allocated space at the football ground by the district administration, vendors complained of fewer customers. I have been in this business in Gasa for about 15 years now. It used to do well before. Things haven't been as good in the past two years. There have been noticeable changes in Gasa, including a significant population decline. Even after three days here, I haven't made any profits. I thought my business would go well when I came from Punakha for the festival. However, there are very few customers. I haven't been able to sell much despite being here for three days. Instead of making a profit, there is a risk of incurring a loss. Some vendors said that their business would have gone well if the district administration had allowed them to install games of chance instead of just dart games. In addition, others complained about the poor condition of public toilets, leading to open defecation issues in the area. I came here with high expectation. Of course, no one invited us here. We came on our own, hoping for a good business. It has been 4 days now and there is still no customers. Water and restrooms are essential for everyone. While there are no issues with the water supply here, the public toilet is extremely dirty and unusable. Meanwhile, an official from the district administration said that games of chance were restricted due to concerns about large sums of money being involved, which could be considered gambling under the law. Likewise, officials clarified that while the district cleans the toilets before events, individuals are responsible for maintaining cleanliness. In addition, the district administration plans to appoint a fee collector for the restroom in the future to ensure cleanliness. For Changa Dorji in Gasa, Sonam Pem for BBS News. Residents of Lauri Gewog in Samdrup Jongkhar have found an additional source of income in the wild. Non-wood forest products are fast becoming a lucrative business. This year, during the auction for non-wood forest products at the Lauri Gewog Center on 20th March, villagers fetched record prices for Rubia cordifolia, locally known as Tsui, and star anise, known among the locals as Dum Lishing. The prices for the two non-wood forest products known for their health benefits increased by 35 ngultrum and over 100 ngultrum respectively. Token number 3 གི་ 88. The Jomotsangkha Wildlife Sanctuary officials who organized the auction set the minimum price for Rubia cordifolia or Indian madder at 65 ngultrum per kilogram. However, the price soared to 100 ngultrum per kilogram while bidding. The plant belonging to the coffee family is known to treat many health conditions including jaundice, skin disorders, renal stones, and blood detoxification, among others. For star anise, which is an evergreen plant commonly used as an exotic spice in Indian and Chinese cuisines, the price went up to over 300 ngultrum for a kilogram from the bidding price of 180 ngultrum per kilogram. The villagers fetched 307 ngultrum for chirata collected from the wild. Residents of Lauri also grow the plant in their backyards to sell to the French luxury fashion house Chanel through the Agriculture and Livestock Ministry. Tashi from Momring village is one of the farmers who collected non-wood forest products. He starts collecting non-wood forest products from November till February. During the auction, his products fetched about 44,000 ngultrum. Tashi says the highest prices for Rubia cordifolia and star anise were the highest ever this time. We do not have other works that could earn better income. We depend on non-wood forest products. It is difficult job, but if we can, collecting rubia, chirata and star anise earn us good income. The money I earn from selling these non-wood forest products helps me meet my expenses for my school-going children. Our main sources of income here are the non-wood forest products such as rubia, star anise and chirata. We are grateful to the government for the opportunity we get to sell the non-wood forest products. It is a good source of income so long as we can work hard. This year, the prices have increased at the auction, so I'm hoping that we will get more profit this year. I have about 100 kilograms of non-wood forest products. According to the forest officials, prices have increased this year as more bidders participated. Seven bidders took part in the auction this time. Forest officials also added that the villagers are practicing sustainable harvest and management of non-wood forest products to ensure the long-term viability and health of the forest ecosystem. འཛིན་སྐྱོང་འཆར་གཞི་ནང་ལུ་ཚུད་མི་གི་དེ་ལས་ཧར་བེསི་ཊིང་གི་གའིཌ། The management plan book for non-wood products has harvesting guidelines, including when to harvest, how to harvest, and the quantity to harvest. And for rubia, villagers are allowed to collect once every 2 years. གཉིས་ཀྱི་ནང་འཁོད་ནང་རྐྱངམ་ཅིག་བསྡུ་ལེན་འབད་ནི་སྦེ་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་སྦེ། This year, villagers of Lauri Gewog have collected about 24,000 kilograms of non-wood forest products. Apart from Lauri Gewog, some villagers of Serthi and Martshala Gewogs also collected non-wood forest products. For Kinley Wangchuk in Samdrup Jongkhar, this is Deki Lhazom for BBS News. More than 100 individuals took part in a cleaning campaign to mark the Earth Hour in Thimphu last evening. They cleaned the area between Druk School and Kuensel Phodrang. The participants are mostly students of the College of Natural Resources, Gyalpozhing College of Information Technology, who have joined as members of the Tarayana Foundation. Students of the Royal Thimphu College and members of the Y Pure Club, along with 10 employees of the World Wildlife Fund, also took part in the campaign. The participants offered 1,000 butter lamps and prayers for world peace. The World Wildlife Fund, in collaboration with the Education for Nature Society, the Tarayana Foundation, and Y Pure, organized the campaign. Following the cleaning campaign, certificates and cash prizes were awarded to the winners who took part in a review writing competition for the documentary film Guardians of the Himalayan Foothills. The documentary tells the story of the lives and efforts of the real conservation heroes of Bhutan, who are not only saving tigers but the whole biodiversity of their respective areas. The general objective is to create awareness about climate action. The youth is the future leader of Bhutan, of this country. And likewise, I think it is to educating them, making them part of this process is, you know, helping to raise that awareness among themselves, and at the same time, you know, using their influence to change the course of, you know, action towards, you know, positive outcome of Earth. So basically, you know, positive outcome of nature. This year, you know, we managed to get support from many of the youth organizations. Two Bhutanese artists, popularly known as Aja Karma Wangdi and Pema Tshering of Vast Bhutan, are taking part in the Rubin Museum's Reimagine Himalayan Art Now exhibition in New York. Aja Karma's creation, the wind horse Lungta, showcases prayer flags adorned with horses, each representing one of the five elemental colors. Pema Tshering's creation on objective happiness consists of three 20-foot angled columns wrapped in hand-painted canvases, along with an original painting mounted to the wall. Their creations are installed for display from the 15th of this month, along with creations of around 30 other contemporary artists, mostly from the Himalayan region. Rubin Museum of Art is a global museum dedicated to sharing Himalayan art with the world. And now a recap of the headlines. Gyalsey Trulku Jigme Tenzin Wangpo presides over Lhuentse's Moenlam Chenmo. Eden Lucky Tshomo wins 16th edition of Golden Youth Award. And Lauri residents of Samdrup Jongkhar fetch record price for non-wood forest products. In the weather forecast from the National Center for Hydrology and Meteorology, tomorrow will be mostly cloudy with light to moderate rainfall. And on Tuesday and Wednesday, partly to mostly cloudy weather with light rainfall is expected over the country. Light snowfall is expected over the high altitude areas during the next 48 hours. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. The College of Science and Technology announces vacancy for one Assistant Student Service Officer cum Health Assistant. Interested applicants with certificate or diploma in community health service or above relevant field may apply along with all relevant documents to the college within 9th of April 2024. For further details, please log on to www.cst.edu.bt or contact Administrative Officer at 17161635 or Administrative Assistant at 17755313 during office hours. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. The Bhutan Isuzu Motors informs its esteemed customers that they are giving special price offer like never before to Isuzu D-Max flat deck single cabin now at Ngultrum 755,007. This offer is only for limited time or until stock lasts, whichever comes first. For bookings, please call 17884057 or 17980569 or email at bhutanisuzu@gmail.com. The Bhutan Telecom Limited invites e-tender from the eligible bidders for the construction of 25-meter tower foundation and barbed wire fencing at Kilkhar and Zhengona under Punakha PC. E-tender must be submitted online on April 18, 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please visit www.tender.bt. The Bhutan Resorts Private Limited, Aman Kora announces vacancies for the post of one assistant reservation manager, two reservation supervisors, and four slots in food and beverage services. Therefore, interested candidates fulfilling the required eligibility criteria may submit your applications along with the relevant documents. For details, please email at amankorasus@aman.com. Bhutan Broadcasting Service would like to announce that the written test for the post of two marketing officers will be conducted on 30th of March 2024, Saturday. All shortlisted candidates are asked to report to BBS head office at 10 AM. Names of the shortlisted candidates are available on our website, www.bbs.bt. For further clarification, please contact HR section at 322-600 during office hours. For the well-being of all sentient beings and long life of His Majesty the King and royal family, and to have everlasting peace in the world, the Druk Phodrang Ding College for Astrology, Dinchil Ling Pari Zamdong will be conducting annual Kurim Jungwe Chide, Mikha Dado, Thinsum, Dinzur, Parkha, Mewa Gumik, Durmik, Gyodi, Tsendi, Dude, Lude, Minde, Tsumin Gude, Namgo, Sago from 31st of March till 8th of April, corresponding to 21st till 30th day of the second month of the Bhutanese calendar. The 9-day Grand Kurim will be presided over by the Tsogyal Lopen Kude Dorji Rinchen of the Shungda Tsang, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. For all your booking needs, flight inquiries, or any other assistance, Druk Air offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Here are some great new programs coming up in March. In a new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 PM. Prepare for an exploration of the cosmos with We Universe. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. Every Tuesday and Thursday at 7 p.m. from 5th March. On the new episode of Ngalu Sunchita, we will be airing two Bhutanese folk tales from Read Bhutan, Thakchung Gatpu and Sharcho Gyalpo and Ashi Yangchen, on March 14th and 28th at 2 p.m. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. Also learn about the incredible organisms that emit light and illuminate the depths, adding an element of wonder to the underwater world. At 6:30 p.m. on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. Every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching Bhutan This Week, our weekly news magazine program with me, Pupkam. These are our top stories from the past 7 days. His Majesty the King grants audience to Golden Youth Award participants. Prime Minister Modi commits to consider request for economic stimulus program and step up support for Bhutan's 13th five-year plan. And special bench slaps 21-year imprisonment on Phajo Nidup. His Majesty the King granted an audience to the participants of the 16th Golden Youth Award Camp on 21st March. 80 students, four each nominated from 20 districts, are participating in the ongoing Golden Youth Award Camp, which began on Sunday. The highly successful Golden Youth Award Camp is an initiative of Her Majesty Queen Mother Tshering Pem Wangchuck and is coordinated by the Youth Development Fund. Each year, the recipient of the Golden Youth Award receives a scholarship to study in any United World Colleges across the globe. Prime Minister Narendra Modi reiterated India's commitment to accelerate support for Bhutan's 13th five-year plan. He also committed to consider Bhutan's request for the economic stimulus program. This is according to a joint statement issued by the two nations in connection with Prime Minister Tshering Tobgay's official visit to India. India also committed to support Bhutan in energy, space technology, connectivity, and education sectors, among others. The joint statement says India's development assistance will be geared towards the development of infrastructure, enhancing connectivity through road, rail, air and digital connectivity, and in sectors like agriculture, healthcare, education, skilling, and cultural preservation. During the bilateral meeting between the two prime ministers on Thursday, Prime Minister Modi expressed appreciation for His Majesty's vision of the Gelephu Mindfulness City, which will stimulate development in Bhutan and in the region in a sustainable manner and enhance economic and investment linkages between the two nations, the joint statement stated. Both the Prime Ministers committed to expand hydropower cooperation and expedite consultations on implementation modalities for new projects. The two sides expressed satisfaction with the progress of Punatsangchhu 2 hydropower project and looked forward to its commissioning in 2024. They noted with satisfaction the progress made towards finding a technically safe and cost-effective way forward on the Punatsangchhu 1 hydropower project. Both the Prime Ministers also agreed to expand energy partnership to solar and wind as well as green initiatives, besides energy efficiency and conservation measures. Both the sides welcomed the signing of the MOU on the concessionary financing of 15 billion rupees to Bhutan for Gyalsung, Bhutan's national service program initiated by His Majesty the King. The Prime Ministers welcomed the development of the Joint Plan of Action on Space Cooperation and also reaffirmed their desire to continue strengthening the positive collaboration in new and emerging areas such as digital technology, startups, and STEM. Both sides also agreed to strengthen and consolidate ties in the field of youth and sports development and expand partnership in the education sector. On behalf of His Majesty the King, Prime Minister Tshering Tobgay extended an invitation to Prime Minister Modi to visit Bhutan at an early date. Prime Minister Modi accepted the invitation, according to the joint statement. Recalling His Majesty's official visits to India last year, both sides reaffirmed their resolve to further strengthen the long-standing and exceptional bilateral ties that exist between the two countries. This morning, before leaving for Mumbai, Prime Minister Tshering Tobgay graced the India Today conclave as a distinguished speaker in New Delhi. Following the event, Prime Minister Tshering Tobgay and his delegation arrived in Mumbai this afternoon. He then participated in a tourism event organized by the Federation of Indian Chambers of Commerce and Industry, which is aimed to foster collaboration and explore avenues for mutual growth in the tourism sector. Subsequently, Prime Minister Tshering Tobgay and his delegation proceeded to Raj Bhavan, the official residence of the Governor of Maharashtra, and met with the Governor. Tomorrow, the Prime Minister will meet with prominent businessmen to cement economic ties between the two nations. The Prime Minister will return to the country on Monday. For Karma Samten Wangda in Mumbai, this is Kipchu for BBS News. The number of tigers in the country has increased over the years, and so has the human-wildlife conflict with the predator. However, against the imminent dangers of the big cats to residents and livestock, the Vanishing Treasures program has been promoting coexistence with the animal. In Nubi Gewog of Trongsa, the program has developed pasture land to foster harmony with tigers, and according to the villagers, it has helped mitigate human-wildlife conflict in the Gewog. The Vanishing Treasures program under the United Nations for Environment Program, UNEP, has developed around 100 acres of land into pasture lands in Nubi Gewog. Among the two pasture lands, the largest is in Jongthang village, spanning around 55 acres. The other one is in Semji with around 45 acres. The pasture lands have lakes, streams and waterholes and are enclosed with electric fencing. The villagers allow the cattle to freely graze in these pasture lands without having to worry about their livestock being preyed upon by tigers. In the past, when farmers let loose the cattle in the open, they lost around three to four cattle to tigers in a day. After that, the harm to our cattle in the village was reduced. In the past, if our cattle crossed the mountain, which we called the graveyard of cattle, we did not know whether our cattle would return or not. Nowadays, after fencing the area, it has been convenient as our cattle has no way out and the animals from the outside cannot get inside. སྟབས་བདེ་ཏོག་ཏོ་སོང་ཡི་ཟེར། In the past, one member of the family always had to go after cattle. After the development of the pasture land, we send our cattle to graze in the pasture land and lock it, fearing the tigers. So it is convenient for us wherever we go. According to the report from the Department of Forest and Park Services in Trongsa, around 580 cattle were lost to tigers in the past 5 years. The report showed that Nubi Gewog alone lost about 360 cattle to tigers. The farmers say the pasture lands also have helped protect the cattle from other predators such as leopards and wild dogs. Developing pasture land was part of Vanishing Treasures Project Phase 1. It started in 2019 and will end in June this year. Under Phase 1, the villagers were also provided with power tillers and compensation schemes. Cattle, including cow and oxen, were killed by tigers. Since people here primarily depend on agriculture, the project has also given five power tillers in five chiwogs here, and it has benefited a lot. We have done certain community-based interventions, given electric fencing to the villagers in places where we have a lot of human-wildlife conflict. They have been able to harvest a lot of crops as compared to the earlier times. And we have also helped them develop pastures for their livestock. While the farmers are grateful for the intervention and changes that have come from the project, fear lingers among the people as they live alongside the tigers. ཚར་གཅིག་འདི་ང་བཅས་ནཱ་གཡུས་ཁ་གི་ཨ་ལུ་ཅིག་ཏེ་ལྟ་བར་འགྱོ་ཡོད། Once a child from our village saw three tigers just next to the electric fencing. They were sleeping there. Just before he could even take a picture, he said the tigers walked away. Later, he realized what would have happened to him if the tigers had attacked him. The villagers said that the movements of people in the night have also reduced over time. The National Tiger Survey Report 2023 showed that the number of tigers in the country increased from 103 in 2015 to 131. The head of Biodiversity and Land at UNEP said, although it is considered a success as the tiger population stabilizes in the country, she said it will be difficult to coexist with the predators. We know that's not always easy. Tigers prey on livestock, tigers create problems as well as solve solutions for the ecosystem. So our successes have been on things like our investment in protecting pastures and rangelands to reduce the human-wildlife conflict. We will also need to think about the habitat, which is the forest, the land that is around the people. So when you protect these big cats like tigers, you know, automatically we are also thinking about how best we can make sure that the people that are living with these tigers also benefit, and then the habitat where these animals and where these people live are also, like, pristine and are well taken care of. Since the two pilot pasture lands in Nubi have helped human-wildlife conflict, the Vanishing Treasures program under Phase 2 will be initiating more activities. The project is carried out with the support from Bhutan Tiger Centre, Bhutan for Life, and the Department of Forest and Park Services. Devika Pradhan for BBS News. The Zhemgang District Administration's alleged lack of consultation with the elected local leaders over decision-making processes sparked a lengthy, heated debate in the recent Dzongkhag Tshogdu. Local government leaders claim that they are elected representatives and should have a say in any decision-making process. They argued that the district often takes decisions without consulting or considering their perspectives, allegations which the district has denied. The local leaders expressed their unhappiness, citing neglect and failure to understand the reasons for the lack of communication and collaboration. They argued that cooperation and consultation are essential to effectively serve the people of Zhemgang. I have never seen consultations being carried out. Most works are decided and carried out without our knowledge, and sometimes we don't even find out even when the work has been completed. The Local Government Act clearly states that whether it is the district, Dungkhag, or any other agencies, all work should be done in consultation with the relevant local leaders. ས་གནས་ག་ཏེ་ཨིན་ན་དེའི་འགོ་ཁྲིདཔ་དང་དེ་མི་སེར་ཚུ་ལུ་ཏེ་གྲོས་བསྟུན་འདི་འབད་དགོ་པས། ཏེ་གསལ་རི་རི་སྦེ་ར་ཡོད་ཞུ་ནི་ལགས། ས་གནས་གཞུང་འདི་ཡོད་རུང་བཏུབ་སྦེ་མེད་རུང་བཏུབ་སྦེ་ཞིང་བ་རྫོང་ཁག་ལུ་མེདཔ་སྦེ་ཡར་སོང་ནུག་ཟེར་ཞུ་ནི་ལགས། We have reached a point in Zhemgang where it is questionable whether we even need a local government. Nobody listened to us. If the current local government continues to operate in this manner, it will set a precedent that will affect future local governments. The rules of the procedures must be followed, including consultation with us. If we cannot cooperate and trust each other, we risk losing respect and ultimately failing to address the poverty issues in Zhemgang. དེ་ལས་ད་མ་ཁྱེད་རང་རྣམ་གསུམ་འདི་ ཏེ་ནཱ་ལས་མར་གནམ་མེད་ས་མེད་འདི་ཁོང་གི་དཀའ་ངལ་ཐེབས་མ་ཐོན་ཅིག་པོ་ལུ་འདི་ནང་སེལ་ཚུགས་པའི་གི་དཀའ་ངལ་འདི་ང་གིས་མ་བཞེས་ཟེར་ཞུ་ནི། The Nangkor Gup added that if the rules and regulations of the local government are properly followed, it will benefit both the present and the future of Zhemgang. In the past, I have witnessed consultations being conducted during financial closing and many other development activities. However, this time, we do not see such consultations happening. I feel that local governments are neglected and excluded from important discussions. Later, when something goes wrong, we are held responsible for the failure. From now on, we should ensure thorough consultation and coordination to improve the situation. བསྟུན་ཏེ་ལེགས་ཤོམ་སྦེ་འབད་ན་ཨ་ནི་སྟབས་མ་བདེ་མི་ཚུ་རྒྱབ་ཤུགས་རྐྱབ་ན་ཨ་ནི་ཅིག་འདི་ཐད་རི་བ་རི་སྦེ་ར་འབད་དགོ་པས་ཟེར་ནི། However, the Zhemgang District Administration said they have followed the necessary protocols and procedures. The district also added that they are open to improving coordination and communication with the LG leaders to avoid any misunderstandings. The district also said they will hold a separate meeting to address the issue. ང་བཅས་ཀྱིས་འདི་དོགས་པ་ག་ནི་མེད་ཟེར་ཞུ་ནི་ཨིན་ལགས། We have no doubts about it. We submit plans to DT when they are being drafted, including all the necessary details. At the time, they have nothing to say. Such questions are being raised for personal gain. Some observers of the Dzongkhag Tshogdu said that criticisms from the local government leaders appeared to be purely personal in nature. Additionally, these observers said that the Dzongkhag Tshogdu failed to maintain decorum within the house. The fourth Zhemgang Dzongkhag Tshogdu of the third local government was convened on the 7th of March. For Pema Samdrup in Zhemgang, this is Sherab Dorji, BBS News. In Samdrup Jongkhar, although a new Gomdar Gewog Administration Office has been constructed at Khoyar, the office has yet to relocate. Despite completing the construction 7 months ago, disagreement among villagers has put a hold on the move. The new office was constructed after the old office was buried by a landslide in 2020, forcing the administration to operate from the Gewog guest house. The new 12 million ngultrum Gewog office remains empty today. The new office is located 10 kilometers away from the current Gewog center in Tsangchulu. Residents say since the bank, school and hospitals are in Tsangchulu, it will be inconvenient for them if the Gewog office is in Khoyar. Here, villagers can go to the hospital and meet their children in school while visiting the Gewog center. It will be convenient if the office is here. It won't be much of a problem for people living nearby, but for people from far-flung places, it will be difficult. It is convenient at the current location as the new location is located far away. We would be happy if we keep the Gewog center here at the current location. Otherwise, we have to walk for around 2 hours, or else we have to reserve a car, which would cost us around 2,000 ngultrum. People also added that they are reluctant about relocation because the former local leader did not do proper public consultation and that they were not aware of the relocation. However, the former Gup told BBS that all the formalities were carried out to relocate the Gewog center in Khoyar. The Gewog administration also had reports of the former Gup consulting people on relocation. Since the construction of the new Gomdar Gewog administration office incurred huge budget, some of the villagers say that the Gewog office is wasting government resources by not moving to the unoccupied office. The government has spent a huge amount to construct the office here, and the Gewog center has still not relocated. We do not know what the problem is. If they keep the office unoccupied, there will be damage. Since the infrastructure is complete, I think it is wise to move here. I do not know why they are not moving here. The office is complete, and if it is left unoccupied for a long time, it will get damaged. The matter was also discussed yesterday at the Dzongkhag Tshogdu. The Gomdar Gup requested the Dzongkhag Tshogdu to allow the villagers to vote on whether they wanted to relocate the Gewog center or not. མ་པ་རྒེད་འོག་འདི་རྐྱབ་སྦེ་ད་ཟླཝ་བདུན་དེ་ཅིག་འགྱོ། The new Gewog office is complete and it has been around 7 months and we still could not move to the new office. That is because people have been complaining a lot. Moreover, the new office does not have furniture and office equipment. ཡིག་ཚང་ནང་གི་ཅ་ཆས་འདི་ཚུ་ག་ནི་ཡང་མེད་ནི་འདི་གིས་ལགས། However, the Gup's request was turned down since the new structure was constructed as a Gewog office. The House ordered the district administration to write to the Gomdar Gewog administration to relocate the Gewog center to Khoyar. For Kinley Wangchuk in Samdrup Jongkhar, this is Sangay Chezom for BBS News. The time-bound bench of the judiciary has sentenced Phajo Nidup to more than 21 years in prison for bribery, deceptive practices and forgery, among others. The bench passed 17 criminal case judgments involving the 38-year-old man from Paro on 15th March after a two-day proceeding. The bench was established in September 2022 following an executive order by the Chief Justice to deliver judgments effectively, recognizing the interlinked nature of most cases. Phajo Nidup was sentenced to almost 9 years for bribery, about 3 years for deceptive practices, nearly 5 years for forgery, more than 2 years for tampering with documents, and 1.5 year for solicitation. However, according to the Media and Communication Unit of the Judiciary, out of the total sentence, almost 15.5 years prison term will be considered a felony, while the rest will be subject to thrimthi. The Anti-Corruption Commission's investigation found that Phajo Nidup obtained 102 OD loans and transport loans from various banks between 2016 and 2019, amounting to more than 785 million ngultrum, with 82 of these loans turning into non-performing loans in 2022. Thereafter, investigations were carried out by the agencies concerned. 49 individuals, including bank officials, civil servants, and private businesses, have been sentenced in connection with Phajo Nidup's cases yesterday. Two officials of the Phuentsholing Thromde, Dickey and Chimi Lhaden, were sentenced to prison terms ranging from 3 to 5 years for bribery, abuse of functions, and tampering with documents. Further, two officials of Phuentsholing Dungkhag, Sonam Rabgye and Lhamo Dema, were sentenced to more than 2 years respectively. They will have to restitute 20,000 ngultrum each to the state for bribery and abuse of functions. Three officials of the National Land Commission, Damcho Lhendup, Rinchen Dorji and Tseten Dorji, were given prison terms ranging from 1.5 years and almost 3 years for bribery, abuse of functions and solicitation. Two police officials, Thukten Chozang and Karma Thinley, were given sentences ranging between more than 2 and almost 5 years for bribery, tampering with documents, offence related to witness, and abuse of functions. They will have to restitute 360,000 and 231,900 ngultrum respectively. Likewise, among two officials of the erstwhile Road Safety and Transport Authority implicated, Nado was sentenced to more than 8 years, of which 3.5 years is a felony and the rest will be subject to thrimthi. He was convicted of bribery and abuse of function, while Nitra Prasad Karki, who was initially charged for tampering with public records, was acquitted with an instruction to take administrative actions by the agency. Two employees of the Royal Insurance Corporation of Bhutan, Neten Tshering and Sonam Dargye, were sentenced to 1 year and 1.5 years respectively for abuse of functions. Meanwhile, nine employees of the Druk Punjab Bank, former CEO Devendra Kumar Gupta, Deputy CEO Ash Bahadur Rai, Arun Puthussery, Yonten Dorji, Tilak Chand Ghimire, Sherab Gyaltshen, Thuji Zangpo, Kezang Phuntsho and Tshering were given imprisonment terms ranging from 1 year to 3 years for mostly being involved in abuse of functions. Similarly, six employees of the Bank of Bhutan, Tashi Tenzin, Dorji Wangchuk, Til Bahadur Gurung, Karma Yoezer, Kezang Tashi and Tek Bahadur Tiwari will have to serve prison terms ranging between 1 year to almost 7 years for bribery, official misconduct and abuse of functions. Similarly, two employees of the Bhutan National Bank, Lobzang Nyima and Kinley Dorji, were sentenced to more than 4 years for bribery and abuse of functions. Meanwhile, two employees of Bhutan Development Bank Limited, Tandin Dorji and Yeshe K Tshering, were sentenced to more than 2 years for bribery and abuse of functions. An employee of T Bank, Ashok Subba, was sentenced to more than a year for official misconduct. Four employees of Simbi Motors, Sangay Rabden, Sanjeev Nirola, Sagar Gurung and Sangay Yonten, were given sentences ranging from 1 year to 4 years for cases primarily involving forgery. 12 private individuals, Dawa Zangpo, Leki Khandu, Raju Upreti, Karma Tenzin, Jigme, Kinley Wangdi, Tshering Wangyal, Choten Dorji, Chandra Bahadur Ghale, Leki Dorji, Karma Tenzin, Karma Nidup and Madan Lama were sentenced to prison terms ranging between more than a month to 3 years for forgery, deceptive practice, aiding and abetting, reporting of false information, bribery and participating in the offence. Whereas a private individual named Choten Dorji was acquitted of fraudulent cheque writing. The time-bound bench saw 104 cases concerning Phajo Nidup in the period of more than a year. However, the rendering of judgments in Phajo Nidup's civil cases has been temporarily suspended as criminal elements appeared to be involved in nearly all civil matters. According to the judiciary, the hearing of civil cases, including loan cases involving Phajo Nidup and others, will be resuming soon following the completion of the judgments in the criminal cases. The civil judgments will focus on recoveries of the amount. Meanwhile, the parties involved who are dissatisfied with the judgment from the time-bound bench can appeal to the High Court. Kinzang Lhaden, BBS News. The High Court, in a judgment on 19th March, asked Kunphen Motors, a vehicle dealership, to pay 15,000 ngultrum each to five EV taxi drivers of the MG ZS model. Kunphen Motors has to pay the amount in a month. In another judgment regarding drivers of the Neta EV model, the High Court upheld the Thimphu District Court's judgment and found Kunphen Motors not liable to pay any compensation. Earlier last year, around 55 electric vehicle taxi drivers filed a complaint with the Competition and Consumers Affairs Authority, or CCAA, against Kunphen Motors for mileage and missing feature issues concerning the MG ZS and Neta electric vehicle models sold by the dealership. The authority instructed Kunphen Motors to pay the aggrieved drivers 30,000 ngultrum each. Dissatisfied with the outcome, the drivers took Kunphen Motors to the Thimphu District Court. In a reversal of the authority's decision, the district court found Kunphen Motors not liable to pay the 30,000 ngultrum for both EV cars. The district court judgment cited drivers not complaining within a reasonable time frame and that relevant authorities and experts from Kunphen Motors made drivers aware of possible impact of Bhutan's geographical and weather conditions on the car's battery performance. The case then reached the High Court. The High Court today partially reversed the Thimphu District Court's judgment and asked Kunphen Motors to pay 15,000 ngultrum to five MG ZS model drivers. As for Neta model drivers, where mileage range was the issue, apart from upholding the district court's judgment, the 35 drivers have been instructed to pay an appeal cost of 3,750 ngultrum to Kunphen Motors. All parties have 10 working days to appeal to the Supreme Court. For Samten Dolkar, this is Kipchu for BBS News. That's all we have for this week. Thank you for joining us. College of Science and Technology announces vacancy for one Assistant Student Service Officer cum Health Assistant. Interested applicants with certificate or diploma in community health service or above relevant field may apply along with all relevant documents to the college within 9th of April 2024. For further details, please log on to www.cst.edu.bt or contact Administrative Officer at 17161635 or Administrative Assistant at 17755313 during office hours. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. The Bhutan Isuzu Motors informs its esteemed customers that they are giving special price offer like never before to Isuzu D-Max flat deck single cabin now at Ngultrum 755,007. This offer is only for limited time or until stock lasts, whichever comes first. For bookings, please call 17884057 or 17980569 or email at bhutanisuzu@gmail.com. The Bhutan Telecom Limited invites e-tender from the eligible bidders for the construction of 25-meter tower foundation and barbed wire fencing at Kilkhar and Zhengona under Punakha PC. E-tender must be submitted online on April 18, 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please visit www.tender.bt. The Bhutan Resorts Private Limited, Amankora, announces vacancies for the post of one Assistant Reservation Manager, two Reservation Supervisors, and four slots in food and beverage services. Therefore, interested candidates fulfilling the required eligibility criteria may submit your applications along with the relevant documents. For details, please email at amankorasus@aman.com. Bhutan Broadcasting Service would like to announce that the written test for the post of two marketing officers will be conducted on 30th of March 2024, Saturday. All shortlisted candidates are asked to report to BBS head office at 10 AM. Names of the shortlisted candidates are available on our website, www.bbs.bt. For further clarification, please contact HR section at 322-600 during office hours. For the well-being of all sentient beings and long life of His Majesty the King and royal family, and to have everlasting peace in the world, the Druk Phodrang Ding College for Astrology, Dechin Ling Pari Zamdong will be conducting annual Kurim Jungwe Chide, Mika Dado, Thinsum, Tenzur, Parkha, Mewa Gumik, Durmik, Gyodi, Tsendi, Dude, Lude, Minde, Tsumin Gude, Namgo, Sago from 31st of March till 8th of April, corresponding to 21st till 30th day of the second month of the Bhutanese calendar. The 9-day Grand Kurim will be presided over by the Tsogyal Lebe Kude Dorji Rinchen of the Shung Datsang, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Here are some great new programs coming up in March. In the new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 PM.